པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་རྫོང་ཁག་ཨའུ་མཚོ་སློབ་གྲྭ་ལྟེ་བའི་རྩེད་ཐང་ནང་ལུ་སྦེ་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་འདུས་ཀྱི་དབང་ལུང་ཁྲིད་གསུམ་གྱི་ལྗགས་ལུང་གནང་མི་དེ་ཁ་ཙ་གྲོལ་གནང་ནུག། ཏེ་ད་རིས་སྐྱབས་རྗེ་མཆོག་གིས་བླ་མ་དགོངས་འདུས་ཀྱི་བཀའ་དབང་གི་སྟ་གོན་དབུ་བཞུགས་མཛད་ཡོདཔ་ད་དེ་ཁར་ལུ་བློན་ཆེན་ཚེ་རིང་སྟོབས་རྒྱས་དང་ནང་སྲིད་བློན་པོ་ཚེ་རིང་དེ་ལས་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ནངས་པ་སྐྱབས་རྗེ་རིན་པོ་ཆེ་གིས་དྲོ་པ་བཀའ་དབང་གནང་ནི་དང་གསོལཝ་བཞེས་ཚར་ཞིནམ་ལས་གཏོར་དབང་གནང་ནི་གི་ལས་རིམ་འདུག། དེ་ལས་གནངས་ཚེ་དཔལ་ལྡན་དུད་སོལ་ལྷ་མོ་གི་ཚོགས་འཁོར་བསྐོར་ནི་དང་སྐྱབས་རྗེ་མཆོག་གིས་མི་མང་ལུ་ཕྱག་དབང་གནང་ནི་གི་ལས་རིམ་ཡང་ཡོདཔ་ཨིན་མས། མི་མང་ལུ་གསོ་བའི་གི་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ནི་དང་དེ་གི་ནང་ལས་ཡང་རྐྱེན་ངན་ཚུ་བྱུང་བའི་གི་ཤུལ་ལུ་གསོ་བའི་ཞབས་ཏོག་ཚུ་མ་ཆད་པར་བྱིན་ཐབས་ལུ་རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་ལས་རྐྱེན་ངན་གྱི་མགྲིན་ཚབ་འགོ་དཔོན་ཚུ་གིས་གསོ་བའི་གློ་བུར་གནས་སྟངས་ལུ་ངོས་ལེན་གྲ་སྒྲིག་གི་སྦྱོང་བརྡར་འབད་དགོ་ནི་ཨིན་མས། ཏེ་ད་རིས་དགེ་ལེགས་ཕུག་ལུ་སྦེ་མཇུག་བསྡུ་ཡོད་མི་སྦྱོང་བརྡར་ཤོ་ཐེངས་དང་པ་དེ་ནང་ལུ་འགོ་དཔོན་32ཀྱིས་གྲལ་ཁར་གཏོགས་ནུག། རྒྱལ་ཁབ་ནང་རྐྱེན་ངན་དང་གློ་བུར་གྱི་གནས་སྟངས་ཚུ་ཐོན་སྲིད་ནི་ཨིན་མི་དང་བསྟུན་གསོ་བའི་ལྷན་ཁག་གིས་ཡང་གསོ་བའི་ལྟེ་བ་53ལས་འགོ་དཔོན་ཚུ་ལུ་གསོ་བའི་གློ་བུར་གནས་སྟངས་ལུ་ངོས་ལེན་གྲ་སྒྲིག་གི་རིག་རྩལ་ཚུ་སྟོན་བྱིན་དགོཔ་ཁག་ཆེཝ་སྦེ་ཐོན་ནུག། སྦྱོང་བརྡར་གྱི་སྐབས་གྲལ་ཁར་གཏོགས་མི་ཚུ་ལུ་གསོ་བའི་གློ་བུར་གནས་སྟངས་ཀྱི་གཞི་བཀོད་དང་མཁོ་ཆས་མ་འདྲཝ་ཚུ་གི་སྐོར་ལས་གོ་བརྡ་སྤྲོད་ནི་ཨིནམ་མ་ཚད་རིག་རྩལ་གོང་འཕེལ་གྱི་སྦྱང་བ་ཚུ་འབད་དེ་བྱུང་རིམ་འཆར་གཞི་བརྩམ་དགོ་ནི་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ད་རེས་ཡོད་པའི་གསོ་བའི་གློ་བུར་གནས་སྟངས་ཀྱི་འཆར་གཞི་ཚུ་བསྐྱར་ཞིབ་འབད་དེ་དེ་ནང་ཁྱད་པར་ཆགས་ཏེ་ཡོད་མི་ཚུ་ངོས་འཛིན་འབད་དེ་ཡར་དྲག་བཏང་ནིའི་ལཱ་འགོ་ཚུ་བརྩམ་དགོཔ་ཨིན་མས། ཏེ་སྦྱོང་བརྡར་འདི་འབད་ཚར་ཞིནམ་ལས་ཁོང་ཆ་ཁྱབ་ཀྱིས་ཁོང་རའི་གསོ་བའི་ལྟེ་བ་ཚུ་ནང་གནས་སྟངས་ངོ་མ་བཟུམ་མའི་སྦྱང་བ་ཚུ་འབད་དགོ་ནི་ཨིན་མས། So the main purpose of carrying out the simulation exercise and drill is དེ་སྦེ་གནས་སྟངས་ངོ་མ་བཟུམ་མའི་སྦྱང་བ་ཚུ་འབད་དགོ་མི་འདི་ཡང་ལཱ་ཚུ་འབད་བའི་སྐབས་དེ་ནང་ལུ་སྟབས་མ་བདེཝ་ཡོད་མི་ཚུ་བལྟ་ཞིནམ་ལས་ཁོང་རའི་བྱུང་རིམ་འཆར་གཞི་འདི་བསྐྱར་ཞིབ་འབད་དགོཔ་ཨིན། དེ་འབདཝ་ལས་ཁོང་རའི་བྱུང་རིམ་འཆར་གཞི་འདི་ག་དེ་སྦེ་ལཱ་འབད་བཏུབ་ཨིན་ན་དུས་དང་དུས་སུ་བརྟག་དཔྱད་འབད་དགོཔ་འདི་ཁག་ཆེ། You know, prepared every time ལགས། སྦྱོང་བརྡར་ཤོ་ཐེངས་གཉིས་པ་འདི་གནངས་ཚེ་ལས་འགོ་བཙུགས་ནི་ཨིན་མས། སྦྱོང་བརྡར་འདི་ཡང་འཛམ་གླིང་གསོ་བའི་ཚོགས་པ་གིས་མ་དངུལ་རྒྱབ་སྐྱོར་འབད་དེ་གསོ་བའི་ལྷན་ཁག་གིས་འགོ་འདྲེན་འཐབཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་ཨུམ་གླིང་རྒེད་འོག་གི་ཆུ་བ་ཐང་གཡུས་ཀྱི་སྦོ་ལོགས་ཁར་སྐྱེས་ལོ་46ལང་མི་ཨམ་སྲུ་ཅིག་ནགས་ཚལ་ཅིག་ནང་ལུ་ཤི་ཡོདཔ་སྦེ་མཐོང་ནུག། ཏེ་འགག་སྡེ་དང་ཨུམ་གླིང་གླིང་ག་ཡིག་ཚང་ནང་ལས་འགོ་དཔོན་ཚུ་གིས་འབད་བ་ཅིན་ ས་གནས་དེ་གི་མཐའ་འཁོར་ལས་ཕར་རི་གླང་གི་རྐང་རྗེས་ཚུ་ཡོདཔ་ལས་ཨམ་སྲུ་དེ་ཡང་རི་གླང་གིས་བསད་བསདཔ་བཟུམ་ཅིག་འདུག་ཟེར་དོགས་པ་ཆགསཔ་ཨིན་མས། ཏེ་ཧེ་མ་ཡང་ས་གནས་དེ་ཁ་ལས་རི་གླང་གིས་གནོདཔ་བཀལ་བའི་གི་སྐོར་ལས་སྙན་ཞུ་འབད་ཡོད་རུང་མིའི་ཚེ་སྲོག་ལུ་བར་ཆད་མ་བྱུངམ་ཨིན་མས། ཏེ་གནས་ཚུལ་བྱུང་ས་དང་འཁྲིལཝ་ད་ཨམ་སྲུ་དེ་ནགས་ཚལ་ནང་ལུ་ནོར་འཚོ་སྟེ་སྡོད་སྡོདཔ་མས་ཟེར་བཤད་ཅི། མི་དབང་མངའ་བདག་རིན་པོ་ཆེའི་ཧོངས་ལས་སེམས་གསོ་ཚུ་ཡང་རྫོང་ཁག་བདག་སྐྱོང་གིས་སྦེ་ཚེ་འདས་ཀྱི་བཟའ་ཚང་དེ་ལུ་སྤྲོད་ནུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་དང་གཅིག་ཁར་རྒྱལ་ཁབ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་གི་28ཆད་པའི་གི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་སྦྱིན་སྲེག་འབད་ནི་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་འབབ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་གི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། དགུང་དཀྱིལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཀོད་ནུག། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཏུ་དགུང་དཀྱིལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་ ཉི་མ་གི་ལྟོ་བའི་དུས་ཚོད་རན་ཆི་ནུག། ཨ་ནཱ་ལྟ་ཤིག། ཨང་རྒས་ཀྱིས་ག་ཅི་བཟོ་འབག་འོང་ནུག་ཨ་ནཱ་ཝའི། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་ཚུ་ཚོགས་ཀྱི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས་ ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཆི། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་ཚུ་ ག་ཅི་སྨོ། ཝའི། དེ་སྦེ་དེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་སྦེ་ཡང་མ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ནཱ་ང་ར་དང་ཆ་སྟེ་ར་ཡོད། དེ་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་དཔ་སྨོ་ཟེར། ཨ་ནཱ་ལྟ་ཤིག། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟ་ཡི་ད་རིས་འདི་ཁྱོད་ནི་གིས་ང་སོ་ར་ཅིག་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པའི་དུས་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་འདི་ཚུ་ག་ར་བློ་གཏད་ཚུགས་པའི་བརྡ་དོན་མས། དེ་འབདཝ་ལས་རང་གིས་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་ཡོད། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་དེ་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་དེ་གིས་ཡོངས་འབྲེལ་དེ་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་དེ་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་མཐོ་འབྲིང་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་ཏན་ཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ཐོན་འགོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་ snopesfactcheck.org། PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་མགྲིན་ཆས་འདི་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་གདོང་ལེན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་དེ་ཕན་ངན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་དུས་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་བརྒལ་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bigma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་སྤྱི་ཟླ་4པའི་སྤྱི་ཚེས་7ལས་9ཚུན་ཧཱ་ཡང་ཐང་གི་རྩེད་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་ཡང་འཚོ་བ་ལམ་ནོར་སེམས་ཅན་གསོ་སྐྱོང་ལུ་བརྟེན་ཏེ་བཞུགས་མི་ལ་ཁ་མཐོ་སའི་མི་སེར་ཚུ་གི་འཚོ་བའི་ཐབས་ལམ་དང་ལུགས་སྲོལ་བཟང་པོ་ཚུ་དང་གཞན་དང་མ་འདྲ་བའི་འབྲུག་པའི་བཞེས་སྒོ་གི་རིགས་དེ་ལས་སྔར་སྲོལ་གྱི་རྩེདམོ་གི་རིགས་དང་ནང་པའི་ཆོས་ལུགས་ཡར་འཕར་གཏང་ཐབས་ལུ་དམིགས་ཏེ་སྤྲོ་སྣང་ཅན་གྱི་དུས་སྟོན་འདི་བརྩི་སྲུང་ཞུ་དོ་ཡོདཔ་ཨིནམ་ལས་འབྲུག་མི་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་5པ་དང་6པ་ལུ་མི་ངོམ་རེ་ལས་ཏི་རུ་དངུལ་ཀྲམ་ 1,055,000 སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷོ་ནུབ་ལུང་ཕྱོགས་ཡིག་ཚང་འོག་ལུ་ཊ་ཝར་དང་ཤེལ་ཊར་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་4པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ cam.raj@bt.bt དང་ 1715142 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་རང་གི་གཟུགས་ཁམས་ཉེན་སྲུང་གི་དོན་ལུ་གསོ་བ་དང་འབྲེལ་བའི་ཞབས་ཏོག་ཚུ་ཐོ་བཀོད་དང་གནང་བ་སྤྲོད་ཡོད་པའི་གསོ་བའི་མཁས་རིག་གི་ལཱ་འབད་མི་ཚུ་ལས་རྐྱངམ་ཅིག་ལེན་གནང་ཟེར་ཨིན་མས། དེ་དང་གཅིག་ཁར་གནང་བ་མེད་པའི་ངོ་རྐྱང་ཚུ་གིས་འབད་རུང་དེ་བཟུམ་གྱི་གསོ་བའི་ཞབས་ཏོག་དང་སྨན་བཅོས་ཚུ་མི་སྡེ་བདག་གིས་ཚུ་གི་ཐོག་ལས་སྤྲོད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ཐོ་བཀོད་མ་འབད་བར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་བཟུམ་སྦེ་ར་མི་མང་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པར་རྒྱལ་ཁབ་ནང་འཁོད་དང་ཕྱི་ཁ་ལས་མཁས་ཚད་དང་གནང་བ་མེད་པའི་གསོ་བའི་ཞབས་ཏོག་ལེན་ཏེ་སྟབས་མ་བདེ་བའི་ཉོགས་བཤད་བཀོད་མི་རེ་ཐོན་པ་ཅིན་ཚོགས་སྡེ་གིས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bqpca.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ mhpc@bqpca.gov.bt དང་ཀླད་ཀོར་ 2325648 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མའི་ཀོ་རོ་སོཕཊ་ལའི་སེནསི་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་9གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཨིན་རུང་དེ་ནང་ཡོད་པའི་ཁ་ཚིག་འགན་ལེན་ལུ་འགྱུར་བ་ག་ནི་ཡང་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt དང་གློག་འཕྲིན་ཁ་བྱང་ procurement@bt.bt དེ་ལས་ 17939055 དང་ 17461296 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་དང་ཊ་ཊ་དེ་ལས་ཨི་ཅར་ཚུ་གི་གསོག་ཆས་ཚུ་བསག་མཛོད་ནང་ལས་མཇུག་བསྡུ་སྦེ་བཙོང་ནི་ཨིནམ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་4པའི་སྤྱི་ཚེས་4ལས་13གྱི་ནང་འཁོད་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཊོ་ཡོ་ཊ་གི་དོན་ལུ་ཨིན་པ་ཅིན་ཀུན་ལེགས་དབང་འདུས་དང་གཅིག་ཁར་ 77464706 དང་ཕུར་པ་དབང་འདུས་དང་གཅིག་ཁར་ 17324648། དེ་ལས་ཊ་ཊ་གི་དོན་ལུ་ཨིན་པ་ཅིན་བསོད་ནམས་དབང་ཕྱུག་དང་གཅིག་ཁར་17358571དང་བ་ལི་རམ་མོག་ཏན་དང་གཅིག་ཁར་77343700། དེ་བཟུམ་སྦེ་ཨེཆ་ཨར་གྱི་དོན་ལུ་ཨོ་རྒྱན་བཀྲ་ཤིས་དང་གཅིག་ཁར་17618237དང་ཅུ་ར་མུ་ནི་ཁར་ཀ་དང་གཅིག་ཁར་17887180 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300 གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་ལྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་3པའི་ཚེས་1ལས་10སྤྱི་ཟླ་4པའི་སྤྱི་ཚེས་9ལས་18ཚུན་སྐྱིད་ལྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཁྱམས་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་དཔྱད་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀཔ་འདི་ད་རུང་ད་སྤྱ་ཀཔ་འདི་ང་བཅས་ལེགས་ཤོམ་སྦེ་ཟེར་ཡོད་ལགས། སེམས་ཅན་ནང་ལས་ག་ཅི་སྨོ་ཟེར་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་རེ་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་ཏན་འདི་ལེགས་ཤོམ་བཟང་ཡི་ཟེར་ད་ང་བཅས་བདེན་གྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལས་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིགཔོ་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིགཔོ་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཀ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཁྱུ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཀ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30དང་40གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་2ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་7དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོང་མི། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18དང་19གི་བར་ན་འོང་མི། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17ལས་30གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཕྱད་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཕྱད་ཕྱ་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཀ་ཚུ་གི་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲ་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱའི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱའི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གི་རང་བཞིན་ཞི་བའི་ཐོག་ལས་ཁུ་སིམ་སི་སྦེ་སྡོད་ནི་མ་གཏོགས་དོན་མེད་འུར་བྱེལ་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་ཟ་ས་ཟ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམ་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་ཀ་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་ཀ་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་ཀ་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་བ་ཅིན་རོགས་གནོདཔ་འདི་ང་བཅས་ལུ་བཀལ་ནི་མེད། ད་རོགས་སེམས་ཅན་ད་རོགས་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བསད་ནི་འདི་གིས་རོགས་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བསད་ནི་འདི་གིས་ང་བཅས་ལུ་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་བ་ཅིན་ལགས་སོ་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམ་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་ཀ་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམ་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ད་རེས་བཟའ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་བཟའ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་བཟའ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་བཟའ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་བཟའ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེཀ་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་བཟའ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་བཟའ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆེ་གི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་བཟའ་དོ་ཡོདཔ་ལས་ཁོང་གིས་མ་བཟའ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་བྱའི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་ཀ་གི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཆུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་ཀ་ཚུ་སྣུམ་འཁོར་ལམ་གྱི་ཟུར་ཁར་ཉམས་དགའ་ཏོག་ཏོ་སྦེ་འཁྱམས་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྤྱ་ཀ་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྤྱ་ཀ་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྤྱ་ཀ་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་ན་ལས་ཏེ་ཤུགས་ཅན་ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་ཏེ་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱའི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུ་བའི་སྤུ་ས་ར་སྡོད་ས་མཐོངམ་མ་ཚད་རྒྱལ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་དེ་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབོ་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནང་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་འབག་པར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲི་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་གཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁ་ལུ་དགོ་པའི་རྫས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་ཁོངས་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་ཀ་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་ཡུལ་བལྟ་ས་ར་སྡོད་ནི་འདུག། སྤྱ་ཀ་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་ཀ་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་ཀ་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམས་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱིས་ཏེ་སྤྱ་ཀ་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་བྱང་ཆ་འདི་ཏེ་ག་ཅི་གི་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཨ་ནི་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྤྲོད་ནི་དང་དེ་ལས་ག་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གིས་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ཨ་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་ཀ་ཚུ་གི་བེ་ཤ་དང་ རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་ཀ་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་ཀ་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་ར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛད་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོངམ་ཨིན་མས། ང་བཅས་ཀྱི་མི་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱི་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་ཀ་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ཁོང་གི་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གི་མཐོང་སྣང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱི་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་དཀྲོག་པར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་སྦེ་གི་ཏེ་ཨ་ནི་དངོས་པོ་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱི་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་སྤྱི་ཟླ་4པའི་སྤྱི་ཚེས་7ལས་9ཚུན་ཧཱ་ཡང་ཐང་གི་རྩེད་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་ཡང་འཚོ་བ་ལ་ནོར་སེམས་ཅན་གསོ་སྐྱོང་ལུ་བརྟེན་ཏེ་བཞུགས་མི་ལ་ཁ་མཐོ་སའི་མི་སེར་ཚུ་གི་འཚོ་བའི་ཐབས་ལམ་དང་ལུགས་སྲོལ་བཟང་པོ་ཚུ་དང་གཞན་དང་མ་འདྲ་བའི་འབྲུག་པའི་བཞེས་སྒོ་གི་རིགས་དེ་ལས་སྔར་སྲོལ་གྱི་རྩེདམོ་གི་རིགས་དང་ནང་པའི་ཆོས་ལུགས་ཡར་འཕར་གཏང་ཐབས་ལུ་དམིགས་ཏེ་སྤྲོ་སྣང་ཅན་གྱི་དུས་སྟོན་འདི་བརྩི་སྲུང་ཞུ་དོ་ཡོདཔ་ཨིནམ་ལས་འབྲུག་མི་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་5པ་དང་6པ་ལུ་མི་ངོམ་རེ་ལས་ཏི་རུ་དངུལ་ཀྲམ་155,055སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷོ་ནུབ་ལུང་ཕྱོགས་ཡིག་ཚང་འོག་ལུ་ཊ་ཝར་དང་ཤེལ་ཊར་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་4པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་cam.raj@bt.bt དང་17151425ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་རང་གི་གཟུགས་ཁམས་ཉེན་སྲུང་གི་དོན་ལུ་གསོ་བ་དང་འབྲེལ་བའི་ཞབས་ཏོག་ཚུ་ཐོ་བཀོད་དང་གནང་བ་སྤྲོད་ཡོད་པའི་གསོ་བའི་མཁས་རིག་གི་ལཱ་འབད་མི་ཚུ་ལས་རྐྱངམ་ཅིག་ལེན་གནང་ཟེར་ཨིན་མས། དེ་དང་གཅིག་ཁར་གནང་བ་མེད་པའི་ངོ་རྐྱང་ཚུ་གིས་འབད་རུང་དེ་བཟུམ་གྱི་གསོ་བའི་ཞབས་ཏོག་དང་སྨན་བཅོས་ཚུ་མི་སྡེ་བདག་གིས་ཚུ་གི་ཐོག་ལས་སྤྲོད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ཐོ་བཀོད་མ་འབད་བར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་བཟུམ་སྦེ་ར་མི་མང་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པར་རྒྱལ་ཁབ་ནང་འཁོད་དང་ཕྱི་ཁ་ལས་ཁྱད་རྩལ་དང་གནང་བ་མེད་པའི་གསོ་བའི་ཞབས་ཏོག་ལེན་ཏེ་སྟབས་མ་བདེ་བའི་ཉོགས་བཤད་བཀོད་མི་རེ་ཐོན་པ་ཅིན་ཚོགས་སྡེ་གིས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bqpca.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་mhpc@bqpca.gov.bt དང་ཀླད་ཀོར་2325648ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མའི་ཀོརོ་སོཕཊ་ལའི་སེནསི་བཀྲམ་སྤེལ་གྱི་རིན་བསྡུར་བཙུགས་ཚད་འདི་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་9གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཨིན་རུང་དེ་ནང་ཡོད་པའི་ཁ་ཚིག་འགན་ལེན་ལུ་འགྱུར་བ་ག་ནི་ཡང་མེད་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་17939055དང་17461296གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་དང་ཊ་ཊ་དེ་ལས་ཨི་ཅར་ཚུ་གི་སོར་ཆས་ཚུ་བསག་མཛོད་ནང་ལས་མཇུག་བསྡུ་སྦེ་བཙོང་ནི་ཨིནམ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་4པའི་སྤྱི་ཚེས་4ལས་13གྱི་ནང་འཁོད་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཊོ་ཡོ་ཊ་གི་དོན་ལུ་ཨིན་པ་ཅིན་ཀུན་ལེགས་དབང་འདུས་དང་གཅིག་ཁར་77467006དང་ཕུར་པ་དབང་འདུས་དང་གཅིག་ཁར་17324648། དེ་ལས་ཊ་ཊ་གི་དོན་ལུ་ཨིན་པ་ཅིན་བསོད་ནམས་དབང་ཕྱུག་དང་གཅིག་ཁར་17358571དང་བ་ལི་རམ་མོག་ཏན་དང་གཅིག་ཁར་77343770། དེ་བཟུམ་སྦེ་ཨི་ཅར་གྱི་དོན་ལུ་ཨོ་རྒྱན་བཀྲ་ཤིས་དང་གཅིག་ཁར་17618237དང་ཅུ་ར་མུ་ནི་ཁར་ཀ་དང་གཅིག་ཁར་17887180གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་ལྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་3པའི་ཚེས་1ལས་10 སྤྱི་ཟླ་4པའི་སྤྱི་ཚེས་9ལས་18ཚུན་སྐྱིད་ལྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཀོད་ནུག། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་ ཉི་མ་གི་ལྟོ་བའི་དུས་ཚོད་རན་ཆི་ནུག། ཨ་ནཱ་ལྟ་ཤིག། ཨང་རྒས་ཀྱིས་ག་ཅི་བཟོ་འབག་འོང་ནུག་ཨ་ནཱ་ཝའི། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་ཚུ་ཚོགས་ཀྱི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས་ ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཆི། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་ཚུ་ ག་ཅི་སྨོ། ཝའི། དེ་སྦེ་ཏེ་མེད་མི་སོང་། ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་སྦེ་ཡང་མ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ནཱ་ང་ར་དང་ཆ་སྟེ་ར་ཡོད། དེ་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་ཨ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་དཔ་སྨོ་ཟེར། ཨ་ནཱ་ལྟ། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟེར་ཨིན་ད་རིས་འདི་ཁྱོད་ནི་གིས་ང་སྲོག་ར་བཅད་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པ་འདི་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་འདི་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གི་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་ཡོད། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་འདི་གིས་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་འདི་གིས་ཡོངས་འབྲེལ་འདི་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་འདི་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་མཐོ་འབྲིང་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་གཏན་གཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ཐོན་སྒོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་ snopesfactcheck.org PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་མགྲིན་ཆས་འདི་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་གདོང་དོན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་དེ་ཕན་ཡོན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་སྡེ་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་བརྒལ་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bigma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་སློབ་གྲྭ་ལྟེ་བ་ནང་ལུ་སྦེ་བླ་མ་དགོངས་འདུས་ཀྱི་བཀའ་དབང་གི་སྟ་གོན་གནང་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཡང་བྱོན་གནང་ནུག། ཧེ་མའི་ལོ་30ལྷགཔ་ཅིག་ནང་རྒྱལ་ཁབ་ནང་གཅིག་གིས་གཅིག་ལུ་མ་བུ་བའི་ནད་གཞི་ཐོབ་མི་གི་གྱངས་ཁ་འདི་མགྱོགས་སུ་ཅིག་སྦེ་ཡར་སེང་སོང་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་རྫོང་ཁག་ཨའུ་མཚོ་སློབ་གྲྭ་ལྟེ་བའི་གི་རྩེད་ཐང་ནང་ལུ་སྦེ་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་འདུས་ཀྱི་དབང་ལུང་ཁྲིད་གསུམ་གྱི་ལྗགས་ལུང་གནང་མི་དེ་ཁ་ཙ་གྲོལ་གནང་ནུག། ཏེ་ད་རིས་སྐྱབས་རྗེ་མཆོག་གིས་བླ་མ་དགོངས་འདུས་ཀྱི་བཀའ་དབང་གི་སྟ་གོན་གནང་དབུ་བཞུགས་མཛད་ཡོདཔ་ད་དེ་ཁར་ལུ་བློན་ཆེན་ཚེ་རིང་སྟོབས་རྒྱས་དང་ནང་སྲིད་བློན་པོ་ཚེ་རིང་དེ་ལས་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ནངས་པ་སྐྱབས་རྗེ་རིན་པོ་ཆེ་གིས་དྲོ་པ་བཀའ་དབང་གནང་ནི་དང་གསོལཝ་བཞེས་ཚར་ཞིནམ་ལས་གཏོར་དབང་གནང་ནི་གི་ལས་རིམ་འདུག། དེ་ལས་གནངས་ཚེ་དཔལ་ལྡན་དུད་སོལ་ལྷ་མོ་གི་ཚོགས་འཁོར་བསྐོར་ནི་དང་སྐྱབས་རྗེ་མཆོག་གིས་མི་མང་ལུ་ཕྱག་དབང་གནང་ནི་གི་ལས་རིམ་ཡང་ཡོདཔ་ཨིན་མས། མི་མང་ལུ་གསོ་བའི་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ནི་དང་དེ་གི་ནང་ལས་ཡང་རྐྱེན་ངན་ཚུ་བྱུང་བའི་གི་ཤུལ་ལུ་གསོ་བའི་ཞབས་ཏོག་ཚུ་མ་ཆད་པར་བྱིན་ཐབས་ལུ་རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་ལས་རྐྱེན་ངན་གྱི་མགྲིན་ཚབ་འགོ་དཔོན་ཚུ་གིས་གསོ་བའི་གློ་བུར་གནས་སྟངས་ལུ་ངོས་ལེན་གྲ་སྒྲིག་གི་སྦྱོང་བརྡར་འབད་དགོ་ནི་ཨིན་མས། ཏེ་ད་རིས་དགེ་ལེགས་ཕུག་ལུ་སྦེ་མཇུག་བསྡུ་ཡོད་མི་སྦྱོང་བརྡར་ཤོ་ཐེངས་དང་པ་དེ་ནང་ལུ་འགོ་དཔོན་32ཀྱིས་གྲལ་ཁར་གཏོགས་ནུག། རྒྱལ་ཁབ་ནང་རྐྱེན་ངན་དང་གློ་བུར་གྱི་གནས་སྟངས་ཚུ་ཐོན་སྲིད་ནི་ཨིན་མི་དང་བསྟུན་གསོ་བའི་ལྷན་ཁག་གིས་ཡང་གསོ་བའི་ལྟེ་བ་53ལས་འགོ་དཔོན་ཚུ་ལུ་གསོ་བའི་གློ་བུར་གནས་སྟངས་ལུ་ངོས་ལེན་གྲ་སྒྲིག་གི་རིག་རྩལ་ཚུ་སྟོན་བྱིན་དགོཔ་ཁག་ཆེཝ་སྦེ་ཐོན་ནུག། སྦྱོང་བརྡར་གྱི་སྐབས་གྲལ་ཁར་གཏོགས་མི་ཚུ་ལུ་གསོ་བའི་གློ་བུར་གནས་སྟངས་ཀྱི་གཞི་བཀོད་དང་མཁོ་ཆས་མ་འདྲཝ་ཚུ་གི་སྐོར་ལས་གོ་བརྡ་སྤྲོད་ནི་ཨིནམ་མ་ཚད་རིག་རྩལ་གོང་འཕེལ་གྱི་སྦྱང་བ་ཚུ་འབད་དེ་བྱུང་རིམ་འཆར་གཞི་བརྩམ་དགོ་ནི་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ད་རེས་ཡོད་པའི་གསོ་བའི་གློ་བུར་གནས་སྟངས་ཀྱི་འཆར་གཞི་ཚུ་བསྐྱར་ཞིབ་འབད་དེ་དེ་ནང་ཁྱད་པར་ཆགས་ཏེ་ཡོད་མི་ཚུ་ངོས་འཛིན་འབད་དེ་ཡར་དྲག་གཏང་ནིའི་ལཱ་འགོ་ཚུ་བརྩམ་དགོཔ་ཨིན་མས། ཏེ་སྦྱོང་བརྡར་འདི་འབད་ཚར་ཞིནམ་ལས་ཁོང་ཆ་ཁྱབ་ཀྱིས་ཁོང་རའི་གསོ་བའི་ལྟེ་བ་ཚུ་ནང་གནས་སྟངས་ངོ་མ་བཟུམ་མའི་སྦྱང་བ་ཚུ་འབད་དགོ་ནི་ཨིན་མས། So the main purpose of carrying out the simulation exercise and drill is དེ་སྦེ་གནས་སྟངས་ངོ་མ་བཟུམ་མའི་སྦྱང་བ་ཚུ་འབད་དགོ་མི་འདི་ཡང་ལཱ་ཚུ་འབད་བའི་སྐབས་དེ་ནང་ལུ་སྟབས་མ་བདེཝ་ཡོད་མི་ཚུ་བལྟ་ཞིནམ་ལས་ཁོང་རའི་བྱུང་རིམ་འཆར་གཞི་འདི་བསྐྱར་ཞིབ་འབད་དགོཔ་ཨིན། དེ་འབདཝ་ལས་ཁོང་རའི་བྱུང་རིམ་འཆར་གཞི་འདི་ག་དེ་སྦེ་ལཱ་འབད་བཏུབ་ཨིན་ན་དུས་དང་དུས་སུ་བརྟག་དཔྱད་འབད་དགོཔ་འདི་ཁག་ཆེ། You know, prepared every time. སྦྱོང་བརྡར་ཤོ་ཐེངས་གཉིས་པ་འདི་གནངས་ཚེ་ལས་འགོ་བཙུགས་ནི་ཨིན་མས། སྦྱོང་བརྡར་འདི་ཡང་འཛམ་གླིང་གསོ་བའི་ཚོགས་པ་གིས་མ་དངུལ་རྒྱབ་སྐྱོར་འབད་དེ་གསོ་བའི་ལྷན་ཁག་གིས་འགོ་འདྲེན་འཐབཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་ཨུམ་གླིང་རྒེད་འོག་གི་ཆུ་སྦ་ཐང་གཡུས་ཀྱི་སྦོ་ལོགས་ཁར་སྐྱེས་ལོ་46ལང་མི་ཨམ་སྲུ་ཅིག་ནགས་ཚལ་ཅིག་ནང་ལུ་ཤི་ཡོདཔ་སྦེ་མཐོང་ནུག། ཏེ་འགག་སྡེ་དང་ཨུམ་གླིང་གླིང་ག་ཡིག་ཚང་ལས་ནགས་ཚལ་འགོ་དཔོན་ཚུ་གིས་འབད་བ་ཅིན་ས་གནས་དེ་གི་མཐའ་འཁོར་ལས་ཕར་རི་གླང་གི་རྐང་རྗེས་ཚུ་ཡང་ཡོདཔ་ལས་ཨམ་སྲུ་དེ་ཡང་རི་གླང་གིས་བསད་བསདཔ་བཟུམ་ཅིག་འདུག་ཟེར་དོགས་པ་ཆགསཔ་ཨིན་མས། ཏེ་ཧེ་མ་ཡང་ས་གནས་དེ་ཁ་ལས་རི་གླང་གིས་གནོདཔ་བཀལ་བའི་གི་སྐོར་ལས་སྙན་ཞུ་འབད་ཡོད་རུང་མིའི་ཚེ་སྲོག་ལུ་བར་ཆད་མ་བྱུངམ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ཨམ་སྲུ་དེ་ནགས་ཚལ་ནང་ལུ་ནོར་འཚོ་སྟེ་སྡོད་སྡོདཔ་མས་ཟེར་བཤད་ཅི། ཏེ་མི་དབང་མངའ་བདག་རིན་པོ་ཆེའི་ཧོངས་ལས་སེམས་གསོ་ཚུ་ཡང་རྫོང་ཁག་བདག་སྐྱོང་གིས་སྦེ་ཚེ་འདས་ཀྱི་བཟའ་ཚང་ཚུ་ལུ་རྩིས་སྤྲོད་ནུག། ཧེ་མའི་ལོ་30ལྷགཔ་ཅིག་ནང་ལུ་རྒྱལ་ཁབ་ནང་གཅིག་གིས་གཅིག་ལུ་མ་བུ་བའི་ནད་གཞི་ཐོབ་མི་གི་གྱངས་ཁ་དེ་མགྱོགས་སུ་ཅིག་སྦེ་ཡར་སེང་སོང་ནུག། ཏེ་འཛམ་གླིང་དངུལ་ཁང་གིས་འབྲུག་གི་གསོ་བའི་ནུས་འབྲས་ཡུན་བརྟན་གྱི་སྙན་ཞུ་དང་འཁྲིལ་བ་ཅིན་ནད་གཞི་དེ་ཐོབ་མི་གི་གྱངས་ཁ་མང་ཤོས་ཅིག་ར་སྐྱེས་ལོ་65ལས་ཡན་ཆད་འབད་མི་ཚུ་ལུ་དོན་ཧིང་དང་ཀེན་སར་དེ་ལས་གུ་རམ་གྱི་ནད་གཞི་ཚུ་ཐོབ་དོ་ཡོདཔ་ཨིན་མས། ད་རུང་སྙན་ཞུ་དེ་དང་འཁྲིལཝ་ད་ལུ་འབུ་ནི་གི་ཉེན་ཁ་མེད་པའི་གི་ནད་གཞི་ཐོབ་ནི་གི་ཉེན་ཁ་དེ་རྒྱ་གར་དང་བལ་པོ་བཟུམ་གྱི་ཉེ་འདབས་ཀྱི་རྒྱལ་ཁབ་ཚུ་དང་ཕྱདཔ་ད་འབྲུག་ལུ་མཐོ་སུ་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་གཅིག་གིས་གཅིག་ལུ་མ་བུ་བའི་ནད་གཞི་ཐོབ་ནི་གི་ཉེན་ཁ་དང་གསོ་བའི་འཕྲོད་བསྟེན་མར་ཉམས་ནི་དེ་སྤྱི་ལོ་1990ལུ་བརྒྱ་ཆ་23འབད་ས་ལས་2019ལུ་བརྒྱ་ཆ་62ལུ་ཡར་སེང་སོང་ནུག། ད་རུང་སྙན་ཞུ་དེ་ནང་སྐྱེས་ལོ་65ཡན་ཆད་འབད་མི་གི་གྱངས་ཁ་དེ་ད་རེས་བརྒྱ་ཆ་6འབད་ས་ལས་སྤྱི་ལོ་2050ལུ་བརྒྱ་ཆ་16འབདཝ་ད་གསུམ་ལྟབ་ཀྱི་རྩིས་ཡར་སེང་འགྱོ་ནི་མས་ཟེར་ཨིན་མས། དེ་གིས་སྦེ་ཁོང་ཆ་ཁྱབ་ལོ་75མ་ལང་པའི་ཧེ་མ་དོན་ཧིང་དང་དབུགས་དང་ལེན་དེ་ལས་ཀེན་སར་དང་གུ་རམ་གྱི་ནད་གཞི་ཚུ་ལས་བརྟེན་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ཏེ་གཅིག་གིས་གཅིག་ལུ་མ་བུ་བའི་ནད་གཞི་འདི་བཀག་ཐབས་དང་ཚོད་འཛིན་འབད་ནི་གི་དོན་ལས་གསོ་བའི་ལྷན་ཁག་གིས་སྤྱི་ལོ་2009ལས་ར་འཛམ་གླིང་གསོ་བའི་ལྷན་ཚོགས་ཀྱི་ཐབས་ཇུས་ཚུ་གསོ་བའི་གཞི་རྟེན་སྨན་ཁང་ཚུ་ནང་ལས་ཕར་ལག་ལེན་འཐབ་ནི་འགོ་བཙུགས་ནུག། ད་རུང་སྤྱི་ལོ་2015ལུ་འབྲུག་རྒྱལ་ཁབ་ཀྱིས་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་ཚུ་འདི་བཀག་ནི་དང་ཚོད་འཛིན་འབད་ནི་གི་རྒྱལ་ཡོངས་དང་ལེན་འཆར་གཞི་འདི་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2018ལུ་གསོ་བའི་ལྷན་ཁག་གིས་གསོ་བའི་ཞབས་ཏོག་གི་ལས་རིམ་ཅིག་འགོ་བཙུགས་མི་དེ་གིས་ཡང་ནདཔ་སྨན་ཁང་ནང་འོང་མི་ག་ར་འབུ་ནད་ཀྱི་ཉེན་ཁ་མེད་པའི་ནད་གཞི་ཚུ་གི་བརྟག་དཔྱད་འབད་ནུག། ཏེ་སྙན་ཞུ་དེ་ནང་ལུ་ནད་གཞི་དེ་བཀག་ཐབས་འབད་ནི་གི་དོན་ལས་གསོ་བའི་ཟད་འགྲོ་ཡར་སེང་འབད་དགོ་པའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། དེ་ཡང་གསོ་བའི་གཞི་རྟེན་ཁང་ཚུ་ནང་མ་དངུལ་ཡར་སེང་འབད་མི་དེ་གིས་རྒྱལ་ཁབ་ནང་གསོ་བའི་ཞབས་ཏོག་ཡར་དྲག་བཏང་སྟེ་དེ་གིས་ནད་གཞི་ཐོབ་མི་གི་གྱངས་ཁ་ཡར་སེང་འགྱོ་མི་དེ་བཀག་ནི་དང་ཚོད་འཛིན་འབད་ནི་ནང་ལྷན་ཐབས་འབད་ཚུགས་ནི་ཨིནམ་སྦེ་བཀོད་དེ་འདུག། དེ་དང་གཅིག་ཁར་གསོ་བའི་ཞབས་ཏོག་ནང་ལུ་འབུ་ནད་ཀྱི་ཉེན་ཁ་ཡོད་པའི་ནད་གཞི་གི་དོན་ལས་ལཱ་འབད་ཡོད་མི་ཚུ་ཡང་གྲུབ་འབྲས་ལེགས་ཤོམ་ཐོན་ཏེ་འདུག། ཏེ་རྒྱལ་ཁབ་ནང་ཨ་ལུ་མེད་རྐྱེན་ཤི་རྐྱེན་འབྱུང་མི་གི་ཚད་གཞི་དེ་ཡང་མར་ཕབ་འབད་ཚུགས་ཏེ་ཡོདཔ་ཨིནམ་ད་དེ་ཡང་སྤྱི་ལོ་1990ལུ་ཨ་ལུ་སྟོང་ཕྲག་གཅིག་སྐྱེས་ས་ལས་80ལུ་ཤི་རྐྱེན་འབྱུང་མི་དེ་ཡང་སྤྱི་ལོ་2019ལུ་ཤི་རྐྱེན་འབྱུང་མི་20ལྷགཔ་ཅིག་གུ་མར་ཕབ་འབད་ཡོདཔ་ཨིན་མས། དེ་བཟུམ་སྦེ་ཨ་ལུ་སྨན་ཁང་ནང་སྐྱེ་བར་འོང་མི་དེ་ཡང་ཧ་ལམ་བརྒྱ་ཆ་ལས་100ལུ་སྐྱེ་ཚུགས་ཏེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་མཚན་ནད་རྩ་མེད་བཏང་ནི་གི་ཐབས་བྱུས་དེ་གིས་མཚན་ནད་ལས་བརྟེན་མི་ལུ་ཤི་རྐྱེན་འབྱུང་མི་གི་ཚད་གཞི་དེ་ཡང་ཧ་ལམ་གཅིག་གིས་ར་མར་ཕབ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། མི་རེ་རེ་གཉིས་གཉིས་ཀྱིས་ཞི་གཡོག་ནང་ལས་དགོངསམ་ཞུ་བའི་ཤུལ་ལུ་ཁོང་ར་ལོ་ན་རྒས་ཏེ་འབད་རུང་ཁོང་རའི་མཐའ་དོན་ལུ་མ་བལྟ་བར་སྤྱིར་བཏང་མི་སྡེ་ལུ་ཕན་ཐོགས་པའི་གི་ཞབས་ཏོག་ཚུ་ཞུ་ཞུ་སར་སྡོད་མི་ཡོདཔ་ཨིན་མས། ཏེ་དེ་བཟུམ་གྱི་ལཱ་འབད་མི་ཅིག་མོང་སྒར་ལུ་སྐྱེས་ལོ་60ལང་མི་ཞི་གཡོགཔ་བགྲེསཔ་ཅིག་ཨིན་མི་རིན་ཆེན་ཚེ་རིང་ཨིནམ་ད་ཁོ་གིས་ལོ་དག་པ་ཅིག་གི་ཧེ་མ་ཞི་གཡོག་ནང་ལས་དགོངསམ་ཞུ་བའི་ཤུལ་ལུ་ཁས་བླངས་ཀྱི་སྒོ་ལས་མི་སྡེ་ལུ་ཕན་ཐོགས་པའི་གི་ཞབས་ཏོག་ཚུ་ཞུ་སྟེ་ར་སྡོད་ནུག། ཏེ་ཁོ་གིས་ཞི་གཡོག་ནང་སྡོད་པའི་རིང་གསོ་བའི་ལས་རོགསཔ་སྦེ་ཕྱག་ཞུ་ཡོདཔ་ཨིན་མས། རིན་ཆེན་ཚེ་རིང་འདི་ཁོ་ར་གཡུས་དར་དཀར་ནང་ལས་ཨིན་རུང་ད་རེས་ཁོ་རའི་བཟའ་ཚང་ཚུ་དང་གཅིག་ཁར་མོང་སྒར་སྒོང་རྡོ་རྒེད་འོག་ནང་སྡོད་དོ་ཡོདཔ་ཨིན་མས། ཏེ་ཁོ་གིས་ལོ་32དེ་ཅིག་གི་རིང་གསོ་བའི་ལས་རོགསཔ་སྦེ་ཕྱག་ཞུ་བའི་ཤུལ་སྤྱི་ལོ་2021ལུ་ཞི་གཡོག་ནང་ལས་དགོངསམ་ཞུ་འབད་ནུག། རིན་ཆེན་གྱིས་ཁོ་ར་ཞི་གཡོག་ནང་ལས་དགོངསམ་ཞུ་ཚརཝ་ཅིག་ར་མཆོད་རྟེན་དང་ལྷ་ཁང་སྐུ་མཁར་གསོ་ནི་དང་ཉམས་གསོ་ཞུ་ས་ལས་ཕར་ལཱ་འབད་དེ་ཡོདཔ་མ་ཚད་གཞན་མི་མི་སྡེ་ལུ་ཕན་ཐོགས་པའི་ཞབས་ཏོག་གི་ལཱ་ཚུ་ཡང་གྲལ་ཁར་གཏོགས་གཏོགས་སར་སྡོད་ཡི་ཟེར་ཨིན་མས། དེ་ཡང་ཁོ་གིས་མཆོད་རྟེན་10ཉམས་གསོ་ཞུ་སྟེ་ནང་རྟེན་ཚུ་ཕུལ་ཡོདཔ་མ་ཚད་མཆོད་རྟེན་40ལྷགཔ་ཅིག་ཡང་སྐུ་མཁར་གསོ་གནང་ནུག། ཏེ་ད་རེས་ཨ་ལུ་བཞི་གི་ཨ་པ་ཨིན་མི་རིན་ཆེན་ཚེ་རིང་གིས་ཁོ་རའི་ཆ་རོགས་སངས་རྒྱས་གྲགས་པ་དང་གཅིག་ཁར་མོང་སྒར་སྒོང་རྡོ་རྒེད་འོག་སྒོ་བ་རི་ལུ་རྒེད་འོག་དེ་ནང་གི་གཡུས་ཚན་དགུ་གི་མི་སེར་ཚུ་ལུ་ཕན་ཐོགས་ཚུགས་པའི་དུར་ཁྲོད་ཅིག་རྐྱབ་པའི་བསྒང་ར་འདུག། དུར་ཁྲོད་དེ་ཡང་ཟད་འགྲོ་ཁོ་ར་ལས་བཏང་སྟེ་རྐྱབ་དོ་ཡོདཔ་ད་དེ་ཡང་ད་ལྟོ་ཚུན་ཁོ་ལུ་ཁས་བླངས་སྦེ་ལཱ་གི་རྒྱབ་སྐྱོར་འབད་འོང་མི་ཚུ་ལུ་ཇ་དང་བཞེས་སྒོ་ཚུ་བྱིན་ཏེ་དངུལ་ཀྲམ་འབུམ་གཉིས་ལྷགཔ་ཅིག་ཟད་འགྲོ་བཏང་ཡོདཔ་ཨིན་མས། ཨིན་རུང་གཡུས་ཚན་ཚུ་ནང་གི་ཞི་གཡོགཔ་ཚུ་གིས་ཡང་ཁོ་ལུ་གྲོགས་རམ་བཟུམ་ཅིག་སྦེ་ལཱ་འབད་འོང་མི་ཚུ་ལུ་ཇ་དང་བཞེས་སྒོ་བྱིན་ནི་གི་དོན་ལས་དངུལ་ཀྲམ་སྟོང་ཕྲག་30ཞལ་འདེབས་སྦེ་བྱིན་དོ་འདུག། ཏེ་རིན་ཆེན་དང་ཁོ་གི་ཆ་རོགས་སངས་རྒྱས་ཀྱིས་སླབ་མི་ནང་ས་གོ་འདི་ནང་མི་ཚུ་གིས་དུར་ཁྲོད་སྦེ་ལག་ལེན་འཐབ་སྟེ་ལོ་ལེ་ཤ་སོང་ཡི་ཟེར་ཨིན་མས། ཨིན་རུང་དུར་ཁྲོད་ཀྱི་ས་གོ་ནང་གཞི་རྟེན་མཐུན་རྐྱེན་ཚུ་མེདཔ་ལས་གནམ་བྱཱར་ཕུངམ་མེདཔ་འགྱོ་འབད་བའི་སྐབས་དཀའ་ངལ་ལེ་ཤ་ཅིག་ར་ཡོད་ཟེར་བཤད་ཅི། གནམ་བྱཱར་ཆརཔ་རྐྱབ་དེ་ལས་མེ་བསད་སྦེ་འབདཝ་ད་ལཱ་ཁག་བཏང་མས་པ་ལགས་མི་སེར་ཚུ། ཨ་ནི་འབད་ནི་འདི་གིས་ང་བཅས་ནི་གི་ད་ལྟོ་གནས་སྐབས་ཀྱི་དོན་ལུ་སྦེ་དུར་ཁྲོད་རྐྱབ་དགོ་མི་འདི་དོན་དག་གཙོ་བོ་ཨ་ནི་ཨིན་ཟེར་ཞུ་ནི་ལགས། ད་རུང་ཁོང་གཉིས་ཀྱིས་དུར་ཁྲོད་ཀྱི་ས་གོ་ནང་ཆབ་གསང་དང་ཐབ་ཚང་དེ་ལས་བླམ་ཆོསཔ་ཚུ་གསུང་ཆོས་གནང་སའི་ཁྱིམ་ཅིག་ཡང་རྐྱབ་ནི་ཟེར་ཨིན་མས། ཏེ་ཁོང་མི་ངོམ་གཉིས་ཀྱིས་དེ་བཟུམ་མའི་ཞབས་ཏོག་ཞུ་མི་ལུ་གཡུས་ཁའི་མི་ཚུ་ཡང་སེམས་དགའ་ཡི་ཟེར་བཤད་ཅི། ངམ་སུ་བེར་ག་གནམ་མེད་ས་མེད་མི་སེར་བ་ཐ་སྤང་། བྱཱར་ཆརཔ་རྐྱབ་པའི་སྐབས་ལུ་མཐུན་རྐྱེན་ཚུ་ག་ནི་ཡང་མེདཔ་ལས་དཀའ་ངལ་ལེ་ཤ་ཅིག་ར་ཡོད། ཨིན་རུང་ད་རེས་ཧེ་མའི་གསོ་བའི་ལས་རོགསཔ་ཅིག་གིས་དུར་ཁྲོད་ཁ་ལུ་གཞི་རྟེན་མཐུན་རྐྱེན་ཚུ་རྐྱབ་པའི་བསྒང་ར་ཡོདཔ་ལས་ང་བཅས་སེམས་དགའ་སྟེ་ཡོད། མི་སེར་བ་སྟབས་བདེ་ནི་ཤོ་ནང་ཕན་ཆད་ཕན་ན་ནི་ཞུ་ནི་ལགས། མ་ཀ་ཡི་ཨ་ད། ཏེ་རིན་ཆེན་གྱིས་གདོང་དམར་གནས་ཁ་ཐུག་འགྱོ་སའི་མི་ལམ་འདི་ཡང་ཉམས་བཅོས་དང་རྒྱ་སྐྱེད་འབད་དེ་ཡོདཔ་མ་ཚད་ལམ་དང་མི་ངལ་འཚོ་སྡོད་ས་དང་ཆབ་གསང་ཚུ་ཡང་རྐྱབ་ནུག། ད་རུང་ཁོ་གིས་གདམ་ཁ་བེ་རིང་ལ་སྤྱི་འོག་གི་པདྨ་སྒང་སྨན་ཆུང་ཡོད་ས་ལུ་ཡང་མི་བཞི་ཤོང་པའི་ཝ་ཅིག་ཡང་བཙུགས་ཡོདཔ་ཨིན་མས། ཏེ་སྨན་ཆུང་འདི་ནང་ལས་མགུ་ཏོ་དང་རྐང་ཚིགས་ལག་ཚིགས་ན་མི་དེ་ལས་གཞན་མི་ནད་གཞི་ལེ་ཤ་ཅིག་ལུ་ཕན་ཐོགས་དོ་ཡོདཔ་ཨིན་མས། ཨིན་རུང་སྨན་ཆུང་འདི་ནང་ལུ་ཁོ་གིས་ཝ་ཅིག་མ་བཙུགས་ཚུན་ཚོད་མི་ཚུ་ལུ་ཕན་ཐོགས་མ་ཚུགས་པར་ལུས་ནུག། ཏེ་རིན་ཆེན་གྱིས་ད་ལས་ཕར་སྨན་ཆུང་འབག་མི་མི་མང་སུ་ཅིག་སྦེ་འོང་པ་ཅིན་སྨན་ཆུང་ས་གོ་ནང་ཆབ་གསང་དང་མི་གོ་ལ་སོར་སའི་ཁྱིམ་ཅིག་རྐྱབ་ནིའི་འཆར་གཞི་འདུག། ད་རུང་རིན་ཆེན་ཁོ་ར་མཐའ་འཁོར་དང་རང་བཞིན་གནས་སྟངས་ལུ་དགའ་མི་ཅིག་འབདཝ་ལས་བེ་རིང་ལ་དང་འདམ་དཀར་མཚོ་འདི་ལོ་ནམ་སུ་བཞུ་ནི་གི་དོན་ལས་མཚོའི་མཐའ་མ་བདའ་སྟེ་ཤིང་གི་ལྕམ་ཚུ་བཙུགས་ཡོདཔ་ཨིན་མས། ནཱ་ཚུ་ཨ་ནི་བཟུམ་སྐམ་སྦེ་འགྱོ་ནི་འདི་གིས་ད་ང་ནཱ་ལྷོདཔ་སྦེ་ལོ་ལྔ་དྲུག་དེ་ཅིག་ཚུན་ལགས་ཧེ་མ་མཇུག་ཡོདཔ་ནང་ཨིན། ད་ནཱ་ལྷོད་ཞིནམ་ལས་ང་གིས་ག་ཅི་འབད་ཟེར་བ་ཅིན་ད་ང་གིས་ནཱ་ལུ་མཚོ་ཉམས་བཅོས་འབད་ནི་གི་དོན་ལུ་ཏེ་ཤིང་ཚུ་བཙུགས། དེ་ལས་ནཱ་གི་ཨ་ཙི་རག་རོག་ཚུ་ཕྱི་ཁར་བཏོན་བཀོ་སྦེ་འབད་རུང་ར་ཏེ་ཤིང་ར་བ་མེད་ནི་འདི་གིས་ལྕགས་ཀྱི་ར་བ་དང་ཚུ་མེད་ནི་འདི་གིས་ད་སེམས་ཅན་གྱི་རྩ་ལས་ར་ཤ་མ་བཏུབ་ལགས། རྒེད་འོག་ཁ་ཐུག་ལས་རྒྱབ་སྐྱོར་ཡོད་ཟེར་མེན་པ་ལགས། ཨ་ནི་རྒྱབ་སྐྱོར་གནང་པ་ཅིན་ད་ང་བཅས་ཀྱིས་ཡུན་བརྟན་འབད་ཚུགས་ནི་མས་མནོ་སྟེ་ད་ང་བཅས་ཁས་བླངས་ཐོག་ལས་ད་ལཱ་འབད་ནི་སྦེ་ང་བཅས་ཁས་བླངས་ཞུ་དོ་ཟེར་ཞུ་ནི་ལགས། ཁོ་གིས་ཁས་བླངས་པའི་ཞབས་ཏོག་གི་ལཱ་འབད་ཚུགས་ནི་གི་དོན་ལས་ལོག་སྟེ་ཐོབ་ནི་གི་རེ་བ་ག་ནི་ཡང་མེད་ཟེར་ཨིནམ་ད་ད་ལས་ཕར་ཡང་ཁོ་ར་གིས་འབད་ཚུགས་ཚུགས་མི་སྡེ་ལུ་ཞབས་ཏོག་ཞུ་ནི་གི་རེ་བ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨུ་ཚུགས་སློབ་གྲྭ་ལྟེ་བ་ནང་བླ་མ་དགོངས་འདུས་ཀྱི་བཀའ་དབང་གི་སྟ་གོན་གནང་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཡང་བྱོན་གནང་ནུག། ཧེ་མའི་ལོ་30ལྷགཔ་ཅིག་ནང་རྒྱལ་ཁབ་ནང་གཅིག་གིས་གཅིག་ལུ་མ་བུ་བའི་ནད་གཞི་ཐོབ་མི་གི་གྱངས་ཁ་དེ་མགྱོགས་སུ་ཅིག་སྦེ་ཡར་སེང་སོང་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་དང་གཅིག་ཁར་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་28ཆད་དེ་སྦེ་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་སྦྱིན་སྲེག་འབད་ནི་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་གི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཀོད་ནུག། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་དང་དགོངས་འགལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་ ཉི་མ་གི་ལྟོ་བའི་དུས་ཚོད་རན་ཆི་ནུག། ཨ་ནཱ་ལྟ་ཤིག། ཨང་རྒས་ཀྱིས་ག་ཅི་བཟོ་འབག་འོང་ནུག་ཨ་ནཱ་ཝའི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ་ཐོ་ཚོགས་ཀྱི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས་ ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཆི། ཞིབ་འཇུག་དང་འཁྲིལཝ་ད་འགྲེམས་ཐོ་ཚོགས་རྒྱན་ཚུ། ག་ཅི་སྨོ། ཝའི། དེ་སྦེ་ཏེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་འབད་ཡ་མ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ལགས་ང་ར་དང་ཆ་སྟེ་ར་ཡོད། དེ་འབདཝ་ད་ཁྱོད་ར་ཚང་ཁ་ཅན་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་འབད་ལོ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་ད་སྨོ་ཟེར། ཨ་ནཱ་ལྟ་ཤིག། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱོད་ཀྱིས་ག་ཅི་སྦེ་ཧ་མ་གོ་སྨོ། ཟ་ཡི་ད་རིས་འདི་ཁྱོད་ནི་གིས་ང་སྲོག་ར་བཅད་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པའི་དུས་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་དེ་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གིས་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་ཡོད། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་དེ་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་དེ་གིས་ཡོངས་འབྲེལ་དེ་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་དེ་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་མཐོ་འབྲིང་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་གཏན་གཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ཐོན་སྒོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་ snopesfactcheck.org། PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་དྲིན་ཆེ་དེ་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་གདོང་ལེན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱོད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་དེ་ཕན་ངན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་དུས་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་བརྒལ་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bigma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་སྤྱི་ཟླ་4པའི་སྤྱི་ཚེས་7ལས་9ཚུན་ཧཱ་ཡང་ཐང་གི་རྩེད་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་ཡང་འཚོ་བ་ལ་ནོར་སེམས་ཅན་གསོ་སྐྱོང་ལུ་བརྟེན་ཏེ་བཞུགས་མི་ལ་ཁ་མཐོ་སའི་མི་སེར་ཚུ་གི་འཚོ་བའི་ཐབས་ལམ་དང་ལུགས་སྲོལ་བཟང་པོ་ཚུ་དང་གཞན་དང་མ་འདྲ་བའི་འབྲུག་པའི་བཞེས་སྒོ་གི་རིགས་དེ་ལས་སྔར་སྲོལ་གྱི་རྩེདམོ་གི་རིགས་དང་ནང་པའི་ཆོས་ལུགས་ཡར་འཕར་བཏང་ཐབས་ལུ་དམིགས་ཏེ་སྤྲོ་སྣང་ཅན་གྱི་དུས་སྟོན་འདི་བརྩི་སྲུང་ཞུ་དོ་ཡོདཔ་ཨིནམ་ལས་འབྲུག་མི་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཨེ་ཝི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་5པ་དང་6པ་ལུ་མི་ངོམ་རེ་ལས་ཏི་རུ་དངུལ་ཀྲམ་ 155,000 སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷོ་ནུབ་ལུང་ཕྱོགས་ཡིག་ཚང་འོག་ལུ་ཊ་ཝར་དང་ཤེལ་ཊར་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་chem.raj@bt.bt དང་1715142ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་རང་གི་གཟུགས་ཁམས་ཉེན་སྲུང་གི་དོན་ལུ་གསོ་བ་དང་འབྲེལ་བའི་ཞབས་ཏོག་ཚུ་ཐོ་བཀོད་དང་གནང་བ་སྤྲོད་ཡོད་པའི་གསོ་བའི་མཁས་རིག་གི་ལཱ་འབད་མི་ཚུ་ལས་རྐྱངམ་ཅིག་ལེན་གནང་ཟེར་ཨིན་མས། དེ་དང་གཅིག་ཁར་གནང་བ་མེད་པའི་ངོ་རྐྱང་ཚུ་གིས་འབད་རུང་དེ་བཟུམ་གྱི་གསོ་བའི་ཞབས་ཏོག་དང་སྨན་བཅོས་ཚུ་མི་སྡེ་བདག་གིས་ཚུ་གི་ཐོག་ལས་སྤྲོད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ཐོ་བཀོད་མ་འབད་བར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་བཟུམ་སྦེ་ར་མི་མང་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པར་རྒྱལ་ཁབ་ནང་འཁོད་དང་ཕྱི་ཁ་ལས་མཁས་ཚད་དང་གནང་བ་མེད་པའི་གསོ་བའི་ཞབས་ཏོག་ལེན་ཏེ་སྟབས་མ་བདེ་བའི་ཉོགས་བཤད་བཀོད་མི་རེ་ཐོན་པ་ཅིན་ཚོགས་སྡེ་གིས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bqpca.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་mhpc@bqpca.gov.bt དང་ཀླད་ཀོར་2325648ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མའི་ཀོ་རོ་སོཕཊ་ལའི་སེནསི་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་9གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཨིན་རུང་དེ་ནང་ཡོད་པའི་ཁ་ཚིག་གི་ནང་ལུ་འགྱུར་བ་ག་ནི་ཡང་མེད་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་17939055དང་17461296གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་དང་ཊ་ཊ་དེ་ལས་ཨི་ཅར་ཚུ་གི་གསོག་ཆས་ཚུ་བསག་མཛོད་ནང་ལས་མཇུག་བསྡུ་སྦེ་བཙོང་ནི་ཨིནམ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་4ལས་13གྱི་ནང་འཁོད་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཊོ་ཡོ་ཊ་གི་དོན་ལུ་ཨིན་པ་ཅིན་ཀུན་ལེགས་དབང་འདུས་དང་གཅིག་ཁར་77464706དང་ཕུར་པ་དབང་འདུས་དང་གཅིག་ཁར་17324648། དེ་ལས་ཊ་ཊ་གི་དོན་ལུ་ཨིན་པ་ཅིན་བསོད་ནམས་དབང་ཕྱུག་དང་གཅིག་ཁར་17358571དང་བ་ལི་རམ་མོག་ཏན་དང་གཅིག་ཁར་7734370། དེ་བཟུམ་སྦེ་ཨི་ཅར་གྱི་དོན་ལུ་ཨོ་རྒྱན་བཀྲ་ཤིས་དང་གཅིག་ཁར་17618237དང་ཅུ་ར་མུ་ནི་ཁར་ཀ་དང་གཅིག་ཁར་17887180 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17133000 གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་སྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་གསུམ་པའི་ཚེས་1ལས་10སྤྱི་ཟླ་བཞི་པའི་སྤྱི་ཚེས་9ལས་18ཚུན་སྐྱིད་སྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་སྲིད་དོན་ནང་ལུ་ད་ཨམ་སྲུ་ཚུ་གི་ཁ་ཐུག་ལས་ད་གྲལ་གཏོགས་འདི་ཚུ་ད་རིས་ནངས་པ་ག་དེ་སྦེ་ར་མཛད་དོ་ཨིན་མི་དང་ཡོདཔ་ཨིན་ན་ད་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་སྐྱེངས་མཁར་འོད་རིང་ལ་འདེམས་ཁོངས་ཀྱི་ནང་ལས་ཏེ་འཐུས་མི་ཏེ་རྡོ་རྗེ་དབང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ལགས་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ད་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། དང་པ་ར་ད་རིས་བཙག་འཐུ་ནང་ལུ་བཅའ་མར་གཏོགས། བཙག་འཐུ་འདི་གྲུབ། འདི་ནང་དོན་ནི་ལས་ད་རིས་ཏེ་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་སྦེ་འདི་ནང་ལུ་ཏེ་ད་རིས་གོ་སྐབས་ཅིག་ཐོབ་སྟེ་གིས་སྦེ་ཏེ་སྲིད་དོན་གྱི་ནང་ལུ་བཙག་འཐུ་གྲུབ་སྟེ་གིས་སྦེ་འབདཝ་ད་ལུ་དང་པ་ར་བཀའ་དྲིན་དགའ་ཚོར་བསམ་ནི་གི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དང་པ་ར་ཏེ་ང་བཅས་ནཱ་རྒྱང་བསྒྲགས་ཀྱི་ཐོག་ལས་སྦེ་གཟིགས་བཞུགས་མི་ང་བཅས་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་རྒྱང་བསྒྲགས་ལས་འཛིན་ལུ་ཏེ་ང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ལགས། ཏེ་ང་ར་གི་སྐྱེངས་མཁར་འོད་རིང་ལ་གི་འདེམས་ཁོངས་ཀྱི་མི་སེར་ཆ་ཁྱབ་ལུ་ལགས། ཏེ་ང་ལུ་བློ་གཏད་དང་ཡིད་ཆེས་བསྐྱེད་དེ་གིས་ཏེ་ང་གདམ་ཁ་འབད་དེ་གིས་ཏེ་ད་རིས་ཀྱི་ས་གོ་ནང་བསྐྱལ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཏེ་གཅིག་ལས་འབདན་ཏེ་ང་བཅས་ར་སྐྱེངས་མཁར་འོད་རིང་ལ་གི་མི་སེར་ཆ་ཁྱབ་དཔའ་ཉམས་བསྐྱེད་དགོཔ་ཅིག་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ང་བཅས་ཨམ་སྲུ་གི་ངོ་ཚབ་འདི་ག་དེམ་ཅིག་ཁག་ཆེཝ་ཨིན་ན་ནཱ་བུ་གིས་གནམ་མེད་ས་མེད་ཧ་གོ་སྟེ་གིས་ཏེ་ཨམ་སྲུ་ཅིག་གདམ་ཁ་འབད་གནང་ཡི། ད་ཨ་ནི་གི་དོན་ལུ་ང་ར་ཧོངས་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ལོགས་སུ་སྦེ་ར་ཞུ་གེ་ཟེར་ཞུ་ནི་ལགས། ལགས། ད་ནཱ་ལུ་དྲི་བ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་སྲིད་དོན་ནང་ལུ་སྲིད་ནང་ལུ་བཅའ་མར་གཏོགས་ནི་ཟེར་མནོ་བསམ་ཅིག་ག་ཅི་བཟུམ་བཏང་སྟེ་གིས་སྦེ་ད་འདི་ནང་ལུ་གོ་སྐབས་ཅིག་ལེན་ནི་གི་ག་དེ་སྦེ་བཅའ་མར་གཏོགས་ཅི་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། མ་པ་ང་ཨ་ནི་ད་ལྟོ་ཚོགས་འདུ་གི་བཅའ་མར་གཏོགས་པའི་གི་ཧེ་མ་ཚོགས་སྡེ་ནང་ཡང་བཅའ་མར་གཏོགས་ཅི་ཟེར་ཞུ་ནི་ལགས། ལགས། དེ་ནང་ཧེ་མ་ཅིག་ཁར་ང་བཅས་ཕར་སྤྱི་སྙོམས་འཛོམས་འདུ་ནང་ལས་ཕར་རྒྱུག་སྟེ་ནུག་ལགས། དེ་ཁར་ཏེ་ང་བཅས་ནཱ་ལུ་ངོ་སྤྲོད་ཀྱི་ལས་རིམ་ཅིག་འབདཝ་ད་ཨ་ནི་གི་དྲི་བ་འདི་དེ་ཁར་ཡང་ཕུལ་ཏེ་ད་ཧ་ལམ་ལན་འདི་འདྲ་སུ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་རྒྱལ་ཁམས་ཀྱི་བཀའ་དྲིན་ལས་སྦེ་ལགས། ཏེ་ང་བཅས་ར་ང་དཔེ་ཆ་ལྷབ་ནི་གི་གོ་སྐབས་སྦེ་ཐོབ་ཅི་ལགས། ཏེ་དཔེ་ཆ་ཡང་ཏེ་ང་ར་གཙུག་ལག་གོང་མའི་ཤེས་ཡོན་ཚུན་ཚོད་ར་ལྷབ་ནི་གོ་སྐབས་ཐོབ་ཅི། དེ་ལས་གཡོག་ནང་ཡང་ཉམས་མྱོང་མ་ཏོག་ཏོ་སྦེ་ཐོབ་ཅི་ལགས། ལགས། ཏེ་ད་ལྟོ་ཚུན་ཚོད་ང་ར་ལས་འཛིན་ཅིག་ནང་ཕྱག་ཞུ་སྟེ་མ་པ་ཨིན་ནི་འདི་ལས་འཛིན་ནང་ཕྱག་ཞུ་སྟེ་ར་འབད་རུང་ང་བཅས་ར་རྒྱལ་ཁབ་ལུ་ཕྱག་ཞུཝ་མས། དེ་འབད་དེ་ར་འབད་རུང་ད་ང་བཅས་ར་གི་མི་སྡེ་དང་རྒྱལ་ཁབ་མི་སེར་རྩ་བ་གསུམ་ལུ་ཨ་ཙི་ཙི་ང་གིས་ཐེབས་ཅིག་ཕྱག་ཞུ་མི་ཚུགས་ག་ཟེར་ཏེ་ང་གིས་ཁེ་ཕན་ཅིག་འབག་འོང་མི་ཚུགས་ག་ཟེར་མནོ་སྟེ་ང་ར་ཅིག་ཨ་ནི་གི་ཐོན་ཡི་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་མ་པ་དོན་དག་དག་པ་ཅིག་ར་ཡོད་ལགས། ད་ཨ་ནི་ལགས། ཞུ་གེ་ལགས། ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ར་ག་ར་གིས་མཁྱེན་ས་ཨིན་སྨོ་ལགས། གཟིགས་ས་ཨིན། ཏེ་ང་བཅས་ཨམ་སྲུ་བཅའ་མར་གཏོགས་མི་གནམ་མེད་ས་མེད་མིན་འདུག་ལགས། ཏེ་ཨམ་སྲུ་བཅའ་མར་གཏོགས་མི་མིན་འདུག། དེ་ལས་ང་རའི་བུམོ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ལུ་ཨམ་སྲུ་བཅའ་མར་གཏོགས་ནི་ཡང་ཁག་ཆེ། ཨ་ལུ་ཚུ་མ་འོངས་པ་ནང་ཨ་ལུ་ཚུ་ལུ་དཔེ་སྟོན་ནི་འདི་ཡང་ཁག་ཆེ། དེ་ལས་ང་བཅས་ར་གི་སྤྱི་ཚོགས་ནང་འབད་རུང་ར་ཏེ་ཨམ་སྲུ་གི་ངོ་ཚབ་དགོ་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་གིས་སྦེ་ཏེ་ང་ཚོགས་སྡེ་ནང་ཡང་བཅའ་མར་གཏོགས་ཡི། ཏེ་མ་ཐོབ་ཞིནམ་ལས་ཏེ་ཤུལ་ལས་དོ་རུང་བྷུ་ཊཱན་ཌེན་ཊལ་པར་ཊི་གི་ཤུལ་ཟེརཝ་ད་ལུ་དོ་རུང་ཚོགས་འདུ་ནང་ཡང་འོང་སྟེ་ཏེ་ཨ་ནི་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ལགས་སོ། ལགས་སོ། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ད་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་སྲིད་དོན་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་འདི་ནང་ལུ་སྟབས་མ་བདེཝ་ག་ཅི་བཟུམ་ཅིག་ར་བྱུངམ་མས་ལགས། ལགས་སོ་ལགས། མ་པ་ད་ང་ར་གི་ཉམས་མྱོང་གུ་སྦེ་ཞུ་བ་ཅིན་ལགས། ཏེ་ང་ར་གིས་ཞིབ་འཚོལ་ཅིག་འབད་དེ་ཨིན་ལགས། ལགས། ཏེ་མ་པ་སྨོ་ད་ཅི་ཞུ་དོ་བཟུམ་སྦེ་ཨམ་སྲུ་གི་བཅའ་མར་གཏོགས་མི་མངམ་མིན་འདུག་ལགས། ཨ་ནི་འདི་ག་ཅི་འབད་ན་ཟེར་མནོ་སྦེ་མནོ་བསམ་ཅིག་ལེགས་ཤོམ་སྦེ་བཏང་ད་ཡི་ཟེར་ཞུ་ནི། ལགས། ལགས། ཏེ་ད་འབདཝ་ད་ལུ་ང་བཅས་ར་གི་ད་ཁྲིམས་ལས་འབད་རུང་སྲིད་བྱུས་ལས་འབད་རུང་ར་གོ་སྐབས་འདི་ག་ར་འདྲན་འདྲ་སྦེ་ར་ཕུལ་འདུག་ལགས། ཏེ་ཆུང་ཀུ་གང་དཔེ་ཆ་ལྟཝ་ད་ལས་འགོ་བཙུགས་ཏེ་ལཱ་གཡོག་མ་ཐོབ་ཚུན་ཚོད་ག་ར་གོ་སྐབས་འདྲ་མཉམ་འདྲ་འདི་གི་ཐོག་ལས་སྦེ་ར་ཨམ་སྲུ་ཚུ་ལུ་བྱིན་ཏེ་གི་འདུག་ལགས། ལགས། དེ་འབདཝ་ད་ལུ་ད་ང་བཅས་ར་ཨམ་སྲུ་ཆ་ཁྱབ་སྨོ་ལགས་ཨ་ཙི་ཙི་ཡར་ཡར་འགྱོ། ཏེ་གཡོག་ནང་འབད་རུང་ར་གསརཔ་ནང་འཛུལཝ་ད་ཏེ་ཧ་ལམ་འདྲན་འདྲ་སྦེ་ར་ཨ་ཙི་ཡར་ཡར་འགྱོ་བའི་སྒང་ལས་ང་བཅས་ཨམ་སྲུ་གི་གྱངས་ཁ་འདི་མང་སུ་ཉུང་སུ་ཉུང་སུ་ཉུང་སུ་སོང་མས་ལགས། ཡར་ལྷོད་མི་གནམ་མེད་ས་མེད་ཅིག་མི་འོང་པས་ལགས། ཏེ་དེ་བཟུམ་སྦེ་ར་ང་བཅས་ར་སྲིད་ནང་བཅའ་མར་གཏོགས་མི་ཡང་གནམ་མེད་ས་མེད་ཅིག་མི་འོང་པས་ལགས། ཏེ་ཨ་ནི་འདི་ད་ག་ཅི་འབད་ན་ཟེར་ལྟཝ་ད་ལུ་ཏེ་ད་གཅིག་འདི་ཏེ་ང་བཅས་ར་གི་ཧེ་མ་ལས་ར་ང་བཅས་ར་གི་སྔར་གྱི་སྲོལ་འདི་ཚུ་མས་སྨོ་ལགས། ལགས། ཏེ་ད་ང་བཅས་ར་གི་དང་ཕུ་ལས་ར་ཨམ་སྲུ་འདི་ཚུ་འདི་ཨ་ཙི་ཙི་མངམ་ཁྱིམ་ནང་གི་ལཱ་འདི་ཚུ་འབད། ཨ་ལུ་བདག་འཛིན་འབད། ཁྱིམ་བདག་འཛིན་འབད། ཏེ་ཕོ་སྐྱེས་འདི་ཚུ་གིས་ཕྱི་ཁ་གི་ལཱ་འབད་འབད་ནི་ཨ་ནི་གིས་ཨ་ཙི་ཙི་ཨ་ནི་ཡང་ང་བཅས་ར་གི་ད་ང་བཅས་ར་གི་ལུགས་སྲོལ་ཅིག་ཡར་སོང་ལགས། ལགས། ཏེ་ཨ་ནི་སྦེ་འབདཝ་ད་ཏེ་ཨམ་སྲུ་འདི་ཨ་ནི་རྐྱངམ་ཅིག་མེན་པར་ད་ཕོ་སྐྱེས་དང་ཨམ་སྲུ་འདྲན་འདྲ་སྦེ་གཡོག་ནང་ར་འགྱོ་སྟེ་ར་འབད་རུང་ར། ལགས། ཏེ་འགན་ཁུར་ཐེབས་ཏེ་འདི་ཨ་ཙི་ཙི་ཨམ་སྲུ་གུ་ར་ཕོགཔ་མས་ལགས། ལགས། ཏེ་ཁྱིམ་ནང་ཨ་ལུ་བལྟ་ནི་གི་ཁྱིམ་གྱི་ལཱ་འབད་ནི་གི་དེ་ལས་གཞན་མི་འདི་ཚུ་སྨོ་ལགས། ཏེ་རང་གི་ཡིག་ཚང་གི་འགན་ཁུར་ཅིག་འབད་བ་ལགས། ཨམ་སྲུ་ལུ་ཨ་ཙི་ཙི་མངམ་འགན་ཁུར་ཕོགཔ་མས་ལགས། ཏེ་ཨ་ནི་འབད་ནི་འདི་གིས་ཨ་ཙི་ཙི་སྟབས་མ་བདེཝ་ཐོནམ་འདྲས་ཟེར། མ་པ་ངེ་གི་མཉམ་རོགས་ཕོ་སྐྱེས་འདི་ཚུ་གིས་འདི་ལགས། མེན་ང་བཅས་ཨམ་སྲུ་འདི་ཚུ་ལུ་ཆ་རོགས་ང་བཅས་ཀྱིས་འབད་ཡི། ཁྱིམ་ནང་ལུ་ང་བཅས་ཀྱིས་ལཱ་འདྲན་འདྲ་འབད་ཡི་ཟེར་མས། མ་པ་འདི་ཨིན་སྨོ་ལགས། དེ་འབདཝ་ད་ལུ་ང་བཅས་ག་ར་གིས་མཁྱེན་ས་ཨིན་སྨོ། ག་ར་གིས་འདི་མེན་པས་ལགས། ཏེ་འབད་མི་འདི་བརྒྱ་ཆ་ལས་འབད་བ་ཅིན་ཨ་ཙི་ཉུང་སུ་ཅིག་འབད་འབད་ཞིནམ་ལས་ཏེ་གཅིག་འདི་ཨ་ནི་གིས་ར་ང་བཅས་ར་ཨམ་སྲུ་འདི་ཚུ་བཅའ་མར་གཏོགས་ནི་གི་ཨ་ཙི་ཙི་ཨ་ནི་གུ་ཨ་ཙི་ཐོ་ཕོགཔ་མེན་ན་ཟེར་ལགས། ལགས། ཏེ་གཅིག་འདི་ད་ང་བཅས་ར་ད་ ཕོ་སྐྱེས་དང་ཨམ་སྲུ་འབདཝ་ད་ལུ་ད་ང་བཅས་ར་གི་མི་སྡེ་ནང་ལུ་འབད་རུང་ང་བཅས་མི་སེར་ཆ་ཁྱབ་ཀྱིས་འབད་རུང་ག་གིས་ར་འབད་རུང་ད་ཕོ་སྐྱེས་ཨམ་སྲུ་བ་འདི་ཨ་ཙི་ཙི་ཕོ་སྐྱེས་འདི་དྲག་ཟེར་སྨོ་ལགས། ང་བཅས་ར་ཐག་བཅད་ནི་ནང་འབད་རུང་ར་ད་ང་བཅས་ར་གི་འགོ་ཁྲིདཔ་སྦེ་ལི་ཌར་ཟེར་སྨོ་ལགས། ད་ཨ་ནི་འགོ་ཁྲིདཔ་འདི་ཨ་ཙི་ཙི་ཕོ་སྐྱེས་མི་དྲག་ག་ཟེར། དེ་ལས་ང་བཅས་ར་གི་ཨ་ནི་ཉེན་ཁ་འབག་ནི་གི་རིསཀ་ཊེ་ཀིང་ནང་ཨ་ཙི་ཕོ་སྐྱེས་མི་དྲག་ག་ཟེར། ཏེ་ཨ་ནི་འབདཝ་ད་ལུ་ཏེ་ཁྲེ་ཁྲེ་སྦེ་ཨ་ནི་འབདཝ་ད་ཨམ་སྲུ་ལུ་ཨ་ཙི་རྒྱབ་སྐྱོར་མེདཔ་བཟུམ་སྦེ་ཡང་ཏེ་ཨ་ནི་ཨ་ཙི་ཙི་ཅིག་སྟབས་མ་བདེཝ་ཅིག་ཨ་ནི་འདུག་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་གི་ནང་རང་བཞིན་གྱིས་མས་ལགས། ཨམ་སྲུ་འདི་ཚུ་ལགས། ཏེ་དང་ཕུ་ལས་ར་ང་བཅས་དེ་སྦེ་འོང་ནི་འདི་གིས་ད་ང་བཅས་ཀྱི་བློ་སྟོབས་འདི་ཨ་ཙི་ཙི་མིན་འདུག་ལགས། ཏེ་ཕོ་སྐྱེས་དང་ཨམ་སྲུ་འབདཝ་ད་ལུ་ཨམ་སྲུ་གི་བློ་སྟོབས་འདི་ཨ་ཙི་ཙི་ཉུང་སུ་ཅིག་ར་མས་ལགས། ད་ཕོ་སྐྱེས་ཀྱིས་འདི་པ་ང་བཅས་འབད་ནི་ཟེར་ཅིག་ཕྲང་ཕྲང་ས་འབད་དཔ་མས། ཏེ་ཨམ་སྲུ་འདི་མནོ་བསམ་བརྒྱ་དང་སྟོང་བཏང་དགོ་པས་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་གི་བློ་སྟོབས་འདི་ཡང་ཅིག་ཨ་ནི་གིས་སྦེ་ཨ་ཙི་ཙི་སྟབས་མ་བདེཝ་ཐོན་ནི་གིས་ཏེ་ང་བཅས་ཀྱིས་བཅའ་མར་གཏོགས་མ་ཚུགས་མི་འདི་འདི་མེན་ན་ཟེར་མི་འདི་མནོཝ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ད་རིས་ང་བཅས་ར་ད་སྲིད་དོན་ནང་ལུ་ཏེ་བཅའ་མར་གཏོགས་མི་གི་ད་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་མངམ་སྦེ་ཏེ་ཐོན་དགོ་པ་ཅིན་ད་ང་བཅས་ར་གི་སྲིད་བྱུས་དང་ཏེ་ཐབས་བྱུས་གུ་བཀལ་ཏེ་གིས་སྦེ་དུས་ཚོད་ཡང་ལཱ་འབད་དགོཔ་ཅིག་འདུག་ག་ལགས། ག་དེ་སྦེ་ག་དེ་སྦེ་འདུག་ག་ཨ་ནི་ཅིག། ད་ཨ་ནི་འདི་མ་པ་ཨམ་སྲུ་ཉུང་ཅིག་ཨམ་སྲུ་བཅའ་མར་གཏོགས་མི་ཉུང་སུ་ཅིག་འདུག་ཉུང་སུ་ཅིག་འདུག་ཟེརཝ་ད་ལུ་ད་ཉུང་སུ་ཅིག་འདུག་ཟེར་རྐྱངམ་ཅིག་མེན་པར་ང་བཅས་ར་གིས་ཡང་ད་འདི་བཅོ་ཐབས་འདི་ག་དེ་སྦེ་ཨིན་ན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། བལྟ་དགོཔ་འདི་ལགས། ཏེ་ད་སྲིད་བྱུས་དང་ཨ་ནི་གི་ཐོག་ལས་འབད་བ་ཅིན་འདི་ད་ཚོགས་ཁང་ནང་ལུ་ཨམ་སྲུ་ཉུང་སུ་ཅིག་དེ་ཅིག་དགོ་ཟེར་མེན་པ་ལགས། ད་ང་གིས་འབད་བ་ཅིན་ད་ང་བཅས་ར་གི་དང་པ་ར་ང་བཅས་ཀྱི་ཨམ་སྲུ་ག་དེ་དྲག་དྲག་ག་དེ་མང་མང་བཅའ་མར་གཏོགས་བཅུག་ནི་འདི་ཨ་ནི་འདི་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་སྲིད་དོན་ཚོགས་པ་གསརཔ་འབད་རུང་རྙིངམ་འབད་རུང་འདྲ་ད་ང་བཅས་ཀྱི་བཙག་འཐུ་གི་སྐབས་ལུ་ལགས། ད་ཨ་ནཱ་ལུ་ད་ཨམ་སྲུ་གྱངས་ཁ་ད་ང་བཅས་ར་གི་འདེམས་ངོ་མེན་སྨོ་ལགས། ད་དང་འདོད་ཅན་གྱི་འདེམས་ངོ་འདི་ཚུ་མས། ད་ཨ་ནཱ་ལུ་ད་འདེམས་ཁོངས་ང་བཅས་47ནང་ལས་འབད་བ་ཅིན་ཉུང་སུ་འདི་སྲིད་དོན་ཚོགས་པ་རེ་རེ་གིས་ཉུང་ཤོས་ཅིག་ད་ག་དེམ་ཅིག་ནང་ང་ཞུ་ནི་མེད། དེ་འབདཝ་ད་ཨམ་ཅིག་དགོ་ཟེར་མི་འདི་བཟོ་བ་ཅིན་ཨ་ཙི་ཙི་མི་ཕན་ག་ཟེར་མནོཝ་མས་ལགས། ག་ཅི་སྨོ་ཟེར་ན་ད་ཨམ་སྲུ་ཨ་ཙི་མང་སུ་ཅིག་སྦེ་བཅའ་མར་གཏོགས་མི་འོང་པ་ཅིན་ཏེ་ང་བཅས་ཀྱི་ངོ་ཚབ་འདི་ཨ་ཙི་མངམ་སྦེ་ར་ཐོབ་ནི་མས། ཏེ་ད་ཡང་ཚོགས་ཁང་ནང་ར་ཨམ་ཅིག་དགོ་ཟེར་བ་ཅིན་དེ་ལས་ཧེང་སྐལ་མ་པ་ལས་ར་གནམ་མེད་ས་མེད་ཅིག་བློ་གཏད་ཨ་ཙི་ཙི་མིན་ནུག་ཟེར་འདི་གུ་ཧེང་སྐལ་ཨམ་སྲུ་གི་ལྕོགས་གྲུབ་གུ་བློ་གཏད་འདི་ཨ་ཙི་ཙི་མར་ཕབ་འགྱོ་ནི་མས་ལགས། ད་ཨ་ནི་འབདཝ་ད་ཕར་བཙག་འཐུ་འགོ་མ་བཙུགས་པའི་ཧེ་མ་ལས་ར་ཏེ་སྲིད་དོན་ཚོགས་པ་འདི་ཚུ་ནང་གྱངས་ཁ་ཉུང་ཤོས་ར་དེ་ཅིག་དགོ་ཟེར་བཟོ་བ་ཅིན་ཨ་ཙི་ཙི་ལེགས་ཤོམ་མི་འགྱོ་ག་ཟེར་མནོཝ་མས་ཟེར་ཞུ་ནི་ལགས། ད་ད་རེས་ཀྱི་བཙག་འཐུ་ནང་ལུ་ད་སྲིད་དོན་གྱི་ནང་ལུ་ད་སྲིད་ཀྱི་ནང་ལུ་ནཱ་གིས་བཅའ་མར་གཏོགས་པའི་བར་ད་ལུ་ད་དེ་གི་སྐབས་ལུ་ལགས་ད་ང་བཅས་ར་ཏེ་སྐུལ་བརྡ་འདི་ཚུ་འབད་དགོ་པས། ཏེ་ལམ་ང་བཅས་ར་ལམ་མེད་ས་ལས་ཕར་ཏེ་ནཱ་ལུ་ཏེ་རྐང་སྟོང་སྦེ་ང་བཅས་ར་ཏེ་དེ་སྦེ་ལམ་འགྱོ་དགོཔ་ཡང་ཐོནམ་ཨིན་མས། ད་ཨ་ནི་འབདཝ་ད་ཏེ་དེ་གི་སྐབས་ལུ་གདོང་ལེན་ག་ཅི་འདྲཝ་ར་བྱུང་ཡི་ག་ལགས། དེ་ལས་གདོང་ལེན་འདི་ཚུ་ནཱ་གི་ཁ་ཐུག་ལས་འདི་ཚུ་ག་དེ་སྦེ་ད་ནཱ་ལས་ཕར་ཏེ་འབད་ཚུགས་ནི་མས་ཟེར་ཐུགས་བསམ་ཅིག་ག་དེ་སྦེ་བཞེས་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་ཅིག་བྱུང་ཡི་ག་ནཱ་གིས་ཨ་ནི་ཅིག་གསུང་གནང་པ་ཅིན་ལགས། ལགས། མ་པ་འདི་ལགས་ཨ་ནི་ད་ལྟོ་ད་རེས་ནངས་པ་འདི་ལགས་ཧེ་མ་དང་ཅིག་ད་ལྟོ་གི་ཨ་ནི་གནས་སྟངས་འདི་ཧ་ལམ་ཅིག་འདྲ་བས་ཟེར་ཞུ་ནི་ལགས། ད་ག་ཏེ་ང་བཅས་ར་གི་འཁོར་ལམ་ལྷོད་ཞུ་ནུག་ལགས། ཏེ་ད་ཨ་ནི་འབདཝ་ད་ལུ་ལམ་འགྱོ་དགོཔ་ལུ་ཨ་ནི་ཚུ་གནམ་མེད་ས་མེད་ཅིག་མི་ཐོན་པས། དེ་སྦེ་དེ་ར་འབད་རུང་ར་ཁྲེ་ཁྲེ་སྦེ་སྟབས་མ་བདེ་བར་ལམ་འགྱོ་དགོཔ་ཐོན་མས། དེ་འབདཝ་ད་ལུ་ད་ང་ཨམ་སྲུ་ཅིག་ཨིན། འདི་ང་གིས་འབད་མི་ཚུགས་པས་ཟེར་ང་གིས་དམ་བཅའ་དེ་སྦེ་མ་སྡོད་ཡི་ཟེར་ཞུ་ནི་ལགས། ད་ང་ར་གི་ཧོངས་ལས་འདི་ད་ཕོ་སྐྱེས་འབད་ཚུགས་མི་འདི་ང་གིས་འབད་མ་ཚུགསཔ་མེད་ཟེར། ད་ཁུར་ཆ་འབད་ནི་འདི་ཨ་ཙི་ཏེ་ཕོ་སྐྱེས་ཀྱིས་འབག་ཚུགས་དོ་འོང་སྨོ་ལགས། ཏེ་གཞན་མི་ནང་འདི་ང་བཅས་ཀྱིས་འབད་མ་ཚུགསཔ་མིན་ནུག་ཟེར་ཏེ་ང་ར་གི་ཧོངས་ལས་འདི་ག་དེ་དྲག་དྲག་རྩ་འགེངས་ཏེ་འབད་ཡི་ཟེར་ཞུ་ནི་ལགས། ཏེ་ཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཨམ་སྲུ་ཨ་ནི་སྦེ་བཅའ་མར་གཏོགསཔ་ད་ལུ་ཅིག་འདི་ག་ཅི་ཁག་ཆེ་ཟེར་བ་ཅིན་ང་བཅས་ར་གི་བཟའ་ཚང་དང་མི་སྡེ་ནང་ལས་རྒྱབ་སྐྱོར་འདི་ཁག་ཆེ་ལགས། ཏེ་ང་ར་འབད་བ་ཅིན་གནམ་མེད་ས་མེད་སྐལ་བ་བཟང་ཡི་ཟེར་མནོཝ་མས་ལགས། ད་ང་ར་གི་བཟའ་ཚང་ལགས་ཕམ་སྤུན་ཆ་ང་ར་གི་རྨགཔ་ཨ་ལུ་ག་ར་གིས་ང་ལུ་གནམ་མེད་ས་མེད་རྒྱབ་སྐྱོར་གནང་ཡི་ལགས། ད་ང་ར་གི་རྨགཔ་གིས་འདི་ད་ཧེང་སྐལ་ད་ང་ཨ་ནི་སྦེ་ཐོན་ཏེ་ཟེར་བ་ལས་པ་ལེགས་ཤོམ་ཨིན་མས་ཟེར། ཏེ་ཁྱོད་ནཱ་ཁྱིམ་ནང་གི་སྐོར་ལས་ཚ་གྱང་ལང་མི་དགོ། ཨ་ལུ་ཚུ་སྐོར་ལས་ཚ་གྱང་ལང་མི་དགོ། ཏེ་ཁྱོད་ར་གིས་ལཱ་འདི་ར་འབད་མས་ཟེར་ང་ལུ་ཨམ་ཅིག་གིས་རྒྱབ་སྐྱོར་གནང་ཡི་ལགས། དེ་ཙམ་ཅིག་མ་ང་ར་གི་སྤུན་ཆ་ནུམོ་ཨ་པ་ག་ར་གིས་གནམ་མེད་ས་མེད་རྒྱབ་སྐྱོར་གནང་། ཏེ་ང་བཅས་ཨམ་སྲུ་འདི་གདོང་ཁར་འགྱོ་དགོ་པ་ཅིན་ཕམ་སྤུན་ཆ་མི་སྡེ་ནང་ལས་རྒྱབ་སྐྱོར་གནང་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་འབད་ནི་འདི་གིས་ད་ང་ར་གི་བཙག་འཐུ་དང་ཚོགས་སྡེ་དང་ཚོགས་འདུ་གཉིས་ཆ་ར་ནང་བཅའ་མར་གཏོགས་འབདཝ་ད་གནམ་མེད་ས་མེད་ཀྱི་ང་ར་ལུ་ཨ་ནི་དཀའ་ངལ་དང་གདོང་ལེན་ཨམ་ཅིག་སྦོམ་སྦེ་འདི་ཨམ་སྲུ་ཅིག་འབད་ནི་འདི་གིས་སྦེ་འོངམ་བཟུམ་མ་ཚོར་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཨམ་སྲུ་ཅིག་འབད་ནི་འདི་གིས་ལགས་ད་ང་བཅས་ཕར་ང་བཅས་ར་གི་ད་ཨི་ལེག་ཊོ་རེཊ་སྨོ་ལགས། ང་བཅས་ཀྱི་ཕར་ང་བཅས་ཚོགས་རྒྱན་བཙུགས་མི་ཆ་ཁྱབ་ལུ་མི་སེར་ཆ་ཁྱབ་ལུ་ང་བཅས་ཀྱིས་ཕར་ཞུཝ་ད་ལུ་ཨ་ཙི་ཙི་ཕོ་སྐྱེས་བ་འདི་མངམ་ཨ་ཙི་ང་བཅས་རྩ་འགེངས་དགོ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་ང་བཅས་ཀྱིས་ད་ང་བཅས་ཀྱིས་ཕོ་སྐྱེས་འདྲན་འདྲ་ག་ཅི་སྦེ་འབད་ཚུགསཔ་ཨིན་ན། ཕོ་སྐྱེས་བ་ང་བཅས་ཨ་ཙི་ཙི་ཉུངམ་ལྕོགས་གྲུབ་ག་ཅི་སྦེ་མེནམ་ཨིན་ན་འདི་ང་བཅས་ཀྱིས་ཕར་ལུ་ཨ་ཙི་ཙི་ལེགས་ཤོམ་སྦེ་ར་གོ་བ་བརྡ་སྤྲོད་ཕུལ་དགོ་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ཙི་ཙི་རྩ་འདི་ཐེབས་ཨ་ནི་འདི་འགེངས་དགོཔ་འདུག་ཟེར་ཞུ་ནི་ལགས། ལགས་སོ། ད་ཅི་ལོ་རྒྱུས་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་ད་ཕོ་མོ་འདྲ་མཉམ་གྱི་སྐོར་ལས་ལོ་རྒྱུས་འདི་ལེ་ཤ་ལེ་ཤ་སྦེ་འབད་ལགས། ད་ཨ་ནི་འབདཝ་ད་ལུ་ད་ཕོ་འབད་ས་ལུ་མོ་གིས་འབད་མི་ཚུགས་ཟེར། ཨིནམ་ད་ལུ་ད་རིས་ཕོ་འབད་ས་ལུ་ང་བཅས་ཀྱིས་མོ་གིས་འབད་མ་ཚུགསཔ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། གནས་སྟངས་ད་རིས་དཔྱེ་བལྟ་སྟེ་གིས་འབད་འབད་ཞུ་རུང་ ཏེ་ང་བཅས་ར་ཏེ་ཕོཝ་ཡོད་ས་ལུ་ཕོཝ་གིས་འབད་ཚུགས་མི་གི་ས་གོ་ནང་ལུ་མོ་གིས་འབད་ཚུགས་མི་གི་གནས་སྟངས་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ང་བཅས་ར་ནཱ་ཨམ་སྲུ་གི་ཐོབ་དབང་ཚུ་སྤྱོད་ནི་གི་དོན་ལས་ལགས། ཏེ་ནཱ་ལུ་འགན་ཁུར་ཐེབས་ཅིག་ག་ཅི་ཟེར་མས་ལགས། ནཱ་གི་ཁ་ཐུག་ལས་འབད་བ་ཅིན་ལགས། ལགས་སོ་ལགས། ཨ་ནི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཕོ་གིས་འབད་ཚུགས་ས་ཨམ་སྲུ་གིས་འབད་མ་ཚུགསཔ་སྦེ་མེད་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ཕོ་མོ་འདྲ་མཉམ་དྲང་བདེན་གྱི་ཐོག་ལས་བལྟ་རུང་ར་ཏེ་ང་བཅས་ཀྱི་ཕོ་མོ་འདྲ་མཉམ་དྲང་བདེན་འདི་མ་པ་ཡོདཔ་ཨིན་པས། དེ་འབདཝ་ད་ནང་འཁོད་ནང་འཛུལ་ཏེ་ལེགས་ཤོམ་སྦེ་བལྟ་སྟེ་འབད་བ་ཅིན་ཏེ་ཨ་ཙི་ཙི་འདི་མོ་འདི་ཨ་ཙི་ཙི་མར་རྟིང་བདའ་སྟེ་ར་ལུས་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་ག་དེ་སྦེ་འདྲ་མཉམ་དྲང་བདེན་འདྲན་འདྲ་སྦེ་ཡར་ལྟ་འབག་ནི་འདི་ཨམ་སྲུ་གི་རྐྱངམ་གཅིག་འགན་ཁུར་མེན་པར་ཕོ་གི་གི་འགན་ཁུར་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་རྒྱལ་ཁབ་ནང་ལུ་ག་ར་ལེགས་ཤོམ་འགྱོ་དགོ། ཕོ་མོ་འདྲ་མཉམ་དྲང་བདེན་ག་ར་ལེགས་ཤོམ་སྦེ་འགྱོ་དགོ་པ་ཅིན་དེ་ལས་ང་བཅས་ཨམ་སྲུ་དང་ཕོ་སྐྱེས་གཉིས་ཆ་ར་གིས་ཨ་ནི་འདི་ད་ང་བཅས་ཀྱི་འགན་ཁུར་ཨིན་ཟེར་ཧ་གོ་སྟེ་གིས་ཏེ་ང་བཅས་འགན་ཁུར་འདི་ལེན་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ཨམ་སྲུ་གི་ཐད་ཁར་འབད་བ་ཅིན་ལགས། ད་ང་བཅས་ཨམ་སྲུ་ད་ང་བཅས་ར་གི་ད་སྤྱི་ཚོགས་ནང་སྨོ་ལགས། ཨམ་སྲུ་གི་ངོ་ཚབ་རེ་ཡོད་པ་ཅིན་ང་བཅས་ཀྱི་སྲིད་བྱུས་དང་ཁྲིམས་ག་ཅི་ར་བརྩམས་ཏེ་འབད་འབད་རུང་ཨམ་སྲུ་འདི་ཚུ་ཨ་ཙི་རང་བཞིན་གྱིས་རང་རང་ཨིན་མས་པ་ལགས། ཏེ་ག་ཅི་ར་འབད་རུང་ཨ་ཙི་ཞིབ་འཚོལ་འདི་ཚུ་ལེགས་ཤོམ་སྦེ་འབད། ཏེ་དེ་ལས་ཏེ་ང་བཅས་ཀྱི་འདི་མངམ་ར་ནི་སོ་ཤལ་གུ་ཡང་ཨ་ཙི་ཙི་སུན་ཤུགས་བསྐྱེདཔ་མས་པ་ལགས། སོ་ཤལ་ཨི་ཤུ་ཟེར་མས་ལགས། ཏེ་ང་བཅས་ར་མི་སྡེ་ནང་གི་གནས་སྟངས་འདི་ཚུ་ཨ་ནི་ཚུ་ག་ར་ཨ་ཙི་ཙི་ཨམ་སྲུ་གི་གནས་སྟངས་བཟའ་ཚང་གི་གནས་སྟངས་དེ་ལས་ག་ར་ང་བཅས་ཨམ་སྲུ་གིས་ཨ་ཙི་མངམ་སྦེ་ཧ་གོ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་གུ་ཨ་ཙི་སུན་ཤུགས་མངམ་སྦེ་བསྐྱེད་འབདཝ་ལས་ཏེ་ཨ་ནི་གུ་སུན་ཤུགས་བསྐྱེདཔ་ད་ར་ད་ཕོ་མོ་འདྲ་མཉམ་དྲང་བདེན་ཨམ་སྲུའི་གནས་སྟངས་འདི་ག་དེ་སྦེ་ལེགས་ཤོམ་བཟོ་ན་ལགས། གསོ་བའི་གི་ཧོང་ལས་ཤེས་རིག་གི་ཧོང་ལས་འཚོ་བའི་ང་བཅས་ར་གི་འཚོ་བའི་གནས་སྟངས་ཀྱི་ཧོང་ལས་སྨོ་ལགས། ག་དེ་སྦེ་ལེགས་ཤོམ་བཟོ་ན་འདི་ཨ་ནི་གུ་སུན་ཤུགས་བསྐྱེད་འགྱོ་འོང་ཟེར་ལགས། ཏེ་སྲིད་བྱུས་འདི་ཚུ་གིས་ཨ་ནི་ཚུ་ག་ར་བལྟཝ་ག་ལས་ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཕོ་མོ་འདྲ་མཉམ་དྲང་བདེན་གྱི་གནས་སྟངས་འདི་འདི་ལེགས་ཤོམ་བཟོ་ནི་གི་དོན་ལུ་འདི་ད་ཨ་ནཱ་ལས་རང་བཞིན་གྱིས་ར་ཐོན་འགྱོ་ནི་མས་ཟེར། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་ཅི་ནཱ་ཏེ་གསུང་མི་ནང་ལུ་ཏེ་ད་རིས་ང་བཅས་ར་གི་ཏེ་ཨམ་སྲུ་ཚུ་གིས་ད་སྤྲོ་བ་ལེན་ནི་གི་དོན་ལས་ལགས། ད་རིས་སྲིད་ནང་ལུ་ཏེ་ཨམ་སྲུ་ཚུ་གི་ཁ་ཐུག་ལས་མངམ་སྦེ་སྤྲོ་བ་ལེན་དགོ་པ་ཅིན་ད་འདི་ནང་ལུ་ང་བཅས་ར་གཞུང་མིན་ཏེ་ལས་ཚོགས་ཀྱི་འདི་ཚུ་གི་ཐོག་ལས་འབད་རུང་འདྲ་འདི་ཚུ་ད་ང་བཅས་ར་གི་ད་རྒྱབ་སྐྱོར་ཅིག་ག་ཅི་བཟུམ་ཅིག་དགོ་པས་ལགས། ལགས། ད་ཨ་ནི་སྦེ་མས་ལགས། ད་ང་ར་གིས་འབད་བ་ཅིན་ད་ང་བཅས་ཨམ་སྲུ་འདི་ཚུ་མངམ་སྤྲོ་བ་བསྐྱེད་ནི་གི་དོན་ལུ་ཏེ་ད་ཨམ་སྲུ་འདི་ཚུ་ཁོང་ར་གིས་ཡང་ང་བཅས་ར་གིས་ཡང་ད་ཝའི་ཨ་ནི་འདི་ང་བཅས་ཁག་ཆེ་མས་ཟེར་མི་ཅིག་ཧེ་མ་ར་ཚོར་སྣང་འདི་ང་བཅས་ར་གིས་ཨ་ནི་འབད་དགོ་པས་ཟེར་ཞུ་ནི་ལགས། ད་ང་བཅས་ཨོ་ནར་ཤིབ་ཟེར་སླབ་མས་ལགས། ཏེ་ཧེ་མ་ར་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཞིན་ན་ད་ཨ་ནི་འདི་ཝའི་ང་བཅས་ཁག་ཆེ་མས་ཟེར་གདོང་ཁར་འཐོན་ཏེ་འདི་ཁག་ཆེ་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ང་བཅས་ར་གཞུང་དང་གཞུང་མིན་ལས་ཚོགས་འདི་ཚུ་གིས་འབད་བ་ཅིན་ལགས། ཏེ་ད་ང་བཅས་ཀྱིས་ཨ་ནི་ཨ་ཝེར་ནེསི་ལགས། ང་བཅས་ཀྱིས་གོ་བ་བརྡ་སྤྲོད་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་གོ་བ་བརྡ་སྤྲོད་ཟེརཝ་ད་ལུ་ད་གོ་བ་བརྡ་སྤྲོད་འདི་ད་ཨམ་སྲུ་རྐྱངམ་ཅིག་ལུ་མེན་པར་ག་ར་ལུ་ལགས། ཕོ་སྐྱེས་ཆ་ཁྱབ་ལུ་ཡང་གོ་བ་བརྡ་སྤྲོད་འབད་དགོ་པས། དེ་ལས་ང་བཅས་ར་གི་ཚོགས་རྒྱན་བཙུགས་མི་མི་སེར་ཆ་ཁྱབ་ལུ་ཡང་འབད་དགོ་པས། དེ་ལས་ཨམ་སྲུ་དང་འདོད་ཡོད་མི་ཨམ་སྲུ་ལྕོགས་གྲུབ་ཡོད་མི་གི་ཨམ་སྲུ་ཚུ་ལུ་འབད་དགོ་པས་ལགས། ཏེ་ང་བཅས་ཀྱི་ད་རྒྱལ་ཁབ་གཅིག་གི་མི་སེར་ག་ར་གིས་ཧ་གོ་བ་ཅིན་ཏེ་གཅིག་ཁར་ཨ་ནི་གཅིག་མཐུན་སྦེ་མནོ་བསམ་བཏང་སྦེ་འབད་བ་ཅིན་དེ་ལས་ང་བཅས་ཀྱི་ཨ་ནི་འདི་ལེགས་ཤོམ་འགྱོ་ནི་གི་ཨ་ནི་གོ་སྐབས་འདུག་ཟེར་ཞུ་ནི་ལགས། ཏེ་འདི་རྐྱངམ་ཅིག་མེན་པར་གཅིག་འདི་ད་ང་བཅས་ཀྱི་ནེཊ་ཝར་ཀིང་ཟེར་སླབ་མས་སྨོ་ལགས། མཐུན་འབྲེལ་འདི་ཚུ་མས་ལགས། ཏེ་ཨ་ནི་ཚུ་ག་དེ་དྲག་དྲག་ལགས། ང་བཅས་རུང་ཉམས་མྱོང་ཡོད་མི་གི་ཨམ་སྲུ་འདི་ཚུ་འདུག། ཏེ་ཉམས་མྱོང་མེད་མི་གི་དེ་འབདཝ་ད་ལུ་དང་འདོད་ཡོད་མི་འདི་ཚུ་འདུག་ལགས། ཨ་ནི་ཚུ་གཅིག་ཁར་ག་དེ་དྲག་དྲག་ང་བཅས་ཀྱིས་ཕྱད་ཅིག་ཕྱད་ཞིན་ན་ཏེ་ཨ་ནི་ག་དེ་སྦེ་ཁོང་གཅིག་གཅིག་གཅིག་ལུ་རང་རང་སོ་གི་ཉམས་མྱོང་རེ་ཨ་ནི་སླབ་སྨོ་ལགས། ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར་ཨ་ནི་ཚུ་ག་ར་འབད་བ་ཅིན་ལེགས་ཤོམ་འོང་ནི་བཟུམ་སྦེ་མཐོངམ་མས་ཟེར་ཞུ་ནི་ལགས། ཏེ་ཨ་ནི་གི་ཐད་ཁར་ཡོདཔ་ད་ཏེ་ང་བཅས་ར་གི་ད་སི་ཨེསི་ཨོ་འདི་ཚུ་གིས་ལགས་གཞུང་མིན་ལས་ཚོགས་འདི་ཚུ་གིས་གནམ་མེད་ས་མེད་ཨ་ནཱ་ལུ་ལཱ་འབད་ནི་གི་གོ་སྐབས་འདུག་ཟེར་ཞུ་ནི། ཏེ་འདི་རྐྱངམ་ཅིག་མེན་པར་ད་ང་བཅས་ར་གི་ད་མེན་ཊོར་ཤིབ་པོ་རོ་གརམ་ཟེར་སླབ་མས་ལགས། ཏེ་ཨ་ནི་འདི་ད་ང་བཅས་ཀྱི་ད་སློབ་སྟོན་བཟུམ་སྦེ་མེན་སྨོ་ལགས། ཏེ་ང་བཅས་ར་གི་ལྕོགས་གྲུབ་ཡོད་མི་གི་ཉམས་མྱོང་ཡོད་མི་ཅིག་གིས་ད་རུང་མར་ལས་དང་འདོད་ཡོད་མི་ཅིག་ལུ་ཏེ་ཨ་ཙི་ཙི་ག་དེ་དྲག་དྲག་ཆ་རོགས་འབད་ཞིན་ན་མེན་ཊོར་འབད་ཨ་ནི་བཟུམ་འབད་བ་ཅིན་ཏེ་ཨ་ནི་ཡང་རུང་ང་བཅས་ར་གི་གཞུང་མིན་ལས་ཚོགས་འདི་ཚུ་གིས་འབད་དེ་ཁོང་འདྲཝ་ལགས་ཨ་ཙི་ཙི་ཏེ་ཨ་ནི་ཁོང་གིས་འབད་ཞིན་ན་ཏེ་ག་དེ་དྲག་དྲག་འབད་ནི་གི། དེ་ལས་སློབ་གྲྭ་ནང་ལས་ཕར་འབད་བ་ཅིན་ད་ཆུང་ཀུ་སྒང་ལས་ར་ཨ་ལུ་ཚུ་ལུ་ཨ་ནི་ང་བཅས་ར་གི་ཀ་རི་ཀུ་ལམ་གྱི་སློབ་གྲྭ་གི་རྩ་གཞུང་འདི་ཚུ་གི་ནང་ན་ལས་ཕར་ཏེ་ག་དེ་དྲག་དྲག་ལགས། ཧེ་མ་འབད་བ་ཅིན་ཌེ་མོ་ཀི་རེ་སི་ཀི་ལབ་ཟེར་སྡོད་ནུག་སྨོ་ལགས། ཏེ་བར་ན་ལས་ཨ་ནི་མེདཔ་སྦེ་ཡར་སོ་ནུག། ཏེ་ཨ་ནི་ཚུ་ཡང་ད་ཨ་ནི་ཚུ་ནང་ཡོད་འབད་བ་ཅིན་ཏེ་ང་བཅས་ཨ་ལུ་ཚུ་ཆུང་ཀུ་སྒང་ལས་ར་ཨ་ནི་ཚུ་ནང་བཅའ་མར་གཏོགས་འབད་བ་ཅིན་དེ་ལས་ཁོང་ཨ་ཙི་ཙི་དང་འདོད་བསྐྱེད་ནི་གི་ཨ་ཙི་ཙི་སྤྲོ་བ་བསྐྱེད་ནི་གི་ཨ་ནི་གོ་སྐབས་གནམ་མེད་ས་མེད་འདུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལས་མི་གཞུང་མིན་ལས་ཚོགས་འདི་ཚུ་གིས་ཨ་ནཱ་ལུ་ལཱ་འབད་ནི་གི་གནམ་མེད་ས་མེད་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། ད་ད་རིས་ནཱ་ཏེ་སྤྱི་ཚོགས་ཀྱི་འཐུས་མི་སྦེ་དེ་ལས་འདི་ནང་ལུ་ནི་ལས་ད་ང་བཅས་ར་རྒྱལ་ཡོངས་ཚོགས་འདུ་གི་འཐུས་མི་བཟུམ་ཅིག་སྦེ་ཏེ་འཐུས་མི་ནང་ལུ་བཟུམ་ཅིག་འབད་བ་ཅིན་ད་རིས་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་འབད་བ་ཅིན་ད་ཨམ་སྲུ་འཐུས་མི་གཉིས་ར་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ ནཱ་བུ་གི་ཁ་ཐུག་ལས་གསུང་གྲོས་ག་ཅི་གནང་སྟེ་གི་སྦེ་དེ་སྦེ་ཞུ་རུང་ད་རིས་ཏེ་ང་བཅས་ར་སྤྱི་ཚོགས་ཀྱི་ནང་ལུ་གསུང་གྲོས་གནང་བའི་གི་སྐབས་ལུ་ཏེ་ཨམ་སྲུ་གི་འཐུས་མི་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་གསུང་གྲོས་འདི་ཚུ་གནང་བའི་གི་སྐབས་ལུ་ཏེ་ག་དེ་སྦེ་ཅིག་འབད་ཚུགས་ག་ཟེར་མི་མནོ་བསམ་ཅིག་བཏང་དོ་ག་ལགས། དེ་ཚུ་ག་དེ་སྦེ་ཅིག་ བཏང་དོ་ཟེར་ཞུ་ནི་ལགས། ཏེ་ད་ང་ར་ད་ལྟོ་འདི་ཡང་རྒྱལ་ཡོངས་ཚོགས་སྡེ་ནང་ཚོགས་འདུ་ནང་འདི་ང་ར་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་གཉིས་བཙག་འཐུ་གྲུབ་མི་ནང་ལས་རུང་ཅིག་ཡང་ལྷན་རྒྱས་ཀྱི་འོང་ལགས། ད་གོ་གནས་བཞེས་སྦེ་བྱོན་ཅི། ད་ཨ་ནི་འབདཝ་ད་ང་ར་རྐྱངམ་ཅིག་ར་ཨིན་མས། ཏེ་ང་བཅས་ར་ཚོགས་སྡེ་ནང་འབད་རུང་ར་འཐུས་མི་གཅིག་ར་ཨིན་ལགས། ཏེ་ང་བཅས་ར་གསུམ་མས། ང་བཅས་ར་གསུམ་ནང་ན་ཡང་ཁ་སླབ་དོ་ཟེར་ཞུ་ནི་ལགས། ཏེ་ད་ཆ་མི་རྗེ་གཅིག་ཁར་ཡང་མཇལ་ཡི། དེ་ལས་ང་བཅས་ར་གི་ཚོགས་སྡེ་གི་འཐུས་མི་གཅིག་ཁར་ཡང་མཇལ་ཞིནམ་དེ་ལས་ང་བཅས་གྲོས་བསྟུན་ཡང་འབད་ཡི་ཟེར་ཞུ་ནི། ད་ང་བཅས་གུ་འགན་ཁུར་ཕོག་ཅི་བཟུམ་མས་སྦེ་ཚོར་ཡི་ལགས། ང་བཅས་ཀྱིས་དེ་ནང་ལས་ཤུལ་ལས་ག་དེ་སྦེ་ཡར་དྲག་བཏང་ཚུགས་ག་ཟེར་ལགས། ད་ཨ་ནི་བཟུམ་སྦེ་ད་ང་བཅས་ར་གི་ད་ལྟོ་ང་བཅས་ཨ་ནི་སྐོར་ལས་ལོ་རྒྱུས་སླབ་མི་ག་ར་ཨིན་ཟེར་ཞུ་ནི། ད་ཨ་ནི་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ང་བཅས་ར་སྤྱི་ཚོགས་ཀྱི་ནང་ལུ་ཏེ་ཨམ་སྲུ་གི་འཐུས་མི་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ད་ལྟོ་མ་པ་འཆར་གཞི་འདི་ཚུ་བརྩམ་མི་ག་ར་ཨིན་མས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ད་ཕོ་མོ་འདྲ་མཉམ་གྱི་ཐད་ལས་འབད་རུང་ད་ཨམ་སྲུ་ཚུ་གིས་འདི་ནང་ལུ་ཏེ་ད་ལྟོ་ཚུན་ཚོད་འབད་མ་ཚུགས་མི་གི་ཏེ་ལཱ་འདི་ཚུ་འདི་མ་པ་ལས་མེད་ལགས། ཨིན་རུང་གནས་སྟངས་ཅིག་གུ་ཐུག་སྟེ་གིས་སྦེ་འདི་དང་ཕུ་གི་ད་བཅོས་བཟུམ་ཅིག་གུ་འདི་ནང་ལུ་ཐུག་སྟེ་གིས་སྦེ་ང་བཅས་ཀྱིས་མནོ་བསམ་བཏང་མི་མས་ལགས། སྤྱིར་བཏང་འབད་མ་ཚུགསཔ་འདི་ག་ནི་ཡང་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྤྱི་ཚོགས་ནང་ལས་ཕར་གསུང་གྲོས་གནང་བའི་གི་སྐབས་ལུ་ཨམ་སྲུ་འདི་ཚུ་གི་ཐོབ་དབང་འབད་རུང་ད་འདི་ནང་ལུ་གསུང་གྲོས་ག་ཅི་ག་ཅི་བཟུམ་ཅིག་གནང་ནི་གི་ནཱ་བུ་གིས་ད་འདི་ནང་ལུ་གསུང་གྲོས་རེ་ག་དེ་སྦེ་རེ་གནང་དོ་ག་ཟེར་མི་ཅིག་ལགས། ལགས་སོ་ལགས། མ་པ་ད་ལྟོ་འདི་ང་བཅས་ཨ་ནི་གུ་གནམ་མེད་ས་མེད་ཅིག་གྲོས་བསྟུན་འདི་ད་ལྟོ་འབད་རུང་མེད་ཟེར་ཞུ་ནི་ལགས། ཏེ་ང་བཅས་ར་འདི་འབདཝ་ད་ང་བཅས་ར་གིས་ལཱ་འབད་དགོ་མི་འདི་ཚུ་འབད་ར་ད་ལྟོ། ད་འབད་ཚུགས་མི་གི་ས་གོ་ག་ཅི་ག་ཅི་བཟུམ་ཅིག་འདུག་ག། ཨ་ནི་ཚུ་གི་ཨ་ཙི་རེ་གསུང་གནང་པ་ཅིན་ལགས། ཞུ་དོ་བཟུམ་མས་ལགས། ད་ང་བཅས་ཁྲིམས་ནང་ལས་འབད་བ་ཅིན་ང་བཅས་ར་གི་རྩ་ཁྲིམས་ཆེན་མོ་འབད་རུང་ར་འདྲ། ད་ང་བཅས་ར་གི་བཙག་འཐུ་གི་ཨ་ནི་འདི་ཚུ་མས་ལགས། སྒྲིག་གཞི་འདི་ཚུ་འབད་རུང་ར་འདྲ། དེ་ལས་ང་བཅས་ར་གི་ལཱ་གཡོག་གི་ཁྲིམས་སྨོ་ལགས། ཨ་ནི་ཚུ་ག་ཅི་ར་འབད་རུང་ར་འདྲ་མཉམ་དྲང་བདེན་འདི་གསལ་རི་རི་སྦེ་ར་བཀོད་དེ་འདུག་ཟེར་ཞུ་ནི་ལགས། ཏེ་ཨམ་སྲུ་ལུ་ཡང་དབྱེ་བ་ག་ནི་ཡང་མེད་པའི་གོ་སྐབས་གནང་དགོ་པས་ར། ཏེ་ད་ཁྲིམས་ཀྱི་ཧོངས་ལས་འདི་ག་ར་ལེགས་ཤོམ་སྦེ་ར་འདུག་ཟེར་ཞུ་ནི། ཏེ་ད་ང་བཅས་ར་གིས་ལག་ལེན་འཐབ་ད་གི་ལགས། ལག་ལེན་འཐབ་ད་ལུ་ཅིག་ད་ཅི་ཞུ་དོ་བཟུམ་སྦེ་ཨིན། ད་ང་བཅས་ཨམ་སྲུ་འདི་ཚུ་གཅིག་འདི་ཏེ་ང་བཅས་ར་གི་ཧེ་མ་ལས་ར་སྨོ་སྔར་སྲོལ་གྱི་ལུགས་སྲོལ་འདི་ཚུ་མས། ཏེ་གཅིག་འདི་ང་བཅས་ར་གི་བློ་སྟོབས་འདི་མིན་འདུག། ད་ཨ་ནི་འདི་ཚུ་ང་བཅས་ག་དེ་དྲག་དྲག་ཡར་འབག་ཡར་འབག་ནི་གི་དེ་ལས་ང་བཅས་ར་གི་ཨ་ནི་དང་འདོད་ཡོད་མི་ཚུ་ལུ་སྦྱོང་བརྡར་བྱིན་ནི་གི། ཏེ་ཧེ་མ་ལས་ར་ང་བཅས་ཀྱི་ཨམ་སྲུ་ད་བཅའ་མར་གཏོགས་མི་ཧེ་མ་གི་བཅའ་མར་གཏོགས་མི་ད་བཙག་འཐུ་མ་གྲུབ་མི་ལེ་ཤ་ཡོད་ལགས། ཨ་ནི་འདི་ཚུ་ང་བཅས་ཀྱིས་བདག་འཛིན་འབད་ཞིནམ་ཤུལ་མ་གི་དོན་ལུ་ག་དེ་སྦེ་ད་ཧེང་སྐལ་ལྕོགས་གྲུབ་འདི་ཡར་ཨ་ནི་ཡར་སེང་བཏང་ན་ད་ཨ་ནི་ཚུ་ག་ར་ང་བཅས་ཀྱིས་འབད་ནི་ཁག་ཆེ་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་སྲིད་དོན་ནང་ཟེར་མི་ང་བཅས་ར་གི་གཞུང་གཡོག་ནང་ཟེར་སྨོ་ལགས། སྒེར་གྱི་གཡོག་ནང་ཟེར་མི་ཏེ་ཨམ་སྲུ་ཕོ་མོ་འདྲ་མཉམ་དྲང་བདེན་འདི་ཡར་ད་བཏང་དགོ་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ད་གོ་གནས་ཡར་ཡར་ཡར་འགྱོ་བ་ལས་ང་བཅས་ཨམ་སྲུ་འདི་ཉུང་སུ་ཉུང་སུ་ཉུང་སུ་འགྱོཝ་མས། ཨ་ནི་གནས་སྟངས་འདི་ག་ཅི་འབད་ན་འདི་དང་པ་ར་ཨ་ནི་ཧ་གོ་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་བཟའ་ཚང་ཅིག་འགོ་བཙུགས་ཞིནམ་ཨམ་སྲུ་འདི་ཚུ་ཨ་ལུ་སྐྱེས་འབད་ཞིནམ་ད་ཨ་ལུ་གི་འགན་ཁུར་ཅིག་དང་ཏེ་ཡིག་ཚང་གི་འགན་ཁུར་ཅིག་འབདཝ་ད་ལུ་ཏེ་གནས་སྟངས་འདི་ཨ་ཙི་ལེགས་ཤོམ་སྦེ་བཟོ་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་ང་བཅས་ཡིག་ཚང་ནང་ལས་ཕར་ཨ་ལུ་ཆུང་ཀུ་འབག་སྦེ་ཨ་ལུ་ཨོམ་བྱིན་མི་ག་སྟབས་ར་མི་བདེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ད་ཨ་ལུ་གི་ད་གཅེས་སྐྱོང་གི་ཨ་ནི་ལྟེ་བ་ཟེར་མེན་མས་ལགས། ད་མ་པ་ཀ꯭ꯔེཤ་ཟེར་སླབ་མས་པ་ལགས། ཨ་ནི་ཀྲེཤ་སར་བི་སེས་ཚུ་ག་དེ་སྦེ་བྱིན་ཚུགས་ག་ལགས། ཡིག་ཚང་ནང་ལས་ཕར་བཟུམ་བྱིན་ཚུགས་པ་ཅིན་ད་ང་བཅས་ཨམ་སྲུ་འདི་ཚུ་ཡང་ཕོ་སྐྱེས་དང་འདྲན་འདྲ་སྦེ་ང་བཅས་ཀྱིས་ཡར་ད་འགྱོ་ཚུགས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་ཨ་ནི་ལཱ་འབད་ནི་གི་ད་བ་ཛ་དགུ་ལས་ལྔ་ཚུན་ཚོད་འབད་བ་ཅིན་ཏེ་ལ་ལུ་ཅིག་རུང་སྒེར་ནང་ལཱ་འབད་མི་ཚུ་འདི་རུང་ནུབ་མོ་ནུབ་མོ་ཡང་འབད་དགོ་པས་སྨོ་ལགས། ཨ་ནི་ཚུ་འདི་ལུ་ཨམ་སྲུ་གི་དོན་ལུ་ཨ་ཙི་ཙི་ག་དེ་སྦེ་ད་ཨ་ལུ་ཆུང་ཀུ་སྦེ་ཡོདཔ་ཚུན་ཚོད་ལུ་ཨམ་ཅིག་གི་དོན་ནང་ལུ་ཨ་ཙི་ཙི་ག་དེ་སྦེ་ཏེ་ཡང་ཅིན་གྷན་ཊ་གཅིག་དང་ཕྱེད་དང་ཅིག་ས་ལཱ་འབད་བ་ཅིན་དེ་ལས་ཨ་ལུ་ལུ་གྷན་ཊ་ཕྱེད་ཀ་སྨོ་གྷན་ཊ་གཅིག་དང་ཅིག་བྱིན་ནི་གི་ཡང་ཅིན་ཁྱིམ་ནང་ལས་སྦེ་ལཱ་འབད་བཏུབ་པས། ཏེ་ཨ་ནི་བཟུམ་སྦེ་ག་དེ་སྦེ་གནས་སྟངས་ང་བཅས་ཀྱིས་བཟོ་ཚུགས་ག་ཏེ་ང་བཅས་ར་གི་སྒྲིག་གཞི་དང་ལམ་ལུགས་འདི་ཚུ་ནང་ཨ་ནི་ཨ་ཙི་ཙི་བལྟ་དགོཔ་ཁག་ཆེ་ཟེར་ཞུ་ནི། ཏེ་ཅིག་རྐྱངམ་ཅིག་མེན་པར་ད་ཕོ་སྐྱེས་འདི་ཚུ་འབད་བ་ཅིན་ད་ང་བཅས་ཕོ་མོ་འདྲ་མཉམ་དྲང་བདེན་ཟེར་བ་ལས་ད་མངམ་ར་ང་བཅས་ཨམ་སྲུ་གུ་སྦེ་ར་འགྱོཝ་མས་པ་ལགས། ཏེ་ཕོ་སྐྱེས་གུ་ཡང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨམ་སྲུ་གི་གནས་སྟངས་འདི་ཡར་དྲག་བཏང་དགོ་པ་ཅིན་ང་བཅས་ཕོ་སྐྱེས་ཡང་བལྟ་དགོཔ་ཁག་ཆེ་ཟེར་ལགས། ཏེ་ད་ང་བཅས་ར་གི་ད་ལྟོ་པ་ཊར་ནལ་ལིབ་ཟེར་སླབ་མས་ལགས། ད་ཨ་ལུ་སྐྱེས་སྦེ་ཆུ་ཊི་ཐོབ་ད་ལུ་ཏེ་ཨམ་སྲུ་འདི་ལུ་ད་འབྲུག་སེང་ད་ནུག། ཏེ་ད་ཕོ་སྐྱེས་འདི་ད་ལྟོ་ཨ་ཙི་མིན་འདུག་ཟེར། ཏེ་ཕོ་སྐྱེས་ལུ་ཨ་ཙི་མངམ་སྦེ་བྱིན་ད་པ་ཅིན་དེ་ལས་ཨམ་སྲུ་འདི་ལུ་ཨ་ནི་ཁེ་ཕན་འདི་ཨ་ནཱ་ལས་འོང་ནི་མས་ཟེར་ལགས། ཏེ་ང་བཅས་ར་བཟའ་ཚང་གཅིག་སྦེ་འགྱོ་ཚུགས་ནི་མས། ཏེ་དེ་ཅིག་འདི་ང་བཅས་ར་ཡིག་ཚང་ནང་ལུ་སྨོ་ལགས་ལཱ་འབདཝ་ད་ལུ་ཨ་ཙི་ཙི་ཉེན་སྲུང་མེད་པའི་གི་ཏེ་ཨམ་སྲུ་ཚུ་ལུ་ཨ་ནི་ཉེན་སྲུང་མེད་པའི་གི་ safe working environment ཟེར་སླབ་མས་ལགས། ད་ཨ་ནི་ཚུ་ང་བཅས་ཀྱིས་བཟོ་ཚུགས་པ་ཅིན་དེ་ལས་ང་བཅས་ར་གི་ཨམ་སྲུ་གི་གནས་སྟངས་འདི་ཨ་ཙི་ཙི་ལེགས་ཤོམ་འགྱོ་འོང་ཟེར་མནོཝ་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་ད་ས་གནས་གཞུང་གི་ནང་ལས་ཕར་འབད་དེ་འབད་ཟེར་རུང་ད་འདི་ནང་ལུ་ང་བཅས་ར་ཏེ་བཅའ་མར་གཏོགས་མི་འདི་འདི་ནང་ལུ་ཏེ་ག་ཅི་གི་ཐད་ལས་འབད་རུང་ཏེ་ཉུང་སུ་ཅིག་སྦེ་ར་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ནཱ་བུ་གི་ཁ་ཐུག་ལས་ད་ཏེ་ང་བཅས་ར་མི་སྡེ་ནང་ལས་ཕར་ད་ཨམ་སྲུ་གི་ད་ངོ་ཚབ་ཚུ་ཡང་ཏེ་འདི་ནང་ལུ་ཡར་ཕར་འགྱོ་དགོ་པ་ཅིན་ད་ག་ཅི་ག་ཅི་འབད་དགོཔ་འདུག་ག། ང་བཅས་ར་སྤྱིར་བཏང་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་ཏེ་ས་གནས་གཞུང་གི་ཁ་ཐུག་ལས་འབད་རུང་ད་ཏེ་ག་ཅི་གི་ཐད་ལས་འབད་དེ་འབད་རུང་མནོ་བསམ་བཏང་ཐངས་ཀྱི་ཐད་ལས་འབད་རུང་ད་འདི་ཚུ་ཡར་རྒྱས་ཁོང་གི་ནང་ལུ་ད་མནོ་བསམ་བཏང་ཐངས་ར་ཁོ་ར་རང་གིས་རང་བསྒྱུར་བཅོས་འབད་དགོཔ་འདི་ཚུ་ག་དེ་སྦེ་ཡོད་ག། ཨ་ནི་ཚུ་གི་སྐོར་ལས་གསུང་གནང་པ་ཅིན་ལགས། ལགས་སོ་ལགས། ཏེ་ད་ས་གནས་གཞུང་ད་ད་ལྟོ་ཚུན་ཚོད་འབདཝ་ད་ལུ་བཙག་འཐུ་ཚར་གསུམ་འབད་ཚར་ནུག་ལགས། ཏེ་བཙག་འཐུ་ཚར་གསུམ་འབདཝ་ད་ལུ་མ་པ་འགོ་དང་པ་2011ལས་འགོ་བཙུགས་ཏེ་ད་ལྟོ་གནས་སྟངས་ཨ་ཙི་ཙི་འདྲ་འདྲ་སྦེ་ཡོད་ཟེར་མས་ལགས། ཏེ་ཧེ་མ་ཨམ་སྲུ་113བཙག་འཐུ་གྲུབ་ནུག་ལགས། དེ་ལས་ད་ལྟོ་འབད་བ་ཅིན་188མས་ལགས། ཏེ་ཨ་ནི་འབདཝ་ད་ལུ་ད་རྒཔོ་ཡང་ཧེ་མ་འདི་གཅིག་ར་མས། ཏེ་ད་འདི་ང་བཅས་རྒཔོ་བདུན་དེ་ཅིག་འདུག་ལགས། དེ་འབདཝ་ད་ཁྲོམ་དཔོན་འདི་ཕུད་རྡོག་ཅིག་མ་ཐོབ་པས་ཟེར་ཞུ་ནི་ལགས། ད་ཚུན་ཚོད། ཏེ་ཨ་ནི་སྦེ་འབདཝ་ད་ད་ང་ར་གི་ཧོངས་ལས་ད་ཅི་ཞུ་དོ་བཟུམ་སྦེ་ད་ང་ར་གི་ཧོངས་ལས་གཅིག་དེ་ལས་ང་བཅས་ར་གི་གཞུང་མིན་ལས་ཚོགས་སྡེ་ཚུ་གི་ཧོངས་ལས་གཉིས་སྦེ་སྨོ་ལགས། ཏེ་ད་ཅི་ནཱ་ཞུ་ཡི། ད་ལྟོ་ང་བཅས་འཐུས་མི་ང་བཅས་ར་སྤྱི་ཚོགས་ཀྱི་ང་བཅས་ཨམ་སྲུ་གསུམ་འདི་ང་བཅས་ར་ད་ལྟོ་ཨ་ནི་གྲོས་བསྟུན་འབད་བའི་ག་ར་ཡོད་ཟེར་ལགས། ད་ང་བཅས་ར་གི་ཧོངས་ལས་ག་དེ་དྲག་དྲག་ད་ཨམ་སྲུ་བཅའ་མར་གཏོགས་མི་ཨམ་སྲུ་ཡང་སྤྱི་ཚོགས་ཀྱི་ངོ་ཚབ་སྦེ་ཨམ་སྲུ་གི་ངོ་ཚབ་སྦེ་དགོ་མི་འདི་ག་ཅི་གམ་ཅིག་ག་དེ་ཅིག་ཁག་ཆེ་ཨིན་ན་འདི་ཨ་ནི་གོ་བ་བཏགས་ཏེ་ག་དེ་དྲག་དྲག་འབད་ནི་འདི་ཁག་ཆེ་ཟེར་ཞུ་ནི། ཏེ་ང་ར་གི་ཧོངས་ལས་ར་འབད་རུང་ཨ་ནི་འདི་རྩ་འགེངས་ནི། དེ་ལས་ཨམ་སྲུ་ད་ཨ་ནི་ར་ཨིན་ལགས། ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ད་རིས་ང་བཅས་ར་ཏེ་སྤྱི་ཚོགས་ནང་ལུ་འཐུས་མི་སྦེ་འདི་ནང་ལུ་ཏེ་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ད་རིས་ནཱ་ཡོད་མི་འདི་ཚུ་གི་ཁ་ཐུག་ལས་འཐུས་མི་ཚུ་གི་ཁ་ཐུག་ལས་འགན་ཁུར་ཁག་ཆེ་ཤོས་ཅིག་ག་ཅི་འབག་ནི་འབག་དགོཔ་བཟུམ་ཅིག་ཚོརཝ་མས་ལགས། ཨོ་ལགས། ཨ་ནི་ང་ཞུ་དོ་བཟུམ་སྦེ་ལགས། གཅིག་འདི་ང་བཅས་ཀྱིས་ད་ཨ་ནི་དཔེ་བཟངམ་སྟོན་ནི་ཅིག་ཁག་ཆེ་ལགས། ད་ང་བཅས་ཀྱིས་འབད་ཚུགས་ཟེར་ལགས། ང་བཅས་ཀྱིས་འབད་ཚུགས། ང་བཅས་ཀྱིས་འབད་ཚུགས་དོ་བཟུམ་སྦེ་ང་བཅས་ཨམ་སྲུ་གཞན་མི་གིས་འབད་ཚུགས་ཟེར་ང་བཅས་ཨ་ཙི་ཙི་ཐེབས་སྦེ་རྩ་འགེངས་ནི་འདི་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་དཔེ་བཟངམ་འདི་ང་བཅས་ཀྱིས་སྟོན་དགོ་པས་ལགས། ག་ཅི་སྨོ་ཟེར་ན་མི་སེར་ལུ་བློ་སྟོབས་འདི་ང་བཅས་ཀྱིས་སྤྲོད་དགོ་པས་ལགས། དེ་ལས་ཏེ་རོལ་མོ་ཌེལ་བཟུམ་མས། ཏེ་ཨ་ལུ་འདི་ཚུ་ད་ལྟོ་ཆུང་ཀུ་འདི་ཚུ་འདུག། བུམོ་འདི་ཚུ་འདུག་ལགས། ད་ཨ་ནི་འདི་ཚུ་ཡང་ད་ང་བཅས་བལྟཝ་ད་ལུ་ཝའེ་ང་བཅས་ཡང་ཁོང་བཟུམ་སྦེ་འབད་ནི་མས་ཟེར་མི་གི་དང་འདོད་ཅིག་བསྐྱེད་ཚུགསཔ་སྦེ་ཨ་ནི་འབད་ཚུགས་ནི་འདི་ཅིག་ང་བཅས་ཀྱི་འགན་ཁུར་ཨིན་མས་ཟེར་ཞུ་ནི་ལགས། ད་ཨ་ནི་རྐྱངམ་ཅིག་མེན་པར་ད་ང་བཅས་ར་གི་ད་འགྱོ་ནི་འདི་ག་དེ་སྦེ་འགྱོ་བཏུབ་ག་མ་ཤེས་ལགས། ཏེ་ད་ང་བཅས་ར་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ང་བཅས་ཨ་ནི་དང་འདོད་བསྐྱེད་ནི་འདི་དེ་ལས་ཨ་ཝེར་ནེསི་འདི་ལགས། ཨ་ནི་འདི་ཁག་ཆེ་བས་ལགས། ད་ད་ལྟོ་ཚུན་ཚོད་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ད་འདི་ནང་ལུ་ཞི་གཡོགཔ་ནང་ལས་ཕར་ཕྱག་ལཱ་མཛད་སྦེ་བཞུགས་ནུག། ད་རེས་སྤྱི་ཚོགས་ཀྱི་འཐུས་མི་སྦེ་འདི་ནང་ལུ་ཏེ་བཙག་འཐུ་གྲུབ་སྦེ་ཏེ་ཕྱག་ལཱ་མཛད་དགོཔ་འབདཝ་ད་ལུ་ཁྱད་པར་ཅིག་ག་ཅི་གཟིགསཔ་མས་ལགས། མ་པ་ཁྱད་པར་འདི་ངོ་མ་ར་ང་བཅས་མི་སེར་གཅིག་ཁར་འབྲེལ་བ་འཐབ་ནི་འདི་མས་ལགས། ད་ང་བཅས་ར་གི་ཡིག་ཚང་ནང་འབད་བ་ལས་ང་བཅས་ཡིག་ཚང་གི་ལཱ་འདི་ར་སྨོ་ལགས། ཏེ་གཅིག་འདི་སྦོམ་ཤོས་ཅིག་ག་ཅི་འདུག་ཟེར་བ་ཅིན་ཏེ་ད་ང་བཅས་ར་གི་སྲིད་བྱུས་དང་ཁྲིམས་འདི་ཚུ་ཨ་ཙི་རེ་བསྒྱུར་བཅོས་འབད་དགོ་པ་ཅིན་ད་ལྟོ་ང་བཅས་ཀྱི་ཨ་ནི་ས་གོ་འདི་ནང་ང་བཅས་ཀྱིས་འབད་ཚུགས་ནི་མས་ལགས། ད་ང་བཅས་ཀྱིས་ཁེ་ཕན་ཅིག་སྦོམ་སྦེ་ར་འབག་འོང་པ་ཅིན་ཨ་ནི་འདི་འབད་ཚུགས་ནི་མས་ཟེར་ཞུ་ནི། ཏེ་མ་པ་དོན་དག་ཅིག་འདི་ང་ཨ་ནི་བཅའ་མར་གཏོགས་མི་དོན་དག་ཅིག་ཨ་ནི་ཨིན་ལགས། ད་ང་བཅས་ཀྱིས་ད་ཨ་ཙི་ཙི་ཨིང་སྐད་ནང་འབད་བ་ཅིན་མེཀ་ཨ་ཌིཕ་རེནསི་ལགས་མས་ལགས། ད་ཨ་ནི་འདི་ང་བཅས་ཀྱིས་ད་ལྟོ་གི་ནང་ན་ལུ་འབད་ཚུགས་ནི་མས་ཟེར་ལགས། ད་ལཱ་འབད་བའི་གི་གནས་སྟངས་ཀྱི་ཐད་ཁར་ལྷོདཔ་ད་འདི་ཧ་ལམ་ཅོག་ར་འཐདཔ་སྦེ་ཟེར་ཞུ་ནི་ཨིན། ད་དྲི་བ་མཇུག་ཅིག་ཞུ་གེ་ལགས། ཏེ་ད་རིས་འདི་ནང་ལུ་ཏེ་ནཱ་གི་ཁ་ཐུག་ལས་སྦེ་ཏེ་ང་བཅས་ར་སྤྱིར་བཏང་ཨམ་སྲུ་ཚུ་འདི་ནང་ལུ་སྲིད་ཀྱི་ནང་ལུ་བཅའ་མར་གཏོགས་ནི་གི་འབད་རུང་འདྲ། ད་དཔྱེ་བཟུམ་ཅིག་འབད་བ་ཅིན་ས་སྟོང་གསལ་བསྒྲགས་ཅིག་འཐོན་ནི་གི་འབད་དེ་འབད་ཟེར་རུང་ད་འདི་ནང་ལུ་འབད་བའི་སྒང་ལུ་ང་བཅས་ར་ཨམ་སྲུ་དང་ཕོ་སྐྱེས་ཟེར་ས་སྟོང་གསལ་བསྒྲགས་འབད་ནི་རྩ་ལས་ར་མེད་ལགས། ཏེ་ས་སྟོང་གསལ་བསྒྲགས་ཟེར་བའི་སྒང་ལས་གོ་སྐབས་འདི་ག་ར་ལུ་ཏེ་འདྲ་མཉམ་སྦེ་ར་ཐོབ་ཨིན། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་གོ་སྐབས་ནང་ལུ་འབད་དེ་འབད་ཟེར་རུང་འདྲ་ནཱ་གི་ཁ་ཐུག་ལས་འདི་ནང་ལུ་ད་ང་བཅས་ར་ཨམ་སྲུ་ཅིག་ཨིན་ཟེར་མནོ་བསམ་བཏང་སྟེ་གི་སྦེ་སྡོད་ནི་མེན་པར་འབད་ཞིནམ་ལས་ད་འདི་ནང་ལུ་ཏེ་རང་གིས་འབད་ཚུགས་ཚུགས་མནོ་བསམ་བཏང་སྟེ་གི་སྦེ་འགྲན་བསྡུར་གྱི་ག་ཅི་གི་ཐད་ལས་འབད་རུང་འབད་དགོ་ཟེར་བའི་གི་ད་འདི་ནང་ལུ་བསླབ་བྱ་ཅིག་འབད་རུང་ཏེ་ཞུ་ཅིག་གོ་སྐབས་ཅིག་ཕུལ་གེ་ལགས། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་སྨོ་ལགས་ཨམ་སྲུ་འདི་ཚུ་ག་ར་ལྕོགས་གྲུབ་མེདཔ་མེན་ཟེར་ཞུ་ནི་ལགས། ང་བཅས་ཨམ་སྲུ་སྒྲིང་སྒྲིང་ལྕོགས་གྲུབ་ཡོདཔ་ཤེས་ཡོན་ཡོདཔ་ཉམས་མྱོང་ཡོདཔ་ལེ་ཤ་ཡོད་ལགས། དེ་འབདཝ་ད་ང་བཅས་འདི་ཚུ་གི་བློ་སྟོབས་ཨ་ཙི་ཙི་མིན་ནུག་ཟེར་ཞུ་ནི། ཏེ་ཧེ་མ་ང་ར་ཡང་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་བློ་སྟོབས་འདི་ང་བཅས་ར་བསྐྱེད་དགོ་པས། ཏེ་ང་བཅས་ཀྱིས་ཡང་ངོ་ཚབ་འདི་མངམ་སྦེ་དགོ་ཟེར་ང་བཅས་ར་གིས་ར་ཧ་གོ་ཞིནམ་ང་བཅས་ར་གདོང་ཁར་ཐོན་ནི་འདི་ཁག་ཆེ་ཟེར། ཏེ་གཞུང་གི་སྲིད་བྱུས་དང་ཨ་ནི་ག་ཅི་ར་བཟོ་སྟེ་ར་འབད་རུང་ར་ད་ང་བཅས་ར་གིས་ཨིན་མས་ཟེར་ད་ང་བཅས་ར་གིས་འབད་དགོ་ཟེར་ང་བཅས་ཀྱིས་གདོང་ཁར་མ་ཐོན་པ་ཅིན་དེ་ལས་གནས་སྟངས་འདི་ག་བཟུམ་ར་བཟོ་སྟེ་ར་འབད་རུང་ང་བཅས་ཀྱི་ངོ་ཚབ་འདི་ཡར་ད་འདི་འགྱོ་མི་འགྱོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གིས་འབད་ཚུགསཔ་ཟེར་མི་འདི་ང་བཅས་ར་གིས་ར་ཧ་གོ་ཞིནམ་ལས་ཏེ་ང་བཅས་གདོང་ཁར་ཐོན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་བཅས་གདོང་ཁར་ཐོནམ་ད་ལུ་ཨམ་སྲུ་རྐྱངམ་ཅིག་གི་དོན་ལུ་མེན་པར་ང་བཅས་རྒྱལ་ཁབ་ཀྱི་དོན་ལུ་ཨིན་ཟེར། ཕྱི་ཁ་ལས་ད་ལྟ་སྟེ་ར་འབད་རུང་ར་འཐུས་མི་གནམ་མེད་ས་མེད་ཅིག་ཉུངམ་ག་ལས་ལས་མཇལ་ཡང་མི་མཇལ་སྨོ་ལགས། ཏེ་ང་བཅས་ར་ནང་འཁོད་ནང་ར་འབད་རུང་ར་ཏེ་ང་བཅས་ཀྱི་ལམ་ལུགས་སྲིད་བྱུས་ག་ཅི་ར་བཟོ་སྟེ་ར་འབད་རུང་ར་ཏེ་ཨམ་སྲུ་དང་ཕོ་སྐྱེས་ཀྱི་འབདཝ་ད་ལུ་མ་པ་ཕོ་སྐྱེས་ཀྱིས་མི་མཛེས་པས་ཟེར་འདི་མེན་ལགས། དེ་འབདཝ་ད་ང་བཅས་ཀྱི་ཨ་ནི་གོ་བ་ལེན་ཐངས་དང་ ཏེ་ང་བཅས་ཀྱི་ལྟ་བ་ཨ་ཙི་ཙི་མི་འདྲ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཐོན་དགོ་པས། རོགས་ཀྱིས་འབད་འབད་གི་མི་བཏུབ་པས། དེ་ལས་ཨ་ཙི་དང་འདི་གིས་འདི་འགྱོ་ན་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་འདི་ནང་ལུ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་སྲིད་དོན་ནང་ལུ་ད་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་ཏེ་འབྲེལ་གཏོགས་ཟེར་ནི་ཨིན་མི་གི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་སྤྱི་ཟླ་4པའི་སྤྱི་ཚེས་7ལས་9ཚུན་ཧཱ་ཡང་ཐང་གི་རྩེད་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་ཡང་འཚོ་བ་ལམ་ནོར་སེམས་ཅན་གསོ་སྐྱོང་ལུ་བརྟེན་ཏེ་བཞུགས་མི་ལ་ཁ་མཐོ་སའི་མི་སེར་ཚུ་གི་འཚོ་བའི་ཐབས་ལམ་དང་ལུགས་སྲོལ་བཟང་པོ་ཚུ་དང་གཞན་དང་མ་འདྲ་བའི་འབྲུག་པའི་བཞེས་སྒོ་གི་རིགས་དེ་ལས་སྔར་སྲོལ་གྱི་རྩེདམོ་གི་རིགས་དང་ནང་པའི་ཆོས་ལུགས་ཡར་འཕར་བཏང་ཐབས་ལུ་དམིགས་ཏེ་སྤྲོ་སྣང་ཅན་གྱི་དུས་སྟོན་འདི་བརྩི་སྲུང་ཞུ་དོ་ཡོདཔ་ཨིནམ་ལས་འབྲུག་མི་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཨེ་ཝི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་5པ་དང་6པ་ལུ་མི་ངོམ་རེ་ལས་ཏི་རུ་དངུལ་ཀྲམ་155,000་སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷོ་ནུབ་ལུང་ཕྱོགས་ཡིག་ཚང་འོག་ལུ་ཊ་ཝར་དང་ཤེལ་ཊར་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་4པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་cam.raj@bt.bt དང་1715142ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་རང་གི་གཟུགས་ཁམས་ཉེན་སྲུང་གི་དོན་ལུ་གསོ་བ་དང་འབྲེལ་བའི་ཞབས་ཏོག་ཚུ་ཐོ་བཀོད་དང་གནང་བ་སྤྲོད་ཡོད་པའི་གསོ་བའི་མཁས་རིག་གི་ལཱ་འབད་མི་ཚུ་ལས་རྐྱངམ་ཅིག་ལེན་གནང་ཟེར་ཨིན་མས། དེ་དང་གཅིག་ཁར་གནང་བ་མེད་པའི་ངོ་རྐྱང་ཚུ་གིས་འབད་རུང་དེ་བཟུམ་གྱི་གསོ་བའི་ཞབས་ཏོག་དང་སྨན་བཅོས་ཚུ་མི་སྡེ་བདག་གིས་ཚུ་གི་ཐོག་ལས་སྤྲོད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ཐོ་བཀོད་མ་འབད་བར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་བཟུམ་སྦེ་ར་མི་མང་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པར་རྒྱལ་ཁབ་ནང་འཁོད་དང་ཕྱི་ཁ་ལས་མཁས་ཚད་དང་གནང་བ་མེད་པའི་གསོ་བའི་ཞབས་ཏོག་ལེན་ཏེ་སྟབས་མ་བདེ་བའི་ཉོགས་བཤད་བཀོད་མི་རེ་ཐོན་པ་ཅིན་ཚོགས་སྡེ་གིས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bqpca.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་mhpc@bqpca.gov.bt དང་ཀླད་ཀོར་2325648ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མའི་ཀོ་རོ་སོཕཊ་ལའི་སེནསི་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་9གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཨིན་རུང་དེ་ནང་ཡོད་པའི་ཁ་ཚིག་གི་གནས་ལུགས་འགྱུར་བ་ག་ནི་ཡང་མེད་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་17930055དང་17461296གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་དང་ཊ་ཊ་དེ་ལས་ཨི་ཅར་ཚུ་གི་སོར་ཆས་ཚུ་བསག་མཛོད་ནང་ལས་མཇུག་བསྡུ་སྦེ་བཙོང་ནི་ཨིནམ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་4པའི་སྤྱི་ཚེས་4ལས་13གྱི་ནང་འཁོད་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཊོ་ཡོ་ཊ་གི་དོན་ལུ་ཨིན་པ་ཅིན་ཀུན་ལེགས་དབང་འདུས་དང་གཅིག་ཁར་77464706དང་ཕུར་པ་དབང་འདུས་དང་གཅིག་ཁར་17324648། དེ་ལས་ཊ་ཊ་གི་དོན་ལུ་ཨིན་པ་ཅིན་བསོད་ནམས་དབང་ཕྱུག་དང་གཅིག་ཁར་17358571དང་བ་ལི་རམ་མོག་ཏན་དང་གཅིག་ཁར་77343700། དེ་བཟུམ་སྦེ་ཨི་ཅར་གྱི་དོན་ལུ་ཨོ་རྒྱན་བཀྲ་ཤིས་དང་གཅིག་ཁར་17618237དང་ཅུ་ར་མུ་ནི་ཁར་ཀ་དང་གཅིག་ཁར་178871800གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ ཡང་ཅིན་1713130000 གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་ལྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50་དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30་ལྷག་ཙམ་གྱིས་རང་ཟླ་3་པའི་ཚེས་1་ལས་10་སྤྱི་ཟླ་4་པའི་སྤྱི་ཚེས་9་ལས་18་ཚུན་སྐྱིད་ལྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4་པའི་གི་སྤྱི་ཚེས་19་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000 ནང་ལུ་འབྲེལ་བ་འཐབ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་རྗེ་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་མེ་ག་ཝཊ་600འབད་མི་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་མགྱོགས་པ་ར་འཕྲོ་མཐུད་འོང་ཟེར་གསུངས་ནུག། ཧེ་མའི་ལོ་30ལྷགཔ་ཅིག་ནང་ལུ་རྒྱལ་ཁབ་ནང་གཅིག་གིས་གཅིག་ལུ་མ་བུ་བའི་ནད་གཞི་ཐོབ་མི་གི་གྱངས་ཁ་མགྱོགས་སུ་ཅིག་སྦེ་ཡར་སེང་སོང་ནུག། ད་རིས་བསམ་རྩེ་ཨེཕ་སི་གིས་ཨུ་རྒྱན་ཨེ་ཀ་ཌེ་མི་ཨེཕ་སི་ཕམ་བཏང་ཞིནམ་ལས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྩེད་འགྲན་ནང་ལུ་རྩེད་ནི་གི་གོ་སྐབས་ཐོབ་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་རྫོང་ཁག་འུ་ཚོ་སློབ་གྲྭ་ལྟེ་བའི་ནང་རྩེད་ཐང་ནང་ལུ་སྦེ་གཏེར་སྟོན་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་འདུས་ཀྱི་དབང་ལུང་ཁྲིད་གསུམ་གྱི་ལྗགས་ལུང་གནང་མི་དེ་ཁ་ཙ་གྲོལ་གནང་ནུག། ད་རིས་སྐྱབས་རྗེ་མཆོག་གིས་བླ་མ་དགོངས་འདུས་ཀྱི་བཀའ་དབང་གི་སྟ་གོན་དབུ་བཞུགས་མཛད་ཡོདཔ་ད་དེ་ཁར་ལུ་བློན་ཆེན་ཚེ་རིང་སྟོབས་རྒྱས་དང་ནང་སྲིད་བློན་པོ་ཚེ་རིང་དེ་ལས་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ནངས་པ་སྐྱབས་རྗེ་རིན་པོ་ཆེ་གིས་དྲོ་པ་བཀའ་དབང་གནང་ནི་དང་གསོལཝ་བཞེས་ཚར་ཞིནམ་ལས་གཏོར་དབང་གནང་ནི་གི་ལས་རིམ་འདུག། དེ་ལས་གནངས་ཚེ་དཔལ་ལྡན་དུད་སོལ་ལྷ་མོ་གི་ཚོགས་འཁོར་བསྐོར་ནི་དང་སྐྱབས་རྗེ་མཆོག་གིས་མི་མང་ལུ་ཕྱག་དབང་གནང་ནི་གི་ལས་རིམ་ཡང་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་བློན་ཆེན་གྱི་གོ་གནས་བཞེས་པའི་གི་ཤུལ་ལུ་ཤར་ཕྱོགས་ཁ་ཐུག་ལུ་གཟིགས་སྐོར་འགོ་དང་པ་གནང་མི་དང་འབྲེལ་ད་རེས་ལྷུན་རྩེ་གི་ཞི་གཡོགཔ་དང་མི་སྡེའི་འགོ་ཁྲིདཔ་ཚུ་དང་ཕྱད་གནང་ནུག། ཏེ་དེ་ཁར་བློན་ཆེན་གྱིས་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་གྱི་དོན་ལུ་ཁ་གསལ་སྙན་ཞུ་དེ་མགྱོགས་པ་ར་མཇུག་བསྡུ་འོང་ཟེར་གསུངས་ནུག། དེ་བཟུམ་སྦེ་བློན་ཆེན་གྱིས་བཀྲ་ཤིས་གཡང་རྩེ་རྡོ་གསུམ་ཁྲོམ་ཁའི་ཚོང་པ་ཚུ་ལུ་མེ་ག་ཝཊ་600འབད་མི་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་ཡང་མགྱོགས་པ་ར་འཕྲོ་མཐུད་འོང་ཟེར་གསུངས་ནུག། ལྷུན་རྩེ་ལུ་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་འདི་གྲུབ་ཚར་བའི་སྒང་ལས་ལོ་རེ་ནང་གློག་ཤུགས་ཡུ་ནིཊ་ས་ཡ་14500ལྷགཔ་ཅིག་བཏོན་ཚུགས་པའི་རེ་བ་འདུག། དེ་དང་གཅིག་ཁར་བློན་ཆེན་གྱིས་བཀྲ་ཤིས་གཡང་རྩེ་རྡོ་གསུམ་གྱི་ཚོང་པ་ཚུ་དང་ཕྱད་པའི་སྐབས་ཁ་ཙ་ཁ་ཉིནམ་བློན་ཆེན་ཁོ་ར་རྒྱ་གར་ལུ་གཟིགས་སྐོར་གནང་བའི་སྐབས་ཊ་ཊ་སཱནསི་ལས་སྡེའི་ཁྲི་འཛིན་དང་གཅིག་ཁར་ལས་འགུལ་འདི་གི་སྐོར་ལས་གསུང་གྲོས་ལེགས་ཤོམ་སྦེ་ར་གནང་ཚུགས་ཅི་ཟེར་ཨིན་མས། ད་མ་རྩ་གཞི་བཙུགས་འབད་མི་འདི་ཊ་ཊ་ཨིན། ཁོང་གི་ཁྲི་འཛིན་ཟེར་རུང་སི་ཨི་ཨོ་ཟེར་རུང་ཅིག་ཨིན། མིསਟར་ཅན་དྲ་ཤེ་ཁ་ར། ཁོ་དང་ཕྱད་པ་ཅིག་ཨིན། ཁོ་དང་ཕྱད་འབདཝ་ད་ཞལ་འཛོམས་འདི་ལེགས་ཤོམ་ཡར་སོ་ཡི། ཁོ་ར་གིས་ཡང་ད་ང་བཅས་ཀྱི་རྒྱལ་ཁབ་གཞུང་དང་གཅིག་ཁར་བསྟུན་ཏེ་སྦེ་རྒྱབ་སྐྱོར་ཐོབ་འབད་ནི་འདི་གིས་ཁོ་ར་ཡང་ད་ལཱ་འགོ་བཙུགས་ཅི་ཅི་ཡོད་ཟེར། ཁོ་ར་ཡང་ད་རེས་ཀྱི་ཟླཝ་ནང་ར་སྤྱི་ཟླ་བཞི་པའི་ནང་ར་ཏེ་ང་བཅས་ནཱ་ཚར་གཅིག་ཤོག་ཟེར་སླབ་ཅི། དེ་ལས་ཁོ་ལོང་ཆུ་གློག་མེ་ལས་འགུལ་གྱི་ཐད་ཁར་རྒྱ་གར་གྱི་ཨེསི་ཇེ་ཝི་ཨེན་ཨིན་ཌི་ཡ་དང་འབྲུག་སླར་འབྱུང་གློག་མེ་ལས་འཛིན་གྱི་བར་ན་མཉམ་འབྲེལ་གྱི་ལཱ་གི་གྲུབ་འབྲས་ཚུ་མནོ་མནོ་ས་ཐོན་མ་བཏུབ་ལས་གཞན་ཧིང་ལོ་ཕྱེད་དེ་ཅིག་ལས་ལཱ་ཚུ་མཚམས་འཇོག་འབད་དེ་བཞག་ནུག། ཏེ་ལས་འགུལ་གྱི་ལཱ་ཚུ་སྤྱི་ལོ་2015ལས་འགོ་བཙུགས་ཡོདཔ་ཨིན་མས། ལས་འགུལ་འདི་གིས་ལོ་རེ་ནང་འོང་འབབ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་བཟོ་ཚུགས་པའི་རྩིས་ཨིན་མས། ཁ་ཙ་བློན་ཆེན་གྱིས་མི་ཚུ་ལུ་ལས་འགུལ་གྱི་ལཱ་ལོ་འཕྲོ་མཐུད་མི་དང་བསྟུན་ད་རེས་ཁྲོམ་སྡེ་ཁར་སྟབས་མ་བདེཝ་ཐོན་ཏེ་ཡོད་མི་ཚུ་སེལ་ཚུགས་ཟེར་གསུངས་ནུག། དེ་དང་གཅིག་ཁར་བློན་ཆེན་གྱིས་ལོ་ལྔ་འཆར་གཞི་13པ་དང་དེ་གི་འཆར་དངུལ་དེ་ལས་རྒྱལ་ཁབ་ནང་དཔལ་འབྱོར་གོང་འཕེལ་གྱི་དོན་ལས་འཆར་གཞི་13པ་འདི་གྲུབ་འབྲས་ཅན་ཅིག་སྦེ་ཐོན་དགོ་པའི་སྐོར་ལས་གསུངས་གནང་ཡོདཔ་ཨིན། ད་རུང་བློན་ཆེན་གྱིས་ཚོང་པ་ཚུ་གིས་སྟབས་མ་བདེཝ་ཡོད་མི་ཚུ་གསན་ཞིནམ་ལས་གཞུང་གི་ཧོངས་ལས་དེ་ཚུ་སེལ་ནི་གི་ཁས་ལེན་ཡོད་ཟེར་གསུངས་ནུག། བློན་ཆེན་གྱིས་བཀྲ་ཤིས་སྒང་ལུ་ཡང་རྫོང་ཁག་གི་འགོ་དཔོན་དང་མི་སྡེའི་འགོ་ཁྲིདཔ་དེ་ལས་ཚོང་པ་ཚུ་དང་གཅིག་ཁར་ཡང་ཕྱད་གནང་ནུག། བློན་ཆེན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་གི་རྫོང་བདག་ཚུ་ལུ་ཁོང་རའི་རྫོང་ཁག་ནང་ལྟ་བཤལ་གོང་འཕེལ་གཏང་ནིའི་འཆར་གཞི་ཚུ་བརྩམ་དགོཔ་སྦེ་གསུངས་ནུག། ད་རེས་བློན་ཆེན་གྱིས་ལྷུན་རྩེ་དང་མོང་སྒར་གྱི་འགོ་དཔོན་དང་ཚོང་པ་ཚུ་དང་ཕྱད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མི་མང་ལུ་གསོ་བའི་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ནི་དང་དེ་གི་ནང་ལས་ཡང་རྐྱེན་ངན་ཚུ་བྱུང་བའི་གི་ཤུལ་ལས་གསོ་བའི་ཞབས་ཏོག་ཚུ་མ་ཆད་པར་བྱིན་ཐབས་ལུ་རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་ལས་རྐྱེན་ངན་གྱི་མགྲིན་ཚབ་འགོ་དཔོན་ཚུ་གིས་གསོ་བའི་གློ་བུར་གནས་སྟངས་ལུ་ངོས་ལེན་གྲ་སྒྲིག་གི་སྦྱོང་བརྡར་འབད་དགོ་ནི་ཨིན་མས། ཏེ་ད་རེས་དགེ་ལེགས་ཕུག་ལུ་སྦེ་མཇུག་བསྡུ་ཡོད་མི་སྦྱོང་བརྡར་ཤོ་ཐེངས་དང་པ་དེ་ནང་ལུ་འགོ་དཔོན་32ཀྱིས་གྲལ་ཁར་གཏོགས་ནུག། རྒྱལ་ཁབ་ནང་རྐྱེན་ངན་དང་གློ་བུར་གྱི་གནས་སྟངས་ཚུ་ཐོན་སྲིད་ནི་ཨིན་མི་དང་བསྟུན་གསོ་བའི་ལྷན་ཁག་གིས་ཡང་གསོ་བའི་ལྟེ་བ་53ལས་འགོ་དཔོན་ཚུ་ལུ་གསོ་བའི་གློ་བུར་གནས་སྟངས་ལུ་ངོས་ལེན་གྲ་སྒྲིག་གི་རིག་རྩལ་ཚུ་སྟོན་བྱིན་དགོཔ་ཁག་ཆེཝ་སྦེ་ཐོན་ནུག། སྦྱོང་བརྡར་གྱི་སྐབས་གྲལ་ཁར་གཏོགས་མི་ཚུ་ལུ་གསོ་བའི་གློ་བུར་གནས་སྟངས་ཀྱི་གཞི་བཀོད་དང་མཁོ་ཆས་མ་འདྲཝ་ཚུ་གི་སྐོར་ལས་གོ་བརྡ་སྤྲོད་ནི་ཨིནམ་མ་ཚད་རིག་རྩལ་གོང་འཕེལ་གྱི་སྦྱང་བ་ཚུ་འབད་དེ་བྱུང་རིམ་འཆར་གཞི་བརྩམ་དགོ་ནི་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ད་རེས་ཡོད་པའི་གསོ་བའི་གློ་བུར་གནས་སྟངས་ཀྱི་འཆར་གཞི་ཚུ་བསྐྱར་ཞིབ་འབད་དེ་དེ་ནང་ཁྱད་པར་ཆགས་ཏེ་ཡོད་མི་ཚུ་ངོས་འཛིན་འབད་དེ་ཡར་དྲག་གཏང་ནིའི་ལཱ་འགོ་ཚུ་བརྩམ་དགོཔ་ཨིན་མས། ཏེ་སྦྱོང་བརྡར་འདི་འབད་ཚར་ཞིནམ་ལས་ཁོང་ཆ་ཁྱབ་ཀྱིས་ཁོང་རའི་གསོ་བའི་ལྟེ་བ་ཚུ་ནང་གནས་སྟངས་ངོ་མ་བཟུམ་མའི་སྦྱང་བ་ཚུ་འབད་དགོ་ནི་ཨིན་མས། So the main purpose of carrying out the simulation exercise and drill is དེ་སྦེ་གནས་སྟངས་ངོ་མ་བཟུམ་མའི་སྦྱང་བ་ཚུ་འབད་དགོ་མི་འདི་ཡང་ལཱ་ཚུ་འབད་བའི་སྐབས་དེ་ནང་ལུ་སྟབས་མ་བདེཝ་ཡོད་མི་ཚུ་བལྟ་ཞིནམ་ལས་ཁོང་རའི་བྱུང་རིམ་འཆར་གཞི་འདི་བསྐྱར་ཞིབ་འབད་དགོཔ་ཨིན། དེ་འབདཝ་ལས་ཁོང་རའི་བྱུང་རིམ་འཆར་གཞི་འདི་ག་དེ་སྦེ་ལཱ་འབད་བཏུབ་ཨིན་ན་དུས་དང་དུས་སུ་བརྟག་དཔྱད་འབད་དགོཔ་འདི་ཁག་ཆེ། You know, prepared every time. སྦྱོང་བརྡར་ཤོག་ཐེངས་གཉིས་པ་འདི་གནངས་ཚེ་ལས་འགོ་བཙུགས་ནི་ཨིན་མས། སྦྱོང་བརྡར་འདི་ཡང་འཛམ་གླིང་གསོ་བའི་ཚོགས་པ་གིས་མ་དངུལ་རྒྱབ་སྐྱོར་འབད་དེ་གསོ་བའི་ལྷན་ཁག་གིས་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཧེ་མའི་ལོ་30ལྷགཔ་ཅིག་ནང་རྒྱལ་ཁབ་ནང་ལུ་གཅིག་ལས་གཅིག་ལུ་མ་འབུ་བའི་ནད་གཞི་ཐོབ་མི་གི་གྱངས་ཁ་འདི་མགྱོགས་སུ་ཅིག་སྦེ་ཡར་སེང་སོང་ནུག། ཏེ་འཛམ་གླིང་དངུལ་ཁང་གིས་འབྲུག་གི་གསོ་བའི་ནུས་འབྲས་ཡུན་བརྟན་གྱི་སྙན་ཞུ་དང་འཁྲིལ་བ་ཅིན་ནད་གཞི་འདི་ཐོབ་མི་གི་གྱངས་ཁ་ཡང་མང་ཤོས་ཅིག་སྐྱེས་ལོ་65ལས་ཡན་ཆད་འབད་མི་ཚུ་ལུ་དོན་ཧིང་དང་ཀེན་སར་དེ་ལས་གུ་རམ་གྱི་ནད་གཞི་ཚུ་ཐོབ་དོ་ཡོདཔ་ཨིན་མས། ཏེ་ད་རུང་སྙན་ཞུ་དེ་དང་འཁྲིལཝ་ད་ལུ་འབུ་ནི་གི་ཉེན་ཁ་མེད་པའི་ནད་གཞི་ཐོབ་ནི་གི་ཉེན་ཁ་འདི་རྒྱ་གར་དང་བལ་པོ་བཟུམ་གྱི་ཉེ་འདབས་ཀྱི་རྒྱལ་ཁབ་ཚུ་དང་ཕྱདཔ་ད་འབྲུག་ལུ་མཐོ་སུ་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་གཅིག་གིས་གཅིག་ལུ་མ་འབུ་བའི་ནད་གཞི་ཐོབ་ནི་གི་ཉེན་ཁ་དང་གསོ་བའི་འཕྲོད་བསྟེན་མར་ཉམས་ནི་འདི་སྤྱི་ལོ་1990ལུ་བརྒྱ་ཆ་23འབད་ས་ལས་2019ལུ་བརྒྱ་ཆ་62ལུ་ཡར་སེང་སོང་ནུག། ད་རུང་སྙན་ཞུ་དེ་ནང་སྐྱེས་ལོ་65ཡན་ཆད་འབད་མི་གི་གྱངས་ཁ་འདི་ད་རེས་བརྒྱ་ཆ་6འབད་ས་ལས་སྤྱི་ལོ་2050ལུ་བརྒྱ་ཆ་16འབདཝ་ད་གསུམ་ལྟབ་ཀྱི་རྩིས་ཡར་སེང་འགྱོ་ནི་མས་ཟེར་ཨིན་མས། དེ་གིས་སྦེ་ཁོང་ཆ་ཁྱབ་ལོ་75མ་ལང་པའི་ཧེ་མ་དོན་ཧིང་དང་དབུགས་དང་ལེན་དེ་ལས་ཀེན་སར་དང་གུ་རམ་གྱི་ནད་གཞི་ཚུ་ལས་བརྟེན་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ཏེ་གཅིག་གིས་གཅིག་ལུ་མ་འབུ་བའི་ནད་གཞི་འདི་བཀག་ཐབས་དང་ཚོད་འཛིན་འབད་ནི་གི་དོན་ལས་གསོ་བའི་ལྷན་ཁག་གིས་སྤྱི་ལོ་2009ལས་ར་འཛམ་གླིང་གསོ་བའི་ལྷན་ཚོགས་ཀྱི་ཐབས་བྱུས་ཚུ་གསོ་བའི་གཞི་རྟེན་སྨན་ཁང་ཚུ་ནང་ལས་ཕར་ལག་ལེན་འཐབ་ནི་འགོ་བཙུགས་ནུག། ད་རུང་སྤྱི་ལོ་2015ལུ་འབྲུག་རྒྱལ་ཁབ་ཀྱིས་འབུ་ནི་གི་ཉེན་ཁ་མེད་པའི་ནད་གཞི་ཚུ་འདི་བཀག་ནི་དང་ཚོད་འཛིན་འབད་ནི་གི་རྒྱལ་ཡོངས་དང་ལེན་འཆར་གཞི་འདི་ནང་ལས་མཐར་འཁྱོལ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2018ལུ་གསོ་བའི་ལྷན་ཁག་གིས་གསོ་བའི་ཞབས་ཏོག་གི་ལས་རིམ་ཅིག་འགོ་བཙུགས་མི་དེ་གིས་ཡང་ནདཔ་སྨན་ཁང་ནང་འོང་མི་ག་ར་འབུ་ནི་གི་ཉེན་ཁ་མེད་པའི་ནད་གཞི་ཚུ་གི་བརྟག་དཔྱད་འབད་ནུག། ཏེ་སྙན་ཞུ་དེ་ནང་ལུ་ནད་གཞི་དེ་བཀག་ཐབས་འབད་ནི་གི་དོན་ལས་གསོ་བའི་ཟད་འགྲོ་ཡར་སེང་འབད་དགོ་པའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། དེ་ཡང་གསོ་བའི་གཞི་རྟེན་ཁང་ཚུ་ནང་མ་དངུལ་ཡར་སེང་འབད་མི་དེ་གིས་རྒྱལ་ཁབ་ནང་གསོ་བའི་ཞབས་ཏོག་ཡར་དྲག་བཏང་སྟེ་དེ་གིས་ནད་གཞི་ཐོབ་མི་གི་གྱངས་ཁ་ཡར་སེང་འགྱོ་མི་དེ་བཀག་ནི་དང་ཚོད་འཛིན་འབད་ནི་ནང་ལྷན་ཐབས་འབད་ཚུགས་ནི་ཨིནམ་སྦེ་བཀོད་དེ་འདུག། དེ་དང་གཅིག་ཁར་གསོ་བའི་ཞབས་ཏོག་ནང་ལུ་འབུ་ནི་གི་ཉེན་ཁ་ཡོད་པའི་ནད་གཞི་གི་དོན་ལས་ལཱ་འབད་ཡོད་མི་ཚུ་ཡང་གྲུབ་འབྲས་ལེགས་ཤོམ་ཐོན་ཏེ་འདུག། ཏེ་རྒྱལ་ཁབ་ནང་ཨ་ལུ་མེད་རྐྱེན་ཤི་རྐྱེན་འབྱུང་མི་གི་ཚད་གཞི་དེ་ཡང་མར་ཕབ་འབད་ཚུགས་ཏེ་ཡོདཔ་ཨིནམ་ད་དེ་ཡང་སྤྱི་ལོ་1990ལུ་ཨ་ལུ་1000སྐྱེས་ས་ལས་80ལུ་ཤི་རྐྱེན་འབྱུང་མི་དེ་ཡང་སྤྱི་ལོ་2019ལུ་ཤི་རྐྱེན་འབྱུང་མི་20ལྷགཔ་ཅིག་གུ་མར་ཕབ་འབད་ཡོདཔ་ཨིན་མས། དེ་བཟུམ་སྦེ་ཨ་ལུ་སྨན་ཁང་ནང་སྐྱེ་བར་འོང་མི་དེ་ཡང་ཧ་ལམ་བརྒྱ་ཆ་ལས་100ལུ་བཀལ་ཚུགས་ཏེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་མཚན་ནད་རྩ་མེད་བཏང་ནི་གི་ཐབས་བྱུས་དེ་གིས་མཚན་ནད་ལས་བརྟེན་མི་ལུ་ཤི་རྐྱེན་འབྱུང་མི་གི་ཚད་གཞི་དེ་ཡང་ཧ་ལམ་ཅིག་གིས་ར་མར་ཕབ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་ཨུམ་གླིང་རྒེད་འོག་གི་ཆུ་བ་ཐང་གཡུས་ཀྱི་སྦོ་ལོགས་ཁར་སྐྱེས་ལོ་46ལང་མི་ཨམ་སྲུ་ཅིག་ནགས་ཚལ་ཅིག་ནང་ཤི་ཡོདཔ་སྦེ་མཐོང་ནུག། ཏེ་འགག་སྡེ་དང་ཨུམ་གླིང་གླིང་ག་ཡིག་ཚང་ལས་ནགས་ཚལ་འགོ་དཔོན་ཚུ་གིས་འབད་བ་ཅིན་ས་གནས་དེ་གི་མཐའ་འཁོར་ལས་ཕར་རི་གླང་གི་རྐང་རྗེས་ཚུ་ཡོདཔ་ལས་ཨམ་སྲུ་དེ་ཡང་རི་གླང་གིས་བསད་བསདཔ་བཟུམ་ཅིག་འདུག་ཟེར་དོགས་པ་ཆགསཔ་ཨིན་མས། ཏེ་ཧེ་མ་ཡང་ས་གནས་དེ་ཁ་ལས་རི་གླང་གིས་གནོདཔ་བཀལ་བའི་གི་སྐོར་ལས་སྙན་ཞུ་འབད་ཡོད་རུང་མིའི་ཚེ་སྲོག་ལུ་བར་ཆད་མ་བྱུངམ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ཨམ་སྲུ་དེ་ནགས་ཚལ་ནང་ལུ་ནོར་འཚོ་སྟེ་སྡོད་སྡོདཔ་མས་ཟེར་བཤད་ཅི། ཏེ་མི་དབང་མངའ་བདག་རིན་པོ་ཆེའི་ཧོངས་ལས་སེམས་གསོ་ཚུ་ཡང་རྫོང་ཁག་བདག་སྐྱོང་གིས་སྦེ་ཚེ་འདས་ཀྱི་བཟའ་ཚང་དེ་ལུ་སྤྲོད་ནུག། མི་རེ་རེ་གཉིས་གཉིས་ཀྱིས་ཞི་གཡོག་ནང་ལས་དགོངསམ་ཞུ་བའི་གི་ཤུལ་ལུ་ཁོང་ར་ལོ་ན་ཚོད་རྒས་ཏེ་འབད་རུང་ཁོང་རའི་མཐའ་དོན་ལུ་མ་བལྟ་བར་སྤྱིར་བཏང་མི་སྡེ་ལུ་ཕན་ཐོགས་པའི་གི་ཞབས་ཏོག་ཞུ་ཞུ་ས་སྡོད་མི་ཡོདཔ་ཨིན་མས། ཏེ་དེ་བཟུམ་གྱི་ལཱ་འབད་མི་ཅིག་མོང་སྒར་ལུ་སྐྱེས་ལོ་60ལང་མི་ཞི་གཡོགཔ་བགྲེསཔ་ཅིག་ཨིན་མི་རིན་ཆེན་ཚེ་རིང་ཨིནམ་ད་ཁོ་གིས་ལོ་དག་པ་ཅིག་གི་ཧེ་མ་ཞི་གཡོག་ནང་ལས་དགོངསམ་ཞུ་བའི་ཤུལ་ལུ་ཁས་བླངས་ཀྱི་སྐོར་ལས་མི་སྡེ་ལུ་ཕན་ཐོགས་པའི་གི་ཞབས་ཏོག་ཚུ་ཞུ་སྟེ་ར་སྡོད་ནུག། ཏེ་ཁོ་གིས་ཞི་གཡོག་ནང་སྡོད་པའི་རིང་གསོ་བའི་ལས་རོགསཔ་སྦེ་ཕྱག་ཞུ་ཡོདཔ་ཨིན་མས། རིན་ཆེན་ཚེ་རིང་འདི་ཁོ་ར་གཡུས་དར་དཀར་ནང་ལས་ཨིན་རུང་ད་རེས་ཁོ་རའི་བཟའ་ཚང་ཚུ་དང་གཅིག་ཁར་མོང་སྒར་སྒོང་རྡོ་རྒེད་འོག་ནང་སྡོད་དོ་ཡོདཔ་ཨིན་མས། ཏེ་ཁོ་གིས་ལོ་32དེ་ཅིག་གི་རིང་གསོ་བའི་ལས་རོགསཔ་སྦེ་ཕྱག་ཞུ་བའི་ཤུལ་སྤྱི་ལོ་2021ལུ་ཞི་གཡོག་ནང་ལས་དགོངས་ཞུ་འབད་ནུག། རིན་ཆེན་གྱིས་ཁོ་ར་ཞི་གཡོག་ནང་ལས་དགོངསམ་ཞུ་ཚརཝ་ཅིག་ར་མཆོད་རྟེན་དང་ལྷ་ཁང་སྐུ་མཁར་གསོ་ནི་དང་ཉམས་གསོ་ཞུ་ས་ལས་ཕར་ལཱ་འབད་དེ་ཡོདཔ་མ་ཚད་གཞན་མི་མི་སྡེ་ལུ་ཕན་ཐོགས་པའི་ཞབས་ཏོག་གི་ལཱ་ཚུ་ཡང་གྲལ་ཁར་གཏོགས་གཏོགས་ས་སྡོད་ཡི་ཟེར་ཨིན་མས། དེ་ཡང་ཁོ་གིས་མཆོད་རྟེན་10ཉམས་གསོ་ཞུ་སྟེ་ནང་རྟེན་ཚུ་ཕུལ་ཡོདཔ་མ་ཚད་མཆོད་རྟེན་40ལྷགཔ་ཅིག་ཡང་སྐུ་མཁར་གསོ་གནང་ནུག། ཏེ་ད་རེས་ཨ་ལུ་བཞི་གི་ཨ་པ་ཨིན་མི་རིན་ཆེན་ཚེ་རིང་གིས་ཁོ་རའི་ཆ་རོགས་སངས་རྒྱས་གྲགས་པ་དང་གཅིག་ཁར་མོང་སྒར་སྒོང་རྡོ་རྒེད་འོག་གོ་བ་རི་ལུ་རྒེད་འོག་དེ་ནང་གི་གཡུས་ཚན་དགུ་གི་མི་སེར་ཚུ་ལུ་ཕན་ཐོགས་ཚུགས་པའི་དུར་ཁྲོད་ཅིག་རྐྱབ་པའི་བསྒང་ར་འདུག། དུར་ཁྲོད་དེ་ཡང་ཟད་འགྲོ་ཁོ་ར་ལས་བཏང་སྟེ་རྐྱབ་དོ་ཡོདཔ་ད་དེ་ཡང་ད་ལྟོ་ཚུན་ཁོ་ལུ་ཁས་བླངས་སྦེ་ལཱ་གི་རྒྱབ་སྐྱོར་འབད་འོང་མི་ཚུ་ལུ་ཇ་དང་བཞེས་སྒོ་ཚུ་བྱིན་ཏེ་དངུལ་ཀྲམ་འབུམ་གཉིས་ལྷགཔ་ཅིག་ཟད་འགྲོ་བཏང་ཡོདཔ་ཨིན་མས། ཨིན་རུང་གཡུས་ཚན་ཚུ་ནང་གི་ཞི་གཡོགཔ་ཚུ་གིས་ཡང་ཁོ་ལུ་གྲོགས་རམ་བཟུམ་ཅིག་སྦེ་ལཱ་འབད་འོང་མི་ཚུ་ལུ་ཇ་དང་བཞེས་སྒོ་བྱིན་ནི་གི་དོན་ལས་དངུལ་ཀྲམ་30000ཞལ་འདེབས་སྦེ་བྱིན་དོ་འདུག། ཏེ་རིན་ཆེན་དང་ཁོ་གི་ཆ་རོགས་སངས་རྒྱས་ཀྱིས་སླབ་མི་ནང་ས་གོ་འདི་ནང་མི་ཚུ་གིས་དུར་ཁྲོད་སྦེ་ལག་ལེན་འཐབ་སྟེ་ལོ་ལེ་ཤ་སོང་ཡི་ཟེར་ཨིན་མས། ཨིན་རུང་དུར་ཁྲོད་ཀྱི་ས་གོ་ནང་གཞི་རྟེན་མཐུན་རྐྱེན་ཚུ་མེདཔ་ལས་གནམ་བྱཱར་ཕུངམ་མེ་བྱ་འབད་བའི་སྐབས་དཀའ་ངལ་ལེ་ཤ་ཅིག་ར་ཡོད་ཟེར་བཤད་ཅི། གནམ་བྱཱར་ཆརཔ་རྐྱབ་དེ་ལས་མེ་བསད་སྦེ་འབདཝ་ད་ལཱ་ཁག་བཏངམ་མས་པ་ལགས་མི་སེར་ཚུ། ཨ་ནི་འབད་ནི་འདི་གིས་ང་བཅས་ནི་གི་ད་ལྟོ་གནས་སྐབས་ཀྱི་དོན་ལུ་སྦེ་དུར་ཁྲོད་རྐྱབ་དགོ་མི་འདི་དོན་དག་ཚུ་ཨ་ནི་ཨིན་ཟེར་ཞུ་ནི་ལགས། ད་རུང་ཁོང་གཉིས་ཀྱིས་དུར་ཁྲོད་ཀྱི་ས་གོ་ནང་ཆབ་གསང་དང་ཐབ་ཚང་དེ་ལས་བླམ་ཆོསཔ་ཚུ་གསུང་ཆོས་གནང་སའི་ཁྱིམ་ཅིག་ཡང་རྐྱབ་ནི་ཟེར་ཨིན་མས། ཏེ་ཁོང་མི་ངོམ་གཉིས་ཀྱིས་དེ་བཟུམ་མའི་ཞབས་ཏོག་ཞུ་མི་ལུ་གཡུས་ཁའི་མི་ཚུ་ཡང་སེམས་དགའ་ཡི་ཟེར་བཤད་ཅི། ང་ཚུ་བེར་ག་གནམ་མེད་ས་མེད་མི་སེར་བ་ཐ་སྤང་། བྱཱར་ཆརཔ་རྐྱབ་པའི་སྐབས་ལུ་མཐུན་རྐྱེན་ཚུ་ག་ནི་ཡང་མེདཔ་ལས་དཀའ་ངལ་ལེ་ཤ་ཅིག་ར་ཡོད། ཨིན་རུང་ད་རེས་ཧེ་མའི་གསོ་བའི་ལས་རོགསཔ་ཅིག་གིས་དུར་ཁྲོད་ཁ་ལུ་གཞི་རྟེན་མཐུན་རྐྱེན་ཚུ་རྐྱབ་པའི་བསྒང་ར་ཡོདཔ་ལས་ང་བཅས་སེམས་དགའ་སྟེ་ཡོད། མི་སེར་བ་སྟབས་བདེ་ནི་ཤོ་ནང་ཕན་ཆད་ཕན་ན་ནི་ཞུ་ནི་ལགས། མ་ཀ་ཡི་ཨ་ད། ཨ་ད། ཏེ་རིན་ཆེན་གྱིས་གདོང་དམར་གནས་ཁ་ཐུག་འགྱོ་སའི་མི་ལམ་འདི་ཡང་ཉམས་བཅོས་དང་རྒྱ་སྐྱེད་འབད་དེ་ཡོདཔ་མ་ཚད་ལམ་དང་མི་ངལ་འཚོ་སྡོད་ས་དང་ཆབ་གསང་ཚུ་ཡང་རྐྱབ་ནུག། ད་རུང་ཁོ་གིས་གདམ་ཁ་བེ་རིང་ལ་སྤྱི་འོག་གི་པདྨ་སྒང་སྨན་ཆུ་ཡོད་ས་ལུ་ཡང་མི་བཞི་ཤོང་པའི་ཝ་ཅིག་ཡང་བཙུགས་ཡོདཔ་ཨིན་མས། ཏེ་སྨན་ཆུ་འདི་ནང་ལས་མགུ་ཏོ་དང་རྐང་ཚིགས་ལག་ཚིགས་ན་མི་དེ་ལས་གཞན་མི་ནད་གཞི་ལེ་ཤ་ཅིག་ལུ་ཕན་ཐོགས་དོ་ཡོདཔ་ཨིན་མས། ཨིན་རུང་སྨན་ཆུ་འདི་ནང་ལུ་ཁོ་གིས་ཝ་ཅིག་མ་བཙུགས་ཚུན་ཚོད་མི་ཚུ་ལུ་ཕན་ཐོགས་མ་ཚུགས་པར་ལུས་ནུག། ཏེ་རིན་ཆེན་གྱིས་ད་ལས་ཕར་སྨན་ཆུ་འབག་མི་མི་མང་སུ་ཅིག་སྦེ་འོང་པ་ཅིན་སྨན་ཆུའི་ས་གོ་ནང་ཆབ་གསང་དང་མི་གོ་ལ་སོ་སོའི་ཁྱིམ་ཅིག་རྐྱབ་ནིའི་འཆར་གཞི་འདུག། ད་རུང་རིན་ཆེན་ཁོ་ར་མཐའ་འཁོར་དང་རང་བཞིན་གནས་སྟངས་ལུ་དགའ་མི་ཅིག་འབདཝ་ལས་བེ་རིང་ལ་དང་གདམ་ཁར་ཚོགས་ཏེ་ལོ་ནམ་ཚུ་བཞུགས་ནི་གི་དོན་ལས་མཚོ་ཡི་མཐའ་མ་བདའ་སྟེ་ཤིང་གི་ལྕམ་ཚུ་བཙུགས་ཡོདཔ་ཨིན་མས། ནཱ་ཚུ་ཨ་ནི་བཟུམ་སྐམ་སྦེ་འགྱོ་ནི་འདི་གིས་ད་ང་ནཱ་ལྷོདཔ་སྦེ་ལོ་ལྔ་དྲུག་དེ་ཅིག་ཚུན་ལགས་ཧེ་མ་འགྱོ་ཡོདཔ་ནང་ཨིན། ད་ནཱ་ལྷོད་ཞིནམ་ལས་ང་གིས་ག་ཅི་འབད་ཟེར་བ་ཅིན་ད་ང་གིས་ནཱ་ལུ་མཚོ་ཉམས་བཅོས་འབད་ནི་གི་དོན་ལུ་ཏེ་ཤིང་ཚུ་བཙུགས། དེ་ལས་ནཱ་གི་ཨ་ཙི་རག་རོག་ཚུ་ཕྱི་ཁར་བཏོན་བཀོ་སྦེ་འབད་རུང་ར་ཏེ་ཤིང་རཝ་མེད་ནི་འདི་གིས་ལྕགས་ཀེ་རོ་དང་ཨ་ནི་ཚུ་མེད་ནི་འདི་གིས་ད་སེམས་ཅན་གྱི་རྩ་ལས་ར་གཤག་མ་བཏུབ་ལགས། རྒེད་འོག་ཁ་ཐུག་ལས་རྒྱབ་སྐྱོར་ཡོད་ཟེར་མེན་པ་ལགས། ཨ་ནི་རྒྱབ་སྐྱོར་གནང་པ་ཅིན་ད་ང་བཅས་ཀྱིས་ཡུན་བརྟན་སྦེ་ཚུགས་ནི་མས་མནོ་སྟེ་ད་ང་བཅས་ཁས་བླངས་ཐོག་ལས་ད་ལཱ་འབད་ནི་སྦེ་ང་བཅས་ཁས་བླངས་ཞུ་དོ་ཟེར་ཞུ་ནི་ལགས། ཁོ་གིས་ཁས་བླངས་སྦེ་ཞབས་ཏོག་གི་ལཱ་འབད་ཚུགས་ནི་གི་དོན་ལས་ལོག་སྟེ་ཐོབ་ནི་གི་རེ་བ་ག་ནི་ཡང་མེད་ཟེར་ཨིནམ་ད་ད་ལས་ཕར་ཡང་ཁོ་ར་གིས་འབད་ཚུགས་ཚུགས་མི་སྡེ་ལུ་ཞབས་ཏོག་ཞུ་ནི་གི་རེ་བ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་བསམ་རྩེ་ལུ་རྐང་རྩེད་ལུ་དགའ་ཚོར་ཡོད་མི་ཚུ་གི་དོན་ལུ་གནས་ཚུལ་བཟངམ་ཅིག་ཡོདཔ་ད་དེ་ཡང་BOB Bhutan Premier League གི་འགྲན་བསྡུར་ཚུ་རྫོང་ཁག་དེ་ནང་ལུ་ཡང་འགོ་འདྲེན་འཐབ་ནི་ཨིན་མས། ཏེ་ད་རིས་བསམ་རྩེ་ཨེཕ་སི་དང་ཨོ་རྒྱན་ཨེ་ཀེ་ཌེ་མི་ཨེཕ་སི་གི་བར་ན་རྩེ་བའི་སྐབས་བསམ་རྩེ་ཨེཕ་སི་གིས་གོལ་གཉིས་བཙུགས་ཏེ་སྦེ་རྒྱལ་ཁབ་ནང་རྐང་རྩེད་འགྲན་བསྡུར་མཐོ་ཤོས་ཅིག་ཨིན་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་ནང་ལུ་རྩེ་ནི་གི་གོ་སྐབས་ཐོབ་ནུག། ཏེ་ཨོ་རྒྱན་ཨེ་ཀེ་ཌེ་མི་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། ད་ལས་ཕར་བསམ་རྩེ་ཨེཕ་སི་གིས་ཕུན་ཚོགས་གླིང་ཧི་རོསི་ཨེཕ་སི་དང་རྩི་རང་ཨེཕ་སི་དེ་ལས་དར་དཀར་ཡུ་ནའི་ཊེཌ་ཨེཕ་སི་ཚུ་དང་གཅིག་ཁར་ཤུལ་མའི་ཟླཝ་ལས་འགོ་བཙུགས་ནི་ཨིན་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་ཨིན་མས། ཏེ་ད་རེས་ཀྱི་རྩེད་འགྲན་འདི་མཇུག་བསྡུ་བའི་གི་ཤུལ་ལས་བསམ་རྩེ་ཨེཕ་སི་གི་རྐང་རྩེདཔ་ངག་དབང་འཇམ་དཔལ་གྱིས་ཁོ་གི་སྡེ་ཚན་འདི་རྒྱལ་ཁ་ཐོབ་སྟེ་སྦེ་ཡོད་མི་ལུ་དགའ་ཚོར་ཚུ་བཤད་དེ་ཡོདཔ་ཨིན། Very excited lah, then very happy for my team lah. ཏེ་ཁོང་གིས་རོགས་གནམ་མེད་ས་མེད་དཀའཝ་སྤྱད་ལགས། ཨ་ནི་སེ་ཀེནཌ་པོ་ཟི་ཤཱན་ཐོབ་ནི་དེ་ལས་གནམ་མེད་ས་མེད་དཀའཝ་སྤྱད་ལགས། རོགས་they have worked so hard. ཁོང་ར་རོགས་སྤུན་ཆ་ཕེ་མི་ལི་ཕམ་དེ་ཚུ་ག་ར་བཀོ་བཞག་སྦེ་ནཱ་བསམ་རྩེ་ནང་ལུ་རོགས་ཟླཝ་གཅིག་དེ་ཅིག་ཟླཝ་གཅིག་བ་མངམ་ཡར་སོ་ཡི་ལགས། ནཱ་ལུ་ཊེན་འབད་རོགས་ཁོང་ར་གིས་ག་ར་ཧཱརཊ་ཨེནཌ་སོལ་བྱིན་སྦེ་རོགས་གནམ་མེད་ས་མེད་རྩ་འགེངས་ཡི་ལགས། ད་ཨ་ནི་འབདཝ་ད་ལུ་ཨམ་ཅིག་གི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་བཅས་མནོ་ཡང་མ་མནོ་ལགས། ང་བཅས་སེ་ཀེནཌ་ཐོབ་ཟེར་ང་བཅས་ཀོ་ལི་ཕའིང་གི་དོན་ལུ་ཕའིཊ་འབད་དེ་ལགས། ལཱསཊ་ནང་ལུ་ང་བཅས་སེ་ཀེནཌ་ཐོབ་གནམ་མེད་ས་མེད་སེམས་དགའ་ཡི་ལགས། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བློན་ཆེན་གྱིས་མེ་ག་ཝཊ་600འབད་མི་ཁོ་ལོང་ཆུ་གློག་མེ་ལས་འགུལ་གྱི་ལཱ་ཚུ་མགྱོགས་པ་ར་འཕྲོ་མཐུད་འོང་ཟེར་གསུངས་ནུག། ཧེ་མའི་ལོ་30ལྷགཔ་ཅིག་ནང་རྒྱལ་ཁབ་ནང་གཅིག་ལས་གཅིག་ལུ་མ་འབུ་བའི་ནད་གཞི་ཐོབ་མི་གི་གྱངས་ཁ་དེ་ཡར་སེང་སོང་ནུག། ད་རེས་བསམ་རྩེ་ཨེཕ་སི་གིས་ཨོ་རྒྱན་ཨེ་ཀེ་ཌེ་མི་ཨེཕ་སི་ཕམ་བཏང་ཞིནམ་ལས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་ནང་རྩེ་ནི་གི་གོ་སྐབས་ཐོབ་ནུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུ་ནི་བཟུམ་ཅིག་ཡོད་རུང་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུ་སྟེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་ཆད་དེ་སྦེ་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་སྦྱིན་སྲེག་འབད་ནི་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་སོ་ཁའི་དུས་སྟོན་འདི་སྤྱི་ཟླ་4པའི་སྤྱི་ཚེས་7ལས་9 ཚུན་ཧཱ་ཡང་ཐང་གི་རྩེད་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་ཡང་འཚོ་བ་ལ་ནོར་སེམས་ཅན་གསོ་སྐྱོང་ལུ་བརྟེན་ཏེ་བཞུགས་མི་ལ་ཁ་མཐོ་སའི་མི་སེར་ཚུ་གི་འཚོ་བའི་ཐབས་ལམ་དང་ལུགས་སྲོལ་བཟང་པོ་ཚུ་དང་གཞན་དང་མ་འདྲ་བའི་འབྲུག་པའི་བཞེས་སྒོ་གི་རིགས་དེ་ལས་སྔར་སྲོལ་གྱི་རྩེདམོ་གི་རིགས་དང་ནང་པའི་ཆོས་ལུགས་ཡར་འཕར་གཏང་ཐབས་ལུ་དམིགས་ཏེ་སྤྲོ་སྣང་ཅན་གྱི་དུས་སྟོན་འདི་བརྩི་སྲུང་ཞུ་དོ་ཡོདཔ་ཨིནམ་ལས་འབྲུག་མི་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཨེ་ཝི་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་ལྔ་པ་དང་དྲུག་པ་ལུ་མི་ངོམ་རེ་ལས་ཏི་དངུལ་ཀྲམ་155,000སྦེ་ཉིན་གྲངས་13གྱི་རིང་ལུ་ལྷ་ས་གི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷོ་ནུབ་ལུང་ཕྱོགས་ཡིག་ཚང་འོག་ལུ་ཊ་ཝར་དང་ཤེལ་ཊར་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་cam.raj@bt.bt དང་1715142ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་གིས་གསལ་བསྒྲགས་འབད་མི་ནང་རང་གི་གཟུགས་ཁམས་ཉེན་སྲུང་གི་དོན་ལུ་གསོ་བ་དང་འབྲེལ་བའི་ཞབས་ཏོག་ཚུ་ཐོ་བཀོད་དང་གནང་བ་སྤྲོད་ཡོད་པའི་གསོ་བའི་མཁས་རིག་གི་ལཱ་འབད་མི་ཚུ་ལས་རྐྱངམ་ཅིག་ལེན་གནང་ཟེར་ཨིན་མས། དེ་དང་གཅིག་ཁར་གནང་བ་མེད་པའི་ངོ་རྐྱང་ཚུ་གིས་འབད་རུང་དེ་བཟུམ་གྱི་གསོ་བའི་ཞབས་ཏོག་དང་སྨན་བཅོས་ཚུ་མི་སྡེ་བདག་གིས་ཚུ་གི་ཐོག་ལས་སྤྲོད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་གསོ་བ་དང་འཕྲོད་བསྟེན་མཁས་རིག་ཚོགས་སྡེ་དང་གཅིག་ཁར་ཐོ་བཀོད་མ་འབད་བར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་དེ་དང་འབྲེལ་བའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་བཟུམ་སྦེ་ར་མི་མང་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པར་རྒྱལ་ཁབ་ནང་འཁོད་དང་ཕྱི་ཁ་ལས་མཁས་ཚད་དང་གནང་བ་མེད་པའི་གསོ་བའི་ཞབས་ཏོག་ལེན་ཏེ་སྟབས་མ་བདེ་བའི་ཉོགས་བཤད་བཀོད་མི་རེ་ཐོན་པ་ཅིན་ཚོགས་སྡེ་གིས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bqpca.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་mhpc@bqpca.gov.bt དང་ཀླད་ཀོར་2325648ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་མའི་ཀོ་རོ་སོཕཊ་ལའི་སེནསི་བཀྲམ་སྤེལ་གྱི་རིན་བསྡུར་བཙུགས་ཚེས་འདི་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་9གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཨིན་རུང་དེ་ནང་ཡོད་པའི་ཁ་ཚིག་གི་གནས་ལུ་འགྱུར་བ་ག་ནི་ཡང་མེད་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་17939055དང་17461296གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཊོ་ཡོ་ཊ་དང་ཊ་ཊ་དེ་ལས་ཨི་ཅར་ཚུ་གི་སོར་ཆས་ཚུ་གསོག་མཛོད་ནང་ལས་མཇུག་བསྡུ་སྦེ་བཙོང་ནི་ཨིནམ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་4ལས་13གྱི་ནང་འཁོད་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཊོ་ཡོ་ཊ་གི་དོན་ལུ་ཨིན་པ་ཅིན་ཀུན་ལེགས་དབང་འདུས་དང་གཅིག་ཁར་77464706དང་ཕུར་པ་དབང་འདུས་དང་གཅིག་ཁར་17324648། དེ་ལས་ཊ་ཊ་གི་དོན་ལུ་ཨིན་པ་ཅིན་བསོད་ནམས་དབང་ཕྱུག་དང་གཅིག་ཁར་17358571དང་བ་ལི་རམ་མོག་ཏན་དང་གཅིག་ཁར་77343700། དེ་བཟུམ་སྦེ་ཨི་ཅར་གྱི་དོན་ལུ་ཨོ་རྒྱན་བཀྲ་ཤིས་དང་གཅིག་ཁར་17618237དང་ཅུ་ར་མུ་ནི་ཁར་ཀ་དང་གཅིག་ཁར་178871800གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་སྒོས་སུ་མི་དབང་སྐུ་འཁོར་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྐྱིད་སྡེ་མཁར་སྤྱི་འོག་གི་མི་སེར་ཡོངས་ཀྱིས་གསོལཝ་བཏབ་བཞིན་དུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་བུམ་ཐང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་50དང་དེ་ལས་མོང་སྒར་བཀའ་གདམས་དགོན་པའི་མཚམས་པ་ཞལ་གྲངས་30ལྷག་ཙམ་གྱིས་རང་ཟླ་གསུམ་པའི་ཚེས་1ལས་10སྤྱི་ཟླ་བཞི་པའི་སྤྱི་ཚེས་9ལས་18ཚུན་སྐྱིད་སྡེ་མཁར་བསམ་གཏན་ཆོས་གླིང་དམངས་ཀྱི་ལྷ་ཁང་ནང་ལུ་སྦེ་བྱང་གཏེར་ཕུར་པའི་སྒྲུབ་ཆེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་དེ་ལས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཞུང་འབྲེལ་གཟིགས་སྐོར་གནང་བའི་ཤུལ་མ་ཧེ་མའི་ཟླཝ་གི་སྤྱི་ཚེས་29ལུ་ལོག་ཐིམ་ཕུག་ལུ་ཕེབས་གནང་ཡི། སྐྱབས་རྗེ་རིན་པོ་ཆེ་གིས་གཟའ་ལྷགཔ་གི་ཚེ་ལྷུན་རྩེ་ཨའུ་མཚོ་ལུ་སྦེ་དར་དཀར་ན་དང་རྩི་རང་དེ་ལས་བསམ་རྩེ་རྫོང་ཁག་གསུམ་གྱི་སྨོན་ལམ་ཆེན་མོའི་ཀི་དེབ་ཚུ་སྒོ་འབྱེད་མཛད་གནང་ཡི། རྒྱལ་ཁབ་ནང་ལས་སྡེ་ཚུ་གི་བགོ་བཤའ་དང་ཁེབ་ས་ཚུ་གསལ་བསྒྲགས་འབད་མི་དང་བསྟུན་བགོ་བཤའ་གི་ཚོང་འབྲེལ་དང་གོང་ཚད་ཚུ་མཐོ་ཤོས་ཅིག་སྦེ་ཡར་སེང་སོང་སྟེ་འདུག། མི་དབང་མངའ་བདག་རིན་པོ་ཆེ་དགུང་ཞག་བཞི་གི་རིང་བང་ལ་དེཤ་ལུ་གཞུང་འབྲེལ་གཟིགས་སྐོར་གནང་བའི་ཤུལ་ཧེ་མའི་ཟླཝ་གི་སྤྱི་ཚེས་29ལུ་ལོག་ཐིམ་ཕུག་ལུ་ཕེབས་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་གི་བྱང་ཕྱོགས་ཁ་ཐུག་ཀུ་རི་གྲཱམ་ལུ་འབྲུག་གི་དོན་ལས་དཔལ་འབྱོར་གྱི་ལྟེ་བ་རྐྱབ་སའི་ས་གོ་ངོས་འཛིན་འབད་དེ་ཡོད་ས་ལུ་གཟིགས་ཞིབ་གནང་ནུག། དེ་ལས་མི་དབང་མཆོག་སོ་ན་ཧཱཊ་ལེནཌ་པོརཊ་ཟེར་ས་ལས་ཆིབས་འཁོར་ནང་སྦེ་རྒྱ་གར་བརྒྱུད་དེ་དགེ་ལེགས་ཕུག་ལུ་བྱོན་ཡོདཔ་ཨིན། ཏེ་ཀུ་རི་གྲཱམ་འདི་དགེ་ལེགས་ཕུག་ལས་ཀི་ལོ་མི་ཊར་190དེ་ཅིག་གི་ས་ཁར་ཨིན་མས། མི་དབང་མངའ་བདག་རིན་པོ་ཆེ་ཀུ་རི་གྲཱམ་ལུ་དཔལ་འབྱོར་གྱི་ལྟེ་བ་རྐྱབ་སའི་ས་གོ་ནང་ཕེབས་པའི་སྐབས་མི་སེར་ཚུ་གིས་དང་སྣང་དང་དགའ་ཚོར་གྱི་སྒོ་ལས་བསུ་བ་ཕུལ་ཡོདཔ་ཨིན། འབྲུག་དང་བང་ལ་དེཤ་གཞུང་གི་དཔལ་འབྱོར་གྱི་ལྟེ་བ་འདི་ཡང་ལྷོ་ཨེ་ཤི་ཡ་ལུང་ཕྱོགས་ནང་གོང་འཕེལ་གྱི་དོན་ལས་འབྲུག་དང་བང་ལ་དེཤ་གི་བར་ན་ཚོང་འབྲེལ་དང་མ་རྩ་ཡར་དྲག་གཏང་ནིའི་འཆར་གཞི་ཅིག་ཨིནམ་སྦེ་བཤད་ནུག། ཏེ་ཀུ་རི་གྲཱམ་ལུ་དཔལ་འབྱོར་གྱི་ལྟེ་བ་གཞི་བཙུགས་འབད་ནི་འདི་ཡང་དང་པ་ར་ན་ཧིང་ལོན་ཌོན་ལུ་སྦེ་མི་དབང་རྒྱལ་བཙུན་རྣམ་གཉིས་ཀྱིས་བང་ལ་དེཤ་གི་བློན་ཆེན་ཤེག་ཧ་སི་ན་དང་མཇལ་འཕྲད་གནང་བའི་སྐབས་གསུང་གྲོས་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་སོ་ན་ཧཊ་ལེནཌ་པོརཊ་ལས་དགེ་ལེགས་ཕུག་ཁ་ཐུག་མ་བྱོན་པའི་ཧེ་མ་བང་ལ་དེཤ་གི་ས་མཚམས་དམག་སྡེ་Border Guard Bangladesh གི་ཧོངས་ལས་དྲག་པོའི་བརྩི་སྲུང་ཕུལ་ནུག། མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཟིགས་སྐོར་གནང་བའི་རིང་བང་ལ་དེཤ་ལུ་འབྲུག་གི་དོན་ལས་དཔལ་འབྱོར་གྱི་ལྟེ་བ་ཅིག་རྐྱབ་ཞིནམ་ལས་འབྲུག་དང་བང་ལ་དེཤ་གི་བར་ན་དཔལ་འབྱོར་གྱི་མཉམ་འབྲེལ་ཡར་དྲག་གཏང་ནི་ཚུ་བརྩིས་ཏེ་གོ་བརྡའི་ཆིངས་ཡིག་ལེ་ཤ་ཅིག་གུ་མཚན་རྟགས་བཀོད་གནང་ཡོདཔ་ཨིན། བང་ལ་དེཤ་གི་རྒྱལ་ས་ཌཱ་ཀ་ལུ་བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་དེ་ཁར་མི་དབང་མངའ་བདག་རིན་པོ་ཆེ་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དང་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་བྱོན་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་གཟའ་ལྷགཔ་གི་ཚེ་ལྷུན་རྩེ་ཨའུ་མཚོ་ལུ་སྦེ་དར་དཀར་ན་དང་རྩི་རང་དེ་ལས་བསམ་རྩེ་རྫོང་ཁག་གསུམ་གྱི་སྨོན་ལམ་ཆེན་མོའི་ཀི་དེབ་ཚུ་སྒོ་འབྱེད་མཛད་གནང་ནུག། ཏེ་ཀི་དེབ་དེ་ནང་སྨོན་ལམ་ཆེན་མོའི་སྲོལ་བཟང་དང་སྨོན་ལམ་ཆེན་མོ་ཚོགས་དགོ་པའི་དགོས་པ་དང་ཕན་ཡོན་དེ་ལས་རྫོང་ཁག་རང་སོའི་དགོན་སྡེ་ཁག་དང་གནས་ཀྱི་ལོ་རྒྱུས་ཚུ་གི་སྐོར་ལས་འཁོད་དེ་ཡོདཔ་ཨིན་མས། ཀི་དེབ་དེ་ཡང་སྐྱབས་རྗེ་རིན་པོ་ཆེའི་གསུང་སྒྱུར་དང་ཞིབ་འཚོལ་ཡིག་ཚང་གི་གྲྭ་ཚང་ལྷན་ཚོགས་དང་རྫོང་ཁག་གསུམ་གྱིས་མཉམ་འབྲེལ་འབད་དེ་པར་སྐྲུན་འབད་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ནངས་པ་སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་སློབ་གྲྭ་ལྟེ་བའི་རྩེད་ཐང་ནང་སྦེ་གཏེར་ཆེན་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་པ་འདུས་པའི་ཆོས་སྐོར་གྱི་ལྗགས་ལུང་འདི་གནང་བའི་བསྒང་ར་ཡོདཔ་ཨིན་མས། ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ནང་བཟུང་མི་ཚུ་གི་དོན་ལུ་གཞུང་གིས་འགྲོ་སོང་དངུལ་ཀྲམ་ས་ཡ་538་དེ་ཅིག་བཏང་ནུག། དེ་ཡང་བློན་ཆེན་གྱིས་གསུངས་མི་ནང་གཞུང་གི་ཧོངས་ལས་སྨྱོ་རྫས་ལོག་སྤྱོད་ཀྱི་ཐད་ཁར་ཡངས་ཆག་རྩ་ལས་མེད་པའི་སྲིད་བྱུས་ཅིག་ལག་ལེན་འཐབ་ནི་ལུ་བརྩོན་ཤུགས་བསྐྱེད་དོ་ཡོད་པས་ག་ར་གིས་མཉམ་འབྲེལ་དང་རྒྱབ་སྐྱོར་འབད་གནང་ཟེར་ཨིན་མས། བློན་ཆེན་གྱིས་ཧེ་མའི་ལོ་ཚུ་ནང་སྨྱོ་རྫས་དང་འབྲེལ་བའི་གནད་དོན་ཡར་སེང་འགྱོ་མི་དེ་ཡང་འགག་སྡེའི་ཧོངས་ལས་བརྩོན་ཤུགས་བསྐྱེད་དེ་ཞིབ་དཔྱད་དང་ལྟ་རྟོག་ཚུ་དམ་དམ་སྦེ་འབད་མི་ལུ་བརྟེན་ཏེ་ཨིན་ཟེར་གསུངས་ཡི། ད་རུང་བློན་ཆེན་གྱིས་གསུངས་མི་ནང་སྨྱོ་རྫས་དང་འབྲེལ་བའི་རྩོད་གཞི་དེ་ཚུ་ག་དེ་མགྱོགས་མགྱོགས་ཁྲིམས་ཁང་ནང་བསྐྱལ་ནིའི་དོན་ལས་གཞུང་གིས་རྩོད་དཔོན་ཡོངས་ཁྱབ་ཡིག་ཚང་དང་ཕྱག་ཁ་སླབ་སྟེ་ཡོད་ཟེར་ཨིན་མས། སློབ་ཕྲུག་རེ་རེ་གཉིས་གཉིས་ཀྱིས་སྨྱོ་རྫས་ལག་ལེན་འཐབ་སྟེ་བརྟེན་ཏེ་གིས་སྦེ་སློབ་ཕྲུག་གཞན་མི་ཚུ་ལུ་ཏེ་གནམ་མེད་ས་མེད་ཁོང་ར་གི་ཚེ་སྲོག་ཅིག་ཏེ་མི་ཚེ་ཅིག་མེདཔ་ཐལ་ནི་གི་ཉེན་ཁ་འདུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་ད་གཞུང་གི་ཧོངས་ལས་སློབ་ཕྲུག་ཆ་མཉམ་ཅེཀ་འབད་ན་ཞིབ་དཔྱད་འབད་ན་ཊེསཊ་འབད་ན་ཨ་ནི་མནོ་བསམ་བཏང་དོ་ཟེར་ཞུ་ནི། གོ་དོ་གོ་ལས་ར་སྨྱོ་རྫས་འདི་ལག་ལེན་མ་འཐབ་པ་ཅིན་མི་དྲག་ག་ཟེར་ང་ར་གི་ཧོངས་ལས་ཏེ་གསོལ་འདེབས་ཞུ་ནི་ཟེར་ཞུ་ནི། དེ་གུ་བློན་ཆེན་གྱིས་སྨྱོ་རྫས་ལུ་གདོང་ལེན་འབད་ནིའི་ལས་རིམ་ཚུ་ག་དེ་མགྱོགས་མགྱོགས་འབད་མ་ཚུགས་པ་ཅིན་བཙོན་ཁང་ཚུ་ནང་ལས་ཕར་མི་མ་ཤོང་པའི་དཀའ་ངལ་ཡང་ཐོན་པའི་ཚ་གྱང་ཡོད་ཟེར་གསུངས་ཡི། ཕུད་རྡོག་ཅིག་ཡང་ཡངས་ཆག་མ་བཏང་པར་ང་བཅས་ཀྱིས་ཏེ་གདོང་ལེན་འབད་བ་ཅིན་ཏེ་བཙོན་ཁང་ནང་ལུ་ཡང་ད་ང་བཅས་ཀྱིས་སྨྱོ་རྫས་ལག་ལེན་འཐབ་མི་ཚུ་གིས་གང་ནི་མས་ཟེར་ཞུ་ནི། གམ་ནང་ལུ་དང་པ་ར་བཙོན་ཁང་འདི་རྒྱ་སྐྱེད་བཏང་དགོ་པས། ལེགས་བཅོས་འབད་དགོ་པས། དེ་ནང་དེ་གཉིས་ལས་བཙོན་ཁང་ནང་སྡོད་པའི་གི་རིང་ལུ་ང་བཅས་བཅོ་ཁ་རྐྱབ་སྟེ་གིས་སྦེ་ལག་རྩལ་དང་རིག་རྩལ་གྱི་གོ་སྐབས་སྦྱང་བ་འབད་ནི་གི་གོ་སྐབས་ཡང་བྱིན་དགོ་པས་ཟེར་ཞུ་ནི། ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ནང་མི་6,000་ལྷགཔ་ཅིག་བཟུང་ཡོདཔ་ད་དེ་ནང་ལས་མཐོ་ཤོས་ར་ཐིམ་ཕུག་དང་ཕུན་ཚོགས་གླིང་དེ་ལས་དགེ་ལེགས་ཕུག་ཚུ་ལས་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2029གི་ནང་འཁོད་རྒྱལ་ཁབ་ཀྱི་དཔལ་འབྱོར་འདི་ཌོ་ལར་ཐེར་འབུམ་5གི་དམིགས་ཡུལ་འགྲུབ་ནི་གི་དོན་ལས་གཞུང་གིས་ལོ་ལྟར་གྱི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་8འགྲུབ་ཚུགས་པའི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ལོ་རེའི་ནང་ལྟ་བཤལཔ་གི་གྱངས་ཁ་འབུམ་གསུམ་ལུ་བསྐྱེད་ནི་དང་ཕྱིའི་མ་རྩ་གཞི་བཙུགས་འདི་ལོ་ལྟར་གྱི་ཡར་སེང་འབད་ནི་དང་དེ་ལས་གློག་མེ་ལས་འགུལ་ཚུ་གི་དམིགས་ཡུལ་འདི་ལུ་ལྷན་ཐབས་འབད་འོང་ཟེར་ཨིན་མས། གནས་ཚུལ་ཞལ་འཛོམས་ཀྱི་སྐབས་སྤྱི་ལོ་2029གི་ནང་འཁོད་རྒྱལ་ཁབ་ཀྱི་དཔལ་འབྱོར་འདི་ཌོ་ལར་ཐེར་འབུམ་5དང་སྤྱི་ལོ་2034གི་ནང་འཁོད་ཌོ་ལར་ཐེར་འབུམ་10གྱི་དམིགས་ཡུལ་འདི་ག་དེ་སྦེ་འགྲུབ་ཚུགས་ག་ཟེར་བའི་དྲི་བའི་ལན་ལུ་དངུལ་རྩིས་བློན་པོ་གིས་དམིགས་གཏད་འདི་འགྲུབ་ནི་གི་དོན་ལས་ཐབས་ལམ་ལེ་ཤ་ཅིག་གི་སྐོར་ལས་གསུངས་ཡོདཔ་ཨིན། ད་ལྟོ་ང་བཅས་ར་གི་ནཱ་མཁསཔ་འདི་ཚུ་གིས་ང་བཅས་ར་གི་དཔལ་འབྱོར་གྱི་མཁས་མཆོག་འདི་ཚུ་གིས་རྩིས་ with multiplier effect ང་བཅས་ཀྱིས་ around 8% དེ་ཅིག་ཁར་རྩིས་རྐྱབ་དོ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་multiplier effect ཡོད་ནི་འདི་གིས་ཏེ་8%ལོ་རང་བཞིན་འབད་བ་ང་བཅས་ཨ་ནི་སྦེ་grow་འབད་བ་ཅིན་ཏེ་དེ་ལས་ང་བཅས་ར་གི་བརྒྱ་ཆ་ལོ་ལྔ་གི་ནང་འཁོད་ནང་འདི་ཐོན་ཚུགས་པས་ཟེར་ང་བཅས་ར་གིས་རྩིས་ཨ་ནི་སྦེ་རྐྱབ་དོ་ཞུ་ནི་ལགས། དེ་ལས་ཁག་ཆེ་ཤོས་ཅིག་འདི་ང་བཅས་འཆར་གཞི་13པ་ནང་དེ་ཅིག་ནཱ་གིས་གསུང་དོ་བཟུམ་སྦེ་ར་ཨིན། འཆར་གཞི་13པ་ནང་ང་བཅས་ར་གི་ཏེ་སྔོན་མ་བ་གནམ་མེད་ས་མེད་ལྷག་སྟེ་གིས་སྦེ་ཐེར་འབུམ་ 12དེ་ཅིག་ད་ང་བཅས་ཀྱིས་ཨ་ནི་སྦེ་ཡོད་ཞུ་ནི་ལགས། ད་ལྟོ་ང་བཅས་ར་གི་ཨ་ནི་གི་ནང་འཁོད་ནང་ལུ་ད་ང་བཅས་ར་གི་ད་ལྟོ་རྒྱ་གར་གཞུང་གིས་དང་ཤ་ཐེར་འབུམ་85ཏེ་ཁ་བཟེད་དེ་ཡོད། ད་རུང་བློན་པོ་གིས་གསུངས་མི་ནང་དཔལ་འབྱོར་ཡར་དྲག་གཏང་ནི་གི་དོན་ལས་གཞུང་གིས་ཕྱིའི་མ་རྩ་གཞི་བཙུགས་ཏེ་དངུལ་ཀྲམ་ཐེར་འབུམ་100ལུ་ཡར་སེང་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་སྤྱི་ལོ་2022ཀྱི་ནང་འཁོད་ཕྱིའི་མ་རྩ་གཞི་བཙུགས་ཏེ་དངུལ་ཀྲམ་ཐེར་འབུམ་45དེ་ཅིག་གི་རྩིས་ཨིན་མས། ད་རུང་བློན་པོ་དང་འཁྲིལ་བ་ཅིན་ལོ་ལྔའི་འཆར་གཞི་13གྱི་ལས་འགུལ་ནང་མ་ཚུད་མི་དངུལ་ཀྲམ་ཐེར་འབུམ་300ལྷགཔ་ཅིག་གནས་པའི་གློག་མེ་ལས་འགུལ་ཚུ་ལཱ་འབད་བའི་བསྒང་ར་ཡོདཔ་ལས་དེ་གིས་དཔལ་འབྱོར་ཡར་དྲག་གཏང་ནི་ནང་ལྷན་ཐབས་འབད་འོང་ཟེར་གསུངས་ཡི། ཏེ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དམིགས་ཡུལ་ཅིག་ལོ་རེ་ནང་རྒྱལ་ཁབ་ནང་ལུ་འོང་མི་ལྟ་བཤལཔ་འདི་འབུམ་གསུམ་གུ་བཀལ་ནི་གི་འཆར་གཞི་འདི་ཨིན་མས། ད་རུང་བློན་པོ་གིས་དགེ་ལེགས་ཕུག་གི་ཁྲོམ་སྡེ་འདི་གིས་ཡང་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་ནང་ཕན་ཐོགས་འོང་ཟེར་ཨིན་མས། ཏེ་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ཟེར། ཏེ་ཨ་ནི་འདི་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་དོན་ལས་འཁྲུངས་པའི་གི་ཏེ་ཁྲོམ་མ་འདྲཝ་ཆགས་ནི་ཨིན་མས། འདི་ཡང་ང་བཅས་འཆར་གཞི་13པ་ལུ་མ་ཚུདཔ་ཨིན་ཞུ་ནི་ལགས། ཏེ་མ་ཚུད་དེ་འབད་དེ་འབད་རུང་ཡང་ཏེ་འདི་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་ཨིན་ཕ་ར་སི་ཊག་ཅར་ཌི་ཝེ་ལོབ་མེནཊ་འདི་ཚུ་ལེ་ཤ་དེ་ལས་མར་ལུ་མར་ཡོད་ནི་འདི་གིས་ཏེ་མར་དགེ་ལེགས་ཕུག་ལས་སྦེ་ང་བཅས་ཤན་ཁ་ལས་ཕར་ལམ་འདི་ཚུ་རྐྱབ་ནི་འདི་ཚུ་གནམ་གྲུ་ཐང་འདི་ཚུ་བཟོ་ནི་ཚུ་ག་ར་འབདཝ་ད་ལུ་ཏེ་ང་བཅས་ཀྱིས་འབད་བ་ཅིན་འདི་གྲུབ་ཚུགས་པས་ཞུ་ནི་ལགས། དེ་དང་གཅིག་ཁར་བློན་ཆེན་གྱིས་སྙན་ཞུ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་ལུ་འཆར་གཞི་13པའི་དོན་ལས་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་50ཐེབས་ཐོབ་སྟེ་ཡོད་ཟེར་ཨིན་མས། ཏེ་གསར་སྒྲུབ་ཀྱི་མ་དངུལ་ཁ་སྐོང་འདི་ཇ་པཱན་དང་ཡོ་རོབ་སྤྱི་བསྡོམས་ཚོགས་པ་འཛམ་གླིང་དངུལ་ཁང་དང་ཨེ་ཤི་ཡན་གོང་འཕེལ་དངུལ་ཁང་ཚུ་ནང་ལས་ཐོབ་ནི་ཨིན་མས། དེ་འབདཝ་ལས་འཆར་གཞི་13པའི་ནང་སྐྱིན་འགྲུལ་དང་གནང་སྦྱིན་ཚུ་ལས་གསར་སྒྲུབ་ཀྱི་མ་དངུལ་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་135ལུ་ལྷོད་ནི་ཨིན་མས། དེ་ནང་ལུ་འཕྲལ་ཁམས་ཅིག་ཁར་རྒྱ་གར་གྱི་བློན་ཆེན་གྱིས་མ་དངུལ་ཐེར་འབུམ་85གནང་ནི་གི་གསལ་བསྒྲགས་འབད་མི་དེ་ཡང་ཚུདཔ་ཨིན་མས། བརྡ་བརྒྱུད་ཚུ་དང་སྙན་ཞུ་ཞལ་འཛོམས་ཚོགས་པའི་ཞོར་ཁར་བཟོ་གྲྭ་ཚོང་ལཱ་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་གསུངས་མི་ནང་རྒྱ་གར་གཞུང་ལས་དཔལ་འབྱོར་ལྷན་ཐབས་འཆར་གཞི་རུ་པི་ཐེར་འབུམ་15གནང་མི་དེ་གིས་རྒྱལ་ཁབ་ནང་དཔལ་འབྱོར་ཡར་དྲག་གཏང་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་དཔལ་འབྱོར་ལྷན་ཐབས་འཆར་གཞི་གི་མ་དངུལ་ཚུ་ལས་སྡེ་ཁག་ལུ་བགོ་བཀྲམ་འབད་ནི་གི་དོན་ལས་མགྱོགས་པ་ར་ཞལ་འཛོམས་ཅིག་ཚོགས་ནི་ཨིན་མས། ད་རུང་བློན་པོ་གིས་གསུངས་མི་ནང་རྒྱལ་ཁབ་ནང་ཚོང་ལཱ་འབད་སྒོ་བདེ་ཏོག་ཏོ་བཟོ་ནི་གི་དོན་ལས་ལཱ་ཚུ་འབད་འོང་ཟེར་ཨིན་མས། ཏེ་དཔལ་འབྱོར་གོང་འཕེལ་གྱི་དོན་ལས་གཞུང་གིས་དངུལ་འབྲེལ་གྱི་ཐབས་ལམ་གཞན་ཚུ་ཡང་བལྟ་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ན་ཧིང་སྤྱི་ཟླ་དང་པ་ལས་གསུམ་པ་ཚུན་དང་དུས་ཅི་སྤྱི་ཟླ་དང་པ་ལས་གསུམ་པ་གི་བར་ན་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་འདི་བརྒྱ་ཆ་ལས་100གིས་ཡར་སེང་སོང་སྟེ་འདུག། ཏེ་ཧེ་མའི་ཟླཝ་གསུམ་ནང་འབྲུག་ལུ་ལྟ་བཤལཔ་སྟོང་ཕྲག་25ལྷགཔ་ཅིག་ལྷོད་དེ་ཡོདཔ་ཨིན་མས། ལྟ་བཤལ་ལས་ཁུངས་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལྟ་བཤལཔ་མང་སུ་སྦེ་འོང་མི་དེ་ཡང་ན་ཧིང་ལས་ཡུན་བརྟན་གོང་འཕེལ་གྱི་འཐུས་འདི་བརྒྱ་ཆ་50ཡར་ཆག་འབད་མི་དེ་གིས་ཨིནམ་སྦེ་བཤད་ཅི། སྤྱི་ཟླ་གསུམ་པའི་ནང་ལྟ་བཤལཔ་སྟོང་ཕྲག་15དེ་ཅིག་ལྷོད་མི་དེ་དུས་ཅི་མཐོ་ཤོས་ཅིག་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ད་རེས་ལྟ་བཤལཔ་དེ་སྦེ་འོང་མི་དེ་རྒྱལ་ཁབ་ནང་ལྟ་བཤལ་ལས་སྡེ་དེ་ལོག་སྟེ་ར་སྒྲིང་སྒྲིང་ཐལ་དོ་ཡོད་པའི་བརྡ་མཚོན་ཅིག་ཨིན་ཟེར་བཤད་ཅི། There's been a substantial increase in awareness. འཛམ་གླིང་ནང་ལྟ་བཤལ་ལས་སྡེ་ཚུ་གི་ནང་འཁོད་གོ་བ་བརྡ་སྤྲོད་འབད་མི་དང་འབྲུག་རྒྱལ་ཁབ་ཀྱི་སྐོར་ལས་བརྡ་བརྒྱུད་ཚུ་ནང་ལས་ཕར་བཀོད་མི་དེ་གིས་ཕན་སྦོམ་སྦེ་ར་ཐོབ་ཅི། དེ་གིས་སྦེ་ད་རེས་འབྲུག་ལུ་ལྟ་བཤལཔ་མང་སུ་སྦེ་འོང་ནི་ནང་ལྷན་ཐབས་སྦོམ་བྱུང་ཡི། Book their trips many months in advance. ད་རུང་མོ་གིས་འབད་བ་ཅིན་འཛམ་གླིང་ནང་ཡོངས་གྲགས་ཅན་གྱི་པར་སྐྲུན་ཚུ་ནང་ལས་ཕར་འབྲུག་རྒྱལ་ཁབ་འདི་སྤྱི་ལོ་2024ལུ་ལྟ་བཤལཔ་འོང་སའི་ས་གོ་དྲག་ཤོས་ཅིག་སྦེ་ཐོ་བཀོད་འབད་མི་དེ་གིས་ཡང་ལྟ་བཤལཔ་མང་སུ་སྦེ་འོང་ནི་ནང་ལྷན་ཐབས་འབད་དེ་ཡོདཔ་ཨིན་མས། ཨིན་རུང་མོ་གིས་སླབ་མི་ནང་ད་རེས་ལྟ་བཤལཔ་ལེ་ཤ་སྦེ་འོང་མི་གི་གནད་དོན་གཙོ་བོ་ར་ཡུན་བརྟན་གོང་འཕེལ་གྱི་འཐུས་འདི་བརྒྱ་ཆ་50གིས་མར་ཕབ་འབད་མི་དེ་གིས་ཨིན་ཟེར་བཤད་ཅི། དེ་ཡང་ན་ཧིང་སྤྱི་ཟླ་དགུ་པའི་ནང་ལས་ཡུན་བརྟན་གོང་འཕེལ་གྱི་འཐུས་འདི་མི་ངོམ་རེ་ལུ་ཉིན་ཞག་གཅིག་ནང་ཡུ་ཨེསི་ཌོ་ལར་200ལས་ཌོ་ལར་100ལུ་མར་ཕབ་འབད་དེ་ཡོདཔ་ཨིན། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་ཧེ་མའི་ཟླཝ་གསུམ་གྱི་ནང་འཁོད་ལྟ་བཤལཔ་ཚུ་ལས་བརྟེན་འོང་འབབ་དངུལ་ཀྲམ་ས་ཡ་750དེ་ཅིག་བཟོ་ཡོདཔ་ཨིན་མས། དེ་དང་གཅིག་ཁར་ན་ཧིང་ཡུན་བརྟན་གོང་འཕེལ་གྱི་འཐུས་འདི་བསྐྱར་ཞིབ་འབད་བའི་ཤུལ་མ་རྒྱལ་ཁབ་ནང་ལྟ་བཤལཔ་སྟོང་ཕྲག་89དེ་ཅིག་ལྷོད་མི་དང་བསྟུན་འོང་འབབ་ཡུ་ཨེསི་ཌོ་ལར་ས་ཡ་22དེ་ཅིག་བཟོ་ནུག། དེ་བཟུམ་སྦེ་སྤྱི་ལོ་2018ལུ་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་ལྷགཔ་ཅིག་ལྷོད་ཡོདཔ་ལས་འོང་འབབ་ཡུ་ཨེསི་ཌོ་ལར་ས་ཡ་26ལྷགཔ་ཅིག་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ནད་ཡམས་ཀོ་ཝིཌ་19གི་ཤུལ་ལས་ད་རེས་རྒྱལ་ཁབ་ནང་ཧེ་མའི་ཟླཝ་དག་པ་ཅིག་ནང་གོང་ཚད་ཡར་འཕར་གྱི་ཚད་གཞི་དེ་དཔལ་འབྱོར་ཡར་རྒྱས་ཀྱི་དོན་ལུ་སྒྲིང་སྒྲིང་ཨིན་པའི་གནས་ཚད་ཁར་ལྷོད་ཚུགས་ཏེ་ཡོདཔ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་ལས་དུས་ཅི་སྤྱི་ཟླ་གཉིས་པའི་སྙན་ཞུ་དང་འཁྲིལཝ་ད་ན་ཧིང་སྤྱི་ཟླ་གཉིས་པ་དང་ཕྱདཔ་ད་དུས་ཅི་སྤྱི་ཟླ་གཉིས་པའི་ནང་ཅ་ཆས་དང་ཞབས་ཏོག་གི་སྤྱི་སྙོམས་གོང་ཚད་དེ་བརྒྱ་ཆ་4.53གིས་ཡར་སེང་སོང་སྟེ་ཡོདཔ་ཨིན་མས། དངུལ་ཁང་ལྟེ་བ་ཚུ་གིས་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་2་དང་6་གི་བར་ན་བཞག་ནི་གི་རྩིས་རྐྱབ་ཨིན་པས། ཏེ་དེ་ཡང་ཅ་ནམ་དང་ཞབས་ཏོག་གི་གོང་ཚད་འདི་ཚུ་བརྟན་ཏོག་ཏོ་སྦེ་བཞག་ཐབས་དང་དཔལ་འབྱོར་ཡར་དྲག་གཏང་ནི་གི་ནང་ལུ་ལྷན་ཐབས་འབད་ནི་ཏེ་དེ་བཟུམ་སྦེ་དངུལ་འབྲེལ་གྱི་སྲིད་བྱུས་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་མས། ད་རེས་ཀྱི་རྩིས་ལོ་གི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་གོང་ཚད་ཡར་འཕར་གྱི་ཚད་གཞི་གི་དམིགས་གཏད་འདི་བརྒྱ་ཆ་5.2་ཨིན་པས། ཏེ་འདས་པའི་གི་ཟླཝ་བརྒྱད་ཀྱི་གོང་ཚད་ཡར་འཕར་གྱི་ཚད་གཞི་གི་སྤྱིར་སྙོམས་འདི་བལྟ་བ་ཅིན་བརྒྱ་ཆ་4.66་གུ་ལྷོད་དེ་འདུག། ཏེ་ཨ་ནི་ཚད་གཞི་འདི་བརྒྱ་ཆ་6་གི་མན་ཆད་བཞག་ཚུགས་པ་ཅིན་དཔལ་འབྱོར་ཡར་དྲག་གཏང་ནི་གི་ནང་ལུ་ལེགས་ཤོམ་སྦེ་བརྩིཝ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཐོ་བཀོད་དང་འཁྲིལཝ་ད་ན་ཧིང་སྤྱི་ཟླ་གཉིས་པ་དང་ཕྱདཔ་ད་དུས་ཅི་སྤྱི་ཟླ་གཉིས་པའི་ནང་བཟའ་འཐུང་གི་རིགས་ཚུ་གི་གོང་ཚད་འདི་བརྒྱ་ཆ་6.8་ཀྱི་ཡར་སེང་དང་བཟའ་འཐུང་མེན་པའི་ཅ་ཆས་ཚུ་གི་གོང་ཚད་འདི་བརྒྱ་ཆ་3.22ཀྱི་ཡར་སེང་སོང་ཡོདཔ་ཨིན་མས། ཏེ་བཟའ་འཐུང་མེན་པའི་ཅ་ཆས་ཚུ་གི་གྲངས་སུ་ཅ་ཆས་ཚུ་ཅིག་ཁྱིམ་གྱི་ཅ་ཆས་དང་མཁོ་ཆས་ཚུ་ཨིནམ་ད་དེ་གི་གོང་ཚད་འདི་བརྒྱ་ཆ་9.7ཀྱི་ཡར་སེང་སོང་ནུག། དེ་བཟུམ་སྦེ་ཟླཝ་12ཀྱི་ནང་འཁོད་གོ་ལ་དང་ལྷམ་གྱི་གོང་ཚད་ཚུ་བརྒྱ་ཆ་5.75གི་ཡར་སེང་སོང་ཡོདཔ་ཨིན་མས། ད་ལས་ཅ་ཆས་དང་ཞབས་ཏོག་སྣ་ཚོགས་ཀྱི་གོང་ཚད་ཚུ་བརྒྱ་ཆ་6.4གི་ཡར་སེང་སོང་ནུག། ཏེ་བཟའ་འཐུང་གི་རིགས་ནང་ན་ཧིང་སྤྱི་ཟླ་གཉིས་པ་ལས་དུས་ཅི་སྤྱི་ཟླ་གཉིས་པ་གི་བར་ན་བཟའ་ཆས་ཀྱི་གོང་ཚད་འདི་བརྒྱ་ཆ་6.39གི་ཡར་སེང་སོང་ནུག། དེ་ལས་ཆང་དང་རྡོག་མ་གི་རིགས་ཚུ་གི་གོང་ཚད་འདི་བརྒྱ་ཆ་2མ་ལངམ་ཅིག་གི་རྩིས་ཡར་སེང་སོང་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ནང་འདྲེན་བརྒྱ་ཆ་80དེ་ཅིག་རྒྱ་གར་རྒྱལ་ཁབ་ལས་འབད་དོ་ཡོདཔ་ལས་གོང་ཚད་ཡར་འཕར་གྱི་ཚད་གཞི་འདི་རྒྱ་གར་རྒྱལ་ཁབ་དང་ཆ་འདྲ་སུ་ཅིག་སྦེ་ཡོདཔ་ཨིན། ཏེ་མར་ལུ་གོང་ཚད་ཡར་མར་འགྱོཝ་འདྲཝ་ཅིག་འབད་བ་ཅིན་དེ་གི་ཐད་ཀར་དུ་འབྲུག་རྒྱལ་ཁབ་ཀྱི་གོང་ཚད་ཡར་འཕར་གྱི་ཚད་གཞི་འདི་ལུ་བྱེམ་ཕོག་དོ་ཡོདཔ་ཨིན། ཏེ་སྤྱི་ལོ་2023གྱི་དངུལ་འབྲེལ་སྲིད་བྱུས་ཀྱི་སྙན་ཞུ་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་རྩིས་ལོ་2024དང་25ནང་གོང་ཚད་ཡར་འཕར་གྱི་ཚད་གཞི་འདི་བརྒྱ་ཆ་5.7ལུ་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་ནུག། ཏེ་དེ་བཟུམ་སྦེ་འབྲུག་པའི་ཏི་རུ་དངུལ་ཀྲམ་གྱི་ཤུགས་ཚད་འདི་སྤྱི་ལོ་2012སྤྱི་ཟླ་12པའི་གོང་ཚད་དང་ཕྱདཔ་ད་ད་རེས་ཏི་རུ་56.4གུ་མར་ཕབ་སོང་སྟེ་འདུག། ཏེ་དེ་ཡང་འདས་པའི་ཟླཝ་དྲུག་གི་ནང་འཁོད་བརྒྱ་ཆ་4.3གྱི་མར་ཕབ་འགྱོ་སྟེ་ཡོདཔ་ཨིན་པས། དེ་ག་ཅི་སླབ་སྨོ་ཟེར་བ་ཅིན་སྤྱི་ལོ་2012ལུ་ཏི་རུ་56སྤྲོད་དེ་གི་སྦེ་ཉོ་ཚུགས་མི་གི་ཅ་ལ་འདི་ད་རེས་བཟུམ་ཅིག་འབད་བ་ཅིན་ཏི་རུ་100གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་རེས་དུས་ཚོད་ཨ་ནེམ་ཅིག་ཁར་རྒྱལ་གཞུང་འགན་ལེན་མདོ་སྟོད་བརྗེ་སོར་ཁང་དང་གཅིག་ཁར་ཐོ་བཀོད་འབད་མི་ལས་སྡེ་ཚུ་གི་བགོ་བཤའ་དང་ཁེབ་ས་ཚུ་གསལ་བསྒྲགས་འབད་དོ་ཡོདཔ་ཨིན་མས། ཏེ་ལས་སྡེ་ཚུ་གི་བགོ་བཤའ་དང་ཁེབ་ས་ཚུ་གསལ་བསྒྲགས་འབད་མི་དེ་གིས་མ་རྩ་གཞི་བཙུགས་འབད་མི་ཚུ་ལུ་བློ་སྟོབས་དང་སེམས་ཤུགས་ཐོབ་སྟེ་ཡོདཔ་ལས་དུས་ཅི་སྤྱི་ཟླ་གསུམ་པའི་ནང་བགོ་བཤའ་གི་ཚོང་འབྲེལ་དང་གོང་ཚད་ཚུ་ཡར་སེང་སོང་སྟེ་འདུག། ཧེ་མའི་བདུན་ཕྲག་ནང་རྒྱལ་གཞུང་འགན་ལེན་མདོ་སྟོད་བརྗེ་སོར་ཁང་དང་གཅིག་ཁར་ཐོ་བཀོད་འབད་མི་ལས་སྡེ་18ཀྱིས་མདོ་སྟོད་ཚུ་བལྟ་བའི་སྐབས་དངུལ་ཀྲམ་ཐེར་འབུམ་66ཐོན་ཡོདཔ་ད་དེ་ཡང་ཐེར་འབུམ་2ཀྱི་ཡར་སེང་སོང་སྟེ་འདུག། ཏེ་དུས་ཅི་སྤྱི་ཟླ་གཉིས་པ་དང་གསུམ་པའི་བར་ན་བགོ་བཤའི་ཚོང་འབྲེལ་ཚུ་ཧ་ལམ་ཅིག་གིས་ར་ཡར་སེང་སོང་ཡོདཔ་ཨིན་མས། དེ་ཡང་སྤྱི་ཟླ་གཉིས་པའི་ནང་དངུལ་ཀྲམ་ས་ཡ་20ལྷགཔ་ཅིག་གནས་པའི་བགོ་བཤའ་འབུམ་བཞི་དང་སྟོང་ཕྲག་60ལྷགཔ་ཅིག་ཚོང་འབྲེལ་འཐབ་ཡོདཔ་ད་སྤྱི་ཟླ་གསུམ་པའི་ནང་འབད་བ་ཅིན་དངུལ་ཀྲམ་ས་ཡ་100མ་ལངམ་ཅིག་གནས་པའི་བགོ་བཤའ་ས་ཡ་2ལྷགཔ་ཅིག་ཚོང་འབྲེལ་འཐབ་སྟེ་འདུག། ཏེ་འབྲུག་ཚོང་འབྲེལ་ལས་འཛིན་གྱིས་ལས་སྡེ་དེ་གི་བགོ་བཤའ་འཆང་མི་ཚུ་ལུ་བགོ་བཤའ་གཉིས་ཀྱི་དོན་ལས་བགོ་བཤའ་གཅིག་བྱིན་དོ་ཡོདཔ་ད་དེ་གི་དོན་ལུ་མཐའ་དཔྱད་ཀྱི་ཚེས་གྲངས་དེ་ནངས་པ་ཨིན་མས། དེ་བཟུམ་སྦེ་བྷུ་ཊཱན་ཕེ་རོ་ཨེ་ལོའི་ཟེར་མི་ལས་སྡེ་གིས་བགོ་བཤའ་འཆང་མི་ཚུ་ལུ་བགོ་བཤའ་ཁེབ་ས་བརྒྱ་ཆ་ལས་100སྦེ་གསལ་བསྒྲགས་འབད་དེ་འདུག། དེ་ཡང་དཔེ་འབད་བ་ཅིན་ལས་སྡེ་དེ་གིས་བགོ་བཤའ་འཆང་མི་གཅིག་ལུ་བགོ་བཤའ་རེ་ལུ་དངུལ་ཀྲམ་10སྦེ་བགོ་བཤའ་5000ཡོད་པ་ཅིན་ཁེབ་ས་དངུལ་ཀྲམ་50000ཐོབ་ནི་ཨིན་མས། ཏེ་ལས་སྡེ་དེ་གིས་མཐའ་དཔྱད་ཀྱི་ཚེས་གྲངས་དེ་གསལ་བསྒྲགས་མ་འབད་བར་འདུག། དེ་དང་གཅིག་ཁར་འབྲུག་ཉེན་བཅོལ་ཚད་འཛིན་གྱིས་ཁེབ་ས་བརྒྱ་ཆ་21འགྲེལ་ཆ་བཀལ་ཏེ་ཡོད་རུང་རྒྱལ་གཞུང་དངུལ་ལས་དབང་འཛིན་གྱི་གནང་བ་ལུ་སྒུག་པའི་བསྒང་ར་ཡོདཔ་ཨིན་མས། ཏེ་ལས་སྡེ་དེ་གིས་བགོ་བཤའ་5000འཆང་མི་དེ་གིས་ཁེབ་ས་105,000ཐོབ་ནི་ཨིན་མས། དེ་བཟུམ་སྦེ་འབྲུག་རྒྱལ་ཡོངས་དངུལ་ཁང་གིས་ཡང་ཁེབ་ས་བརྒྱ་ཆ་15.4འགྲེལ་ཆ་བཀལ་ཏེ་ཡོདཔ་ལས་བགོ་བཤའ་5000འཆང་མི་དེ་གིས་དངུལ་ཀྲམ་7,700ཐོབ་ནི་ཨིན་མས། ཨིན་རུང་དངུལ་ཁང་ལྟེ་བ་ལས་གནང་བ་ལེན་དགོ་ནི་ཨིན་མས། ཏེ་ཇི་ཨེསི་ཨའི་འབྲུག་སླར་སྤྱོད་ཚད་འཛིན་གྱིས་ཁེབ་ས་བརྒྱ་ཆ་10གྱི་འགྲེལ་ཆ་བཀལ་ཏེ་འདུག། ཏེ་ལས་སྡེ་དེ་གི་ལོ་བསྟར་གྱི་ཡོངས་ཁྱབ་ཞལ་འཛོམས་དེ་ནངས་པ་ཚོགས་ཏེ་ཁེབ་ས་གི་འགྲེལ་ཆ་དེ་གནང་བ་དོན་ལས་དངུལ་ཁང་ལྟེ་བ་ལུ་ཕུལ་ནི་ཨིན་མས། དེ་བཟུམ་སྦེ་འབྲུག་པི་ཨེན་བི་དངུལ་ཁང་གིས་ཡང་ཁེབ་ས་བརྒྱ་ཆ་15གི་འགྲེལ་ཆ་བཀལ་མི་དང་བསྟུན་ད་རེས་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ཐོབ་ནི་ལུ་སྒུག་པའི་བསྒང་ར་འདུག། ཨིན་རུང་གདུང་བསམ་འགིབ་ཅེས་ཚད་འཛིན་དང་འབྲུག་བཞུན་རྫས་དང་རྫས་སྦྱོར་ཚད་འཛིན་དེ་ལས་འབྲུག་ཤིང་བཟོ་ཐོན་སྐྱེད་འཆར་འགུལ་ཚད་འཛིན་གྱིས་བགོ་བཤའ་དང་ཁེབ་ས་ཚུ་མི་བྱིན་ནི་ཨིན་མས། དེ་ཡང་ལས་སྡེ་འདི་ཚུ་ལུ་ལས་འཛིན་གྱི་དང་ལེན་འཆར་གཞི་ཚུ་མེདཔ་ལས་བགོ་བཤའ་འཆང་མི་ཚུ་ལུ་ཁེ་ཕན་ག་ནི་ཡང་མི་ཐོབ་ནི་ཨིན་མས། ད་རེས་ལས་སྡེ་ཚུ་གིས་བགོ་བཤའ་དང་ཁེབ་ས་ཚུ་གསལ་བསྒྲགས་འབད་མི་དང་བསྟུན་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་གིས་བགོ་བཤའ་འཆང་མི་ཚུ་ལུ་ཁེབ་ས་ཚུ་བཙུགས་ནི་གི་དོན་ལས་ཁོང་རའི་དངུལ་ཁང་གི་རྩིས་ཁྲ་ཚུ་དུས་མཐུན་འབད་དགོ་པའི་སླབ་དོ་ཡོདཔ་ཨིན་མས། དེ་ཡང་ག་དེམ་ཅིག་སྦེ་བགོ་བཤའ་འཆང་མི་ཚུ་གིས་ཁེབ་ས་ཚུ་མ་ལེན་པ་ཅིན་ལས་སྡེ་དེ་ལུ་བུ་ལོན་བཟུམ་ཅིག་སྦེ་ལུས་ནི་ཨིན་མས། དེ་དང་གཅིག་ཁར་གཞན་མི་ལས་སྡེ་ཚུ་གིས་འབྲུག་གི་ཚོང་སྡེ་བཅའ་ཁྲིམས་2016ཅན་མ་དང་འཁྲིལ་ཏེ་ཁོང་རའི་ལོ་བསྟར་གྱི་ཞལ་འཛོམས་ཚུ་སྤྱི་ཟླ་བཞི་པའི་ཟླ་མཇུག་གི་ནང་འཁོད་ཚོགས་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་ཡོངས་གྲགས་ལུ་ཌི་ཇི་ཨོབ་ཟེར་མི་སློབ་ཕྲུག་སྡེ་ཚན་ཅིག་གིས་གླ་འཁོར་བཏང་མི་ཚུ་དང་གཅིག་ཁར་ཐིམ་ཕུག་ལུ་སྦེ་གླ་འཁོར་ཟེར་མི་འགྲུལ་འཕྲིན་རིམ་ལུགས་ཅིག་གཞི་བཙུགས་འབད་ནུག། ཏེ་རིམ་ལུགས་འདི་གིས་གླ་འཁོར་བཏང་མི་དང་འགྲུལ་པ་ཚུ་གི་བར་ན་གླ་འཁོར་གྱི་ཞབས་ཏོག་འདི་སྟབས་བདེ་ཏོག་ཏོ་སྦེ་བྱིན་ཚུགས་ནི་ཨིན་མས། རིམ་ལུགས་འདི་ཡང་ད་རེས་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་འགོ་འབྱེད་མཛད་གནང་ནུག། ཏེ་རིམ་ལུགས་བཟོ་མི་ཚུ་གིས་སླབ་མི་ནང་ཕྱིའི་རྒྱལ་ཁབ་ཚུ་ནང་ཡོངས་གྲགས་ལུ་གརེབ་དང་ཨུ་བར་ཚུ་བཟུམ་སྦེ་ལག་ལེན་འཐབ་ཚུགས་ཟེར་ཨིན་མས། དེ་ཡང་འགྲུལ་པ་ཚུ་གིས་རིམ་ལུགས་འདི་ནང་ལས་རང་ས་གནས་ག་ཏེ་འགྱོ་ནི་ཨིན་ན་དང་དེ་གི་གླ་ག་དེམ་ཅིག་ཕོགཔ་ཨིན་ན་དེ་བཟུམ་སྦེ་ལེན་ནི་དང་སྐྱེལ་ནི་གི་གདམ་ཁ་ཚུ་རྐྱབ་ཚུགས་ནི་ཨིན་མས། དེ་བཟུམ་སྦེ་གླ་འཁོར་བཏང་མི་ཚུ་གིས་ཡང་འགྲུལ་པ་ཚུ་གིས་ཞུ་བ་འབད་མི་འདི་བལྟ་སྟེ་ངོས་ལེན་འབད་ཚུགས་ཟེར་བཤད་ཅི། ཏེ་འགྲོ་འགྲུལ་འབད་ནི་འགོ་མ་བཙུགས་པའི་ཧེ་མ་གླ་འཁོར་བཏང་མི་དང་འགྲུལ་པ་གཉིས་ཆ་ར་གིས་OTPཟེར་གསང་ཨང་བཙུགས་ཏེ་གཅིག་གིས་གཅིག་ངོས་འཛིན་འབད་ནི་དང་ས་གནས་ག་ཏེ་འགྱོ་ནི་ཨིན་ན་ཤེས་ཚུགས་ནི་ཨིན་མས། Real-time geolocation tracking, it tracks the passenger as well as the driver of their whereabouts. འགྲུལ་པ་དང་གླ་འཁོར་གཉིས་ཆ་ར་ས་གནས་ག་ཏེ་ཡོདཔ་ཨིན་ན་འཚོལ་ཐོབ། ཨིན་རུང་གླ་སྤྲོད་ནི་གི་ཐད་ཁར་དངུལ་ཁང་ཚུ་དང་གཅིག་ཁར་ལཱ་ཚུ་འབད་བའི་སྒང་ར་ཡོདཔ་ལས་ལམ་ལུགས་འདི་བཟོ་ཚར་བའི་སྒང་ལས་འགྲུལ་པ་དང་གླ་འཁོར་བཏང་མི་གི་བར་ན་ལུ་གླ་སྤྲོདཔ་འཇམ། ད་རུང་རིམ་ལུགས་འདི་གིས་སྦེ་རང་ཁྱིམ་ནང་དང་ཡིག་ཚང་ནང་སྡོད་དེ་འབད་རུང་གླ་འཁོར་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས། That you can book any taxi from the comfort of your home and or your office lah. ཨིན་རུང་ཧེ་མ་ལས་དེ་བཟུམ་གྱི་རིམ་ལུགས་གཉིས་གཞི་བཙུགས་འབད་དེ་ལེགས་ཤོམ་ཅིག་འགྱོ་མ་བཏུབ་པར་ཡོདཔ་ལས་གླ་འཁོར་བཏང་མི་ཚུ་ད་རེས་ཀྱི་རིམ་ལུགས་གསརཔ་འདི་གུ་ཡང་བསམ་འཆར་འདྲཝ་མ་འདྲཝ་བཤད་ཅི། གླ་འཁོར་གཏང་མི་འབད་རུང་འདྲ་ཏེ་འགྲོ་འགྲུལ་འབད་མི་འབད་རུང་འདྲ་དེ་ནང་ལུ་ཤེས་ཚད་ཡོད་མི་འདུག་མེད་མི་འདུག་ལགས། ཏེ་ཨ་ནི་ཚུ་ལུ་སྟབས་བདེ་ཏོག་ཅིག་ག་དེ་སྦེ་འགྱོ་ཚུགས་ག་ཟེར་མནོ་སྟེ་སྦེ་ཏེ་ཨ་ནི་གི་ཅིག། དཔེ་རང་ལུ་བཟུམ་ཅིག་ཆ་བཞག་པ་ཅིན་འདི་དཔེ་ཆ་མ་ལྟ་ཨ་ནི་འབདཝ་ད་འདི་ཨ་ཙི་ལཱ་ཁག་བཏང་ཏོག་ཏོ་འདི་དེ་འབདཝ་ད་ལྟ་མ་འགྱོ་འགྱོ་འགྱོ་ར་འདི་ཨ་ཙི་དྲག་འོང་ག་མི་ཤེས་ཟེར། ད་ན་གཞོན་ཚུ་གིས་ཨ་ནི་བཟུམ་ཅིག་བཟོ་འོངམ་ད་ལུ་དེ་འཕྲལ་ལས་ར་སྐྱོན་བཏགས་འདི་ལུ་དམའ་ཕབ་རྐྱབ་ཁ་བཏང་སྦེ་འབད་ནི་མེན་པར་ཞིནམ་ད་ནཱ་ལས་ཕར་བལྟ་སྟེ་ཏེ་ད་ལེགས་ཤོམ་ག་དེ་སྦེ་བཟོ་ནི་ན་ཨ་ནི་བཟུམ་མའི་གི་ཏེ་རིག་པ་གསརཔ་གནས་སྐབས་གསརཔ་ཐབས་ལམ་གསརཔ་བསྟན་གནང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ལགས། ང་བཅས་མི་སེར་ཁ་ཐུག་ལས། སློབ་ཕྲུག་སྡེ་ཚན་ཅིག་གིས་འབད་ཞིན་ན་ཏེ་ཁོང་ཏེ་གླ་འཁོར་འདི་གི་ཨེཔསི་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ཡུན་རིངམོ་སྦེ་ར་ཏེ་ཁོང་ར་གི་ཡིག་ཚང་ཅིག་ར་གཞི་བཙུགས་ཏེ་འབད་དེ་ཏེ་ད་སོཕཊ་ཝེར་ག་ཅི་ཅིག་མེདཔ་འགྱོ་སྟེ་འབད་རུང་ཨེཔསི་ནང་ལུ་ག་ཅི་ཅིག་ཨཔ་གྲེཌ་འབད་དགོ་སྟེ་ཡོད་དེ་འབད་རུང་ཡང་ག་ར་ཏེ་ཁོང་ར་གི་ཊིམ་སྦེ་ར་ཏེ་ཁོང་གི་དུས་གཏན་ཅན་གྱི་ལཱ་གཡོག་བཟུམ་ཅིག་སྦེ་ཏེ་ཨ་ནི་ཨེཔསི་འདི་གུ་ཕོ་ཀཱསི་འབད་དེ་གིས་སྦེ་ཏེ་འདི་གུ་འབད་ནི་ཟེརཝ་ད་ཏེ་ང་བཅས་ལུ་ད་ཏེ་འདི་ཏེ་ཧེང་སྐལ་ར་འདི་གིས་འདི་ཕན་ཐོགས་ཅིག་འབྱུང་མེན་ན་ཟེར། ཏེ་རིམ་ལུགས་བཟོ་མི་ཚུ་དང་འཁྲིལ་བ་ཅིན་ཁོང་གིས་ཧེ་མ་ལས་གླ་འཁོར་གྱི་དོན་ལུ་རིམ་ལུགས་གཉིས་གཞི་བཙུགས་འབད་ཡོདཔ་ཨིནམ་ཤེས་ཅི་ཟེར་ཨིན་རུང་ད་རེས་ཀྱི་རིམ་ལུགས་འདི་ཕན་ཐོགས་ཡོདཔ་སྦེ་བཟོ་ཡི་ཟེར་ཨིན་མས། We have a dedicated expertise. རིམ་ལུགས་འདི་གི་དོན་ལས་ར་ལཱ་འབད་མི་མཁས་མཆོག་སོ་སོ་སྦེ་ཡོད། དེ་བཟུམ་སྦེ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ཚུ་ལྟ་བུ་ན་བུ་ཕུལ་ནི་དང་ཞབས་ཏོག་ལེན་མི་ཚུ་གི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ཡི་གུ་ཕར་ཚུར་བཏང་ནི་གི་AI ཅེཊ་གི་མཐུན་རྐྱེན་ཡང་བཙུགས་ཡི། Aggrieve their grievances lah. ད་རུང་རིམ་ལུགས་བཟོ་མི་དེ་གིས་ཤུལ་མའི་ཟླཝ་ཚུན་ཚོད་རིམ་ལུགས་དེ་གི་གྲུབ་འབྲས་ག་དེ་སྦེ་འདུག་ག་ལེགས་ཤོམ་སྦེ་ར་ལྟ་རྟོག་འབད་ནི་ཨིན་མས། ཏེ་རིམ་ལུགས་དེ་ཤུལ་མའི་བདུན་ཕྲག་ནང་ལས་འགྲུལ་འཕྲིན་ཚུ་ནང་ལུ་ཕབ་ལེན་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་གཡང་རྩེ་འཇམ་མཁར་རྒེད་འོག་ལྷ་ཁང་རྒྱབ་དང་ནང་མཁར་གཡུས་ཁའི་མི་ཚུ་གིས་ད་ལས་ཕར་བཟའ་སྤྱོད་འབད་བཏུབ་པའི་ཁོང་རའི་ས་གཞི་ཚུ་ནང་སོ་ནམ་གྱི་ལཱ་ཚུ་འབད་ཚུགས་ནི་ཨིན་མས། དེ་ཡང་ཐད་ཁམས་ཅིག་ཁར་སི་མཱཊ་ཨི་རི་གེ་ཤཱན་ཟེར་མི་ཞིང་ཆུའི་ལས་འགུལ་ཅིག་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཏེ་ད་ལྟོ་ཚུན་ཚོད་འབད་བ་ཅིན་མི་ཚུ་ཞིང་ཆུ་མ་ལང་པའི་དཀའ་ངལ་ལས་བརྟེན་དམིགས་བསལ་གྱིས་ར་ལྕང་ལཱ་རྐྱབ་པའི་དུས་ཚོད་ཁར་ལཱ་ཁག་བཏང་སྟེ་འདུག། ལྷ་ཁང་རྒྱབ་དང་ནང་མཁར་གཡུས་ཁའི་མི་ཚུ་གིས་ལོ་30ལྷགཔ་ཅིག་ལྕང་ལཱ་ཚུ་ཨོ་པཱན་ཨི་རི་གེ་ཤཱན་ཟེར་མི་ཞིང་ཆུའི་ལམ་ལུགས་བརྒྱུད་དེ་འབད་དེ་སྡོད་ནུག། ཨིན་རུང་མི་ཚུ་དང་འཁྲིལཝ་ད་ལམ་ལུགས་འདི་འཕྲལ་འཕྲལ་ར་རི་དྭགས་སེམས་ཅན་ཚུ་གིས་མེདཔ་བཏང་དོ་ཡོདཔ་ལས་ཆུ་ལུད་འགྱོ་བའི་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་བཤད་ཅི། དེ་མ་ཚད་མི་ཚུ་གིས་བཤད་མི་ནང་ཆུའི་ཀ་ཁ་ལྷོད་ལྷོད་དུས་ཡུན་ཆུ་ཚད་ལས་བཅད་དེ་ནགས་ཚལ་དང་གྱེན་གཟར་དྲགས་ལས་ཕར་འགྱོ་དགོ་དོ་ཡོདཔ་ལས་ཧེང་སྐལ་ར་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་བཞིན་ཆུ་མ་ལང་པའི་དཀའ་ངལ་ལས་བརྟེན་མི་ལ་ལུ་ཅིག་གིས་ཁོང་རའི་ཆུ་ཞིང་ཚུ་བཟའ་སྤྱོད་མ་འབད་བར་བཞག་ནུག། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་འཇམ་མཁར་སྦྲང་དང་ནང་མཁར་གཡུས་ཚན་ཚུ་ནང་སི་མཱརཊ་ཨི་རི་གེ་ཤཱན་ཟེར་མི་ཞིང་ཆུའི་ལས་འགུལ་ཅིག་སྒོ་འབྱེད་འབད་དེ་འདུག། ཧེ་མའི་ཞིང་ཆུ་འདི་ཆརཔ་དུམ་གྲ་ཅིག་རྐྱབ་ཅི་ར་མེདཔ་ཐལ་ནི་ཡོད། ཏེ་ལོ་ལྟར་བཞིན་དུ་ར་ཚལ་མ་ཚུ་བསལ་དགོཔ་མ་ཚད་འཕྲལ་འཕྲལ་ར་ཉམས་བཅོས་ཚུ་འབད་དགོ། ཨིན་རུང་ད་ལས་ཕར་དེ་བཟུམ་གྱི་དཀའ་ངལ་ཚུ་མི་ཐོན་འོང་ཟེར་མནོཝ་མས། མ་གཞི་ད་རེས་ལྕང་ལཱ་རྐྱབ་ནི་འགོ་མ་བཙུགས་པར་ཡོད་རུང་ཞིང་ཚུ་ནང་ཆུ་སྦོམ་དྲགས་སྦེ་ལྷོད་ས་མཐོངམ་མས། ཏེ་ཆུ་འདི་ལྕང་ལཱ་རྐྱབ་ནི་གི་དུས་ཚོད་ཁར་ཡང་དེ་སྦེ་ར་ལྷོད་པའི་རེ་བ་ཡོད། ལྕང་ལཱ་རྐྱབ་ནི་གི་དུས་ཚོད་ཁར་དྲོ་པ་ཨ་རྟག་ར་ཆུ་ཡོད་ག་མེད་ག་བལྟ་བར་འགྱོ་དགོ། དེ་སྒང་ཆུ་མེད་པ་ཅིན་ཀ་ཁ་འགྱོ་དགོཔ་མ་ཚད་ག་དེམ་ཅིག་སྦེ་རང་རྐྱངམ་ཅིག་སྦེ་ཆུ་བཅོ་མ་ཚུགས་པ་ཅིན་ལོག་གཡུས་ཁར་འོང་སྟེ་ཆ་རོགས་ཚུ་འཁྱིད་འགྱོ་དགོ། ཨིན་རུང་ད་རེས་ཆུ་བརྟན་ཏོག་ཏོ་ཅིག་ཐོབ་ཡོདཔ་ལས་ང་བཅས་ལུ་ཕན་སྦོམ་སྦེ་ར་ཐོབ་པའི་རེ་བ་ཡོད། ཏེ་ཞིང་ཆུའི་ཡུར་བ་འདི་པར་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཨིནམ་ད་ཞིང་ཆུ་འདི་མེ་སེན་ཇར་ཟེར་མི་འགྲུལ་འཕྲིན་རིམ་ལུགས་འདི་ལག་ལེན་འཐབ་སྟེ་འཛིན་སྐྱོང་འབད་ནི་ཨིན་མས། ཀི་ལོ་མི་ཊར་3ལྷགཔ་ཅིག་འབད་མི་ལྷ་ཁང་རྒྱབ་ཀྱི་ཞིང་ཆུ་འདི་འགྲོ་སོང་དངུལ་ཀྲམ་ས་ཡ་15ལྷགཔ་ཅིག་དང་ཀི་ལོ་མི་ཊར་4དེ་ཅིག་འབད་མི་ནང་མཁར་གྱི་ཞིང་ཆུ་འདི་འགྲོ་སོང་དངུལ་ཀྲམ་ས་ཡ་10བཏང་སྟེ་འཐེན་ཡོདཔ་ཨིན་མས། རྫོང་ཁག་དེ་ནང་དེ་བཟུམ་གྱི་ལས་འགུལ་གཉིས་ཆ་ར་འགོ་དང་པ་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་བརྒྱུད་དེ་ཇ་པཱན་གཞུང་གིས་འབད་ནུག། ལས་འགུལ་དེ་ཡང་ན་ཧིང་སྤྱི་ཟླ་7པའི་ནང་འགོ་བཙུགས་མི་དང་བསྟུན་དུས་ཅི་ལོ་འགོ་བཙུགས་ཁམས་ཅིག་ཁར་མཇུག་བསྡུ་ཡོདཔ་ཨིན་མས། ཏེ་ལས་འགུལ་འདི་གིས་འཇམ་མཁར་རྒེད་འོག་གི་ཁྱིམ་གུང་པ་117གྱི་ཆུ་ཞིང་ཨེ་ཀར་200མ་ལངམ་ཅིག་ལུ་ཕན་ཐོགས་ནི་ཨིནམ་མ་ཚད་བཀྲ་ཤིས་སྒང་ཡང་ངེར་རྒེད་འོག་གི་སོ་ནམ་པ་དག་པ་ཅིག་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ཅན་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། གུང་རྒྱལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་བཀོད་ནུག། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་གུང་རྒྱལ་གྱི་སྒོ་ལས་ངན་ལྷད་འབད་ནི་གི་ཉེན་ཁ་ཉི་མ་གི་ལྟོ་གི་དུས་ཚོད་རན་ཆི་ནུག། ཨ་ནཱ་ལྟ་ཤིག། ཨང་རྒས་ཀྱིས་ག་ཅི་བཟོ་འབག་ནུག་ཨ་ནཱ་ཝའི། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་ཚུ་འཐུས་ཚོགས་ཀྱི་སྐབས་ལུ་ཚོགས་རྒྱན་ཚུ་ཐོབ་ནི་གི་དོན་ལས། ག་ཅི་འབད་དཔ་སྨོ། ཉི་མ་གི་ལྟོ་ཟ་ནི་གི་དུས་ཚོད་རན་ཆི། ཞིབ་འཇུག་དང་འཁྲིལཝ་ད་འགྲེམས་ཐོག་ཚོགས་རྒྱན་ཚུ། ག་ཅི་སྨོ། ཝའི། དེ་སྦེ་དེ་མེད་མི་སོང་། ཨ་ལོ་བསོད་ནམས། ཁྱོད་ཚང་ཁ་ཏེ་ནཱ་ཁྱིམ་ནང་ཤོག། ག་ཅི་སྦེ་ཡང་མ། རྒྱལ་མཚན་ག་ནི་མ་འབད་ག། ང་ད་ལྟོ་ལཱ་ནང་ཡོད། རྒྱལ་མཚན་འདི་ལེགས་ཤོམ་སྦེ་ར་ཡོད། ནཱ་ང་ར་དང་ཆ་སྟེ་ར་ཡོད། འདི་འབདཝ་ད་ཁྱོད་ར་ཚང་ཁ་ཏེ་ཁྱིམ་ནང་ཤོག། ཁྱོད་ཕྱི་ཁར་སྡོད་ནི་འདི་ཉེན་ཁ་ཅིག་འོང་ནི་མས་སྨ་རེ། ག་ཅི་སླབ་སྨོ། ཡ་ཡ་ང་ད་ལྟོ་ར་འོང་དོ། ག་ཅི་སྨོ་ལོ་ཨ་མ། རྒྱལ་མཚན། ག་ནི་མ་འབད་ཨ། ཨ་མ་ག་ཅི་འབད། ག་ཅི་འབད་དཔ་སྨོ་ཟེར། ཨ་ནཱ་ལྟ་ཤིག། ཨ་མ། རྒྱལ་མཚན། འདི་གནས་ཚུལ་རྫུན་མ་མས། ཁྱེད་ཀྱིས་ག་ཅི་སྦེ་ཧ་མ་གོཝ་སྨོ། ཟེར་ད་རིས་འདི་ཁྱེད་གཉིས་ཀྱིས་ང་གསོད་ར་བཅད་ད་ཨིན་མས། འདི་གནས་ཚུལ་རྫུན་མ་ཨིན་ཟེར་ང་གིས་ག་དེ་སྦེ་ཤེས་ནི། ང་གིས་བལྟཝ་ད་འདི་ངོ་མ་སྦེ་ར་མཐོངམ་མས་ཏེ། ད་རིས་ནངས་པའི་དུས་ལུ་བརྡ་དོན་ཚུ་ག་ཏེ་ལས་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཏེ་འབད་རུང་འདི་ཚུ་ག་ར་བློ་གཏད་ཚུགས་པའི་བརྡ་དོན་མེན། དེ་འབདཝ་ལས་རང་གིས་དབྱེ་བ་དཔྱད་དེ་གིས་སྦེ་བརྟག་དཔྱད་འབད་དགོཔ་འདི་ཁག་ཆེ། ཡོངས་འབྲེལ་གྱི་བརྡ་དོན་ཚུ་བདེན་པ་ཨིན་ན་མེན་ན་བལྟ་ནི་གི་དོན་ལུ་ཐབས་ལམ་འདི་འདུག། དང་པ་གནས་ཚུལ་འབྱུང་ཁུངས་བདེན་དཔྱད་འབད་ནི། གནས་ཚུལ་བརྡ་དོན་བཀྲམ་སྤེལ་འབད་མི་དེ་གི་ཁྱད་ཆོས་ཉམས་མྱོང་ཤེས་ཚད་དང་གནས་ཚུལ་བཀྲམ་སྤེལ་བ་དེ་གིས་ཡོངས་འབྲེལ་དེ་གི་སྙན་གྲགས་དང་འབྱུང་ཁུངས་ཚུ་ཧ་གོ་བའི་ཤུལ་ལུ་རྐྱངམ་ཅིག་ཆ་བཞག་ཚུགས། བརྡ་དོན་གནས་ཚུལ་བཀྲམ་སྤེལ་བ་དེ་གིས་ཆགས་སྡང་ཕྱོགས་རིས་སྲིད་དང་ཁེབ་ས་ཡང་ན་ཚོང་འབྲེལ་ལ་སོགས་པའི་གནད་དོན་ཡོད་མི་ལུ་འགྲེམས་སྟོན་དགོ། གནས་ཚུལ་ཚུ་བདེན་དཔྱད་འབད་དེ་ངེས་ཏིག་ཨིན་ན་མེན་ན་བལྟ་སྟེ་གཏན་གཏན་བཟོ་དགོ། བརྡ་དོན་འདི་བདེན་པ་ཨིན་པ་ཅིན་གཞན་བློ་གཏད་ཚུགས་པའི་བརྡ་དོན་ལྷན་སྒོ་ཚུ་ནང་སྙན་ཞུ་འབད་འོང་། བདེན་ཁུངས་ཞིབ་དཔྱད་ཡོངས་འབྲེལ་འདི་གིས་བརྡ་དོན་གནས་ཚུལ་ཚུ་མགྱོགས་པར་ངེས་ཏིག་བཟོ་ནི་ལུ་དབང་ཆ་བྱིནམ་ཨིན། ག་དེམ་ཅིག་སྦེ་ཁྱེད་ཀྱིས་ཡོངས་འབྲེལ་གྱི་ཐོག་ལས་ལྷག་མི་ཚུ་གི་སྐོར་ལས་དོགས་པ་ཡོད་པ་ཅིན་བདེན་ཁུངས་ཞིབ་དཔྱད་ཡོངས་འབྲེལ་ snopesfactcheck.org PolitiFact ཚུ་ལག་ལེན་འཐབ་ནི་དང་ཡང་ན་མཁས་མཆོག་ཚུ་ལས་བསླབ་བྱ་དང་རྒྱབ་སྐྱོར་ཚུ་ལེན་ཏེ་བདེན་དཔྱད་འབད་དགོ། བརྡ་དོན་གནས་ཚུལ་ནང་ཡོད་པའི་པར་ཚུ་ངེས་ཏིག་ཨིན་ན་བལྟ་ནི་གི་དོན་ལུ་པར་འཚོལ་འཕྲུལ་ཆས་ལག་ལེན་འཐབ་སྟེ་བདེན་དཔྱད་འབད་དགོ། རང་གི་རིག་པའི་དྲན་ཤེས་དེ་གིས་བརྡ་དོན་གནས་ཚུལ་རྫུན་མ་ཚུ་ལས་བཀག་སྟེ་རང་སྲུང་སྐྱོབ་འབད་ཚུགས། ཡོངས་འབྲེལ་གྱི་ཐོག་ནཱ་བུ་གིས་མཐོང་མི་དང་ཧ་མི་ཚུ་གི་དོན་དོན་ལུ་དྲི་དཔྱད་འབད་ནི་སེམས་ཁར་བཞག་དགོ། གནས་ཚུལ་བདེན་པ་ཨིན་དོ་བཟུམ་རྫུན་མ་ཡང་འོང་སྲིད། མཇུག་ར་གནས་ཚུལ་རྫུན་མ་ཚུ་རྒྱུན་བཅད་ནི་གི་དོན་ལུ་བརྡ་འཕྲིན་ཡོད་ཚད་ཅིག་ཁྱབ་སྤེལ་མ་འབད། ཁྱེད་ཀྱིས་ཡོངས་འབྲེལ་གྱི་ཐོག་ལས་ཁྱབ་སྤེལ་འབད་མི་ཨིན་མི་འདི་ལུ་ཚར་གཅིག་དེ་ཕན་ངན་ཚུ་མནོ་བསམ་བཏང་གནང་། ཌི་ཇི་ཊལ་གྱི་དུས་འདི་ནང་གནས་ཚུལ་ཚུ་ག་ར་ཧ་གོ་སྦེ་སྡོད་དགོཔ་འདི་ཡང་རང་གི་འགན་ཁུར་ཨིན་པའི་ཁར་བརྡ་དོན་གནས་ཚུལ་མཐའ་ཡས་རྒྱ་མཚོ་ཚུ་ལས་བརྒལ་ནི་ནུས་ཤུགས་ཅན་དགོ། ཁ་གསལ་གྱི་དོན་ལུ་ bigma@bigma.bt ཡང་ན་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bigma.bt ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མི་མང་གི་མཐའ་དོན་ལུ་གསར་བཏོན་འབད་ནུག། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་ 3 དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་ 13 ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་ 1692 ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the BBS News with me, Kulauti Guragai. In the headlines. Works on the 600 megawatt Kholongchhu hydropower project will resume soon, says the Prime Minister. Bhutan's aging population is leading to higher non-communicable diseases, finds World Bank report. And Samtse FC beats Ugyen Academy FC 2-0 to secure Bhutan Premier League promotion. Prime Minister Tshering Tobgay visited His Holiness the Je Khenpo at the ongoing oral transmission or Wanglung Trisum or Terton Sangye Lingpa's treasure teachings at Lhuentse's Autsho Central School today. The Prime Minister is on a two-day visit to the East, accompanied by Home Affairs Minister Tshering and government officials. Meanwhile, the Jalung of the oral transmission of Terton Sangye Lingpa's treasure teachings, which was being bestowed by His Holiness the Je Khenpo, ended yesterday. His Holiness will bestow Wang tomorrow. Prime Minister Tshering Tobgay, in his maiden visit to the eastern region since assuming office, informed civil servants and local leaders of Lhuentse today that the detailed project report for the Dorjilung hydropower project will be completed soon. Similarly, he announced to the business community in Trashiyangtse's Duksum town that work on the 600 megawatt Kholongchhu hydropower project will resume soon. The 1,125 megawatt Dorjilung hydropower project in Lhuentse is expected to generate over 4,500 million units of electricity annually. As for the Kholongchhu hydropower project, the Prime Minister informed the Duksum business community that during his recent state visit to India, he had a fruitful conversation with the chairman of Tata Sons regarding their involvement in the project. ད་མ་རྩ་གཞི་བཙུགས་འབད་མི་འདི་ཊ་ཊ་ཨིན། ཏེ་ཁོང་གིས་ Now it will be Tata Sons who will be investing. I have met with Tata Sons chairman Mister Chandrasekaran, and the meeting was fruitful. Since we discussed with the government of India and received their support, he expressed readiness to proceed. We have requested him to visit here this month. The Kholongchhu hydropower project was shut down midway through 2022 due to unsatisfactory outcomes in the joint venture between SJVN India and the Druk Green Power Corporation, which began in 2015. The project is expected to generate an annual revenue of over 2.5 billion ngultrum. The Prime Minister informed the gathering yesterday that resuming the project would help resolve existing issues in the town. During the meeting, the Prime Minister briefed on the activities and budget for the 13th five-year progress. He also addressed issues raised by the business community, reaffirming the government's commitment to resolving them. Similar meetings were held in Trashigang with district officials, local government leaders, and the business community. The Prime Minister instructed the Dzongdas of Trashigang and Trashiyangtse to develop plans to boost tourism in their districts. They were tasked with setting concrete annual targets for tourist arrivals, developing innovative products and activities in consultation with tour operators, and seeking government support where necessary. Continuing his two-day visit to the east, the Prime Minister met with officials and business communities in the Lhuentse and Mongar districts today. For Sonam Dargay in Trashigang, this is Sherab Dorji, BBS News. To ensure the continuous provision of medical services, particularly during and after disasters, disaster health focal officials from hospitals nationwide will undergo training in health emergency preparedness and response. The first batch, consisting of 32 officials, completed the workshop, which ended today in Gelephu. Given the country's susceptibility to disasters and emergencies, it has become crucial for the Health Ministry to equip officials from 53 healthcare facilities with the necessary knowledge of health emergency preparedness and response. During the workshops, participants will be sensitized about various health emergency frameworks and tools, undergo skill development for simulation exercises, develop contingency plans, review existing health emergency preparedness and response plans, identify gaps, and develop improvement strategies. After attending the workshop, participants will be required to facilitate simulation exercises and drills based on the risks and hazards specific to their healthcare facilities. So the main purpose of carrying out the simulation exercise and drill is to find out their weaknesses and strength with the current contingency plan that they have. So based on that, we would expect them to review their contingency plan. So it is very important that they test their contingency plan periodically to know that it's functioning, and then they know, and they are, you know, prepared every time. The workshop for the second batch will start on Monday. It is being organized by the Health Ministry with funding support from the World Health Organization. For Karma Wangdi in Gelephu, Devika Pradhan for BBS News. The chances of getting non-communicable diseases, NCDs, have rapidly increased among Bhutanese over the past three decades. According to the World Bank's report on sustainable health financing in Bhutan, the increasing number of people living beyond 65 years is leading to more people getting non-communicable diseases like heart conditions, cancer, and diabetes. The risk of getting NCDs, according to the report, is higher in Bhutan than neighboring countries like India and Nepal. According to the report, the chances of getting non-communicable diseases and deterioration of one's health have surged from 23% in 1990 to 62% in 2019 in the country. The report further states that the proportion of individuals aged 65 and above will nearly triple from 6% today to 16% in 2050. So, this aging population will increase the burden of non-communicable diseases, including heart and respiratory diseases, cancers and diabetes, leading to death before the age of 75. Considering the need to prevent and control non-communicable diseases, the Health Ministry has integrated the World Health Organization's intervention strategies in primary health care since 2009. Bhutan has also passed the Multi-Sectoral National Action Plan for the Prevention and Control of Non-Communicable Diseases in 2015. Moreover, the Health Ministry's Service with Care and Compassion initiative, launched in 2018, ensures that all patients visiting hospitals are screened for non-communicable diseases. The report highlighted the need for increased health expenditure to prevent NCDs. It states that targeted investments in primary health care improvement would help mitigate and manage the growing NCD burden and help improve overall efficiency of the country's health financing system. Meanwhile, the report states that works done in the healthcare services for communicable diseases has shown productive results. The country managed to reduce infant mortality rates from over 80 deaths per 1,000 live births in 1990 to little over 20 deaths in 2019. The number of deliveries made in hospitals has also reached almost 100% from about 30% 20 years ago. Similarly, National Strategy to Eliminate Malaria has reduced deaths from malaria to almost zero. Namgay Dem, BBS News. A 46-year-old woman was found dead in a forest near Chubarthang village in Sarpang's Umling Gewog yesterday. Police and forest officials from the Umling Park office suspect a wild gaur attack might have killed the woman, as footprints were found near the incident area. Similar near-fatal incidences were reported from the area in the past. Sources told BBS that the woman was herding cattle in the forest. District administration officials offered semso on behalf of His Majesty the King to the bereaved family. Life is not always all about building an empire, at least not for some individuals who seem to have found their purpose in unwavering services to the community. A 60-year-old former civil servant in Mongar is among the few individuals who continues his journey of giving back to the community through timeless and priceless voluntary services even after retirement. In this story, our reporter Karma Wangdi finds out why and how. Rinchen Tsering, originally from Dagana, served as a health assistant for about 32 years. He currently lives with his family at Pangthang village in Gongdu Gewog of Mongar. He retired from the civil service in 2021 but has not stopped his public service yet. Since his retirement, he has been tirelessly engaging in social service, including whitewashing and renovating stupa and other community services. Rinchen says he had renovated and installed sacred objects in 10 stupas and whitewashed more than 40 chortens so far. The father of four, along with his friend Sangay Drakpa, is currently constructing a proper crematorium at Gobari in Gongdu Gewog for the benefit of nine villages in the Gewog. They are doing this spending money from their pockets. The duo spent more than 200,000 ngultrum to serve food and refreshment for those volunteering to help them. Some civil servants from the villages also donated 30,000 ngultrum to serve food and refreshments to the volunteers. According to Rinchen and his friend, the area has been used to cremate bodies for years. However, they added it lacked basic amenities, making it difficult to conduct cremation service during the monsoon. People used to conduct funerals here, but without a shed, it was difficult for all of us during the monsoon. The fire gets put off by the rain as it is in the open space. Therefore, we initiated the construction of the temporary shed. They will also be constructing a toilet, a kitchen, and a temporary shed to conduct rituals during funerals. Their initiative has come as a delightful news to the villagers. During the rainy season, we face difficulty in conducting funerals as there is no roof and sheds. Currently, it is under construction, and we are happy that the former health assistant coordinates the work to construct basic facilities at the cremation site. This isn't Rinchen's first voluntary service and is definitely not the last. He also carried out the widening and maintenance of the track along the Domong religious site and constructed a toilet and resting place along the route. He had installed a wooden bathtub at Pinmagang Minchu in Damkhar Weringla Chiwog that can accommodate about four people. The hot stone bath is believed to cure headache and joint pains, among other diseases. But not many people could reap the healing benefits of the Minchu as it lacked a bathtub. He plans to construct a toilet and a dressing room at the site if the number of visitors increases in the future. Besides, he is a nature lover too. Rinchen tried reviving the Weringla and Damkhar Lake by planting trees. ནཱ་ཚུ་ཨ་ནི་བཟུམ་སྐམ་སྦེ་འགྱོ་ནི་འདི་གིས་ད་ང་ནཱ་ལྷོདཔ་སྦེ་ལོ་ལྔ་དྲུག་དེ་ཅིག་ཚུན་ལགས་ཧེ་མ་འགྱོ་ཡོདཔ། The lake has been there for a long time and I saw it drying when I reached here. After my arrival, I planted trees around the lake and cleared the debris. However, due to the lack of fencing, wild animals destroyed the planted trees. The Gewog had agreed to support us and we are ready to work voluntarily. ཨ་ནི་རྒྱབ་སྐྱོར་གནང་པ་ཅིན་ད་ང་བཅས་ཀྱིས་ཡུན་བརྟན་སྦེ་ཚུགས་ནི་སྦེ་མནོ་སྟེ་ད་ང་བཅས་ཁས་བླངས་ཐོག་ལས་ད་ལཱ་འབད་ནི་སྦེ་ང་བཅས་ཁས་བླངས་ཞུ་དོ་ཟེར་ཞུ་ནི་ལགས། He is doing it all without expecting anything in return. Rinchen has rather spent about a million ngultrum to carry out voluntary services in the community. And he plans to remain steadfast in his pursuit of giving back to the community as long as he can. For Karma Wangdi, this is Sonam Yuden for BBS News. In sports, there's good news for football lovers in Samtse. The BOB Bhutan Premier League is coming to the district. In a must-win match at the Samtse Public Ground, Samtse FC did not disappoint the home support and clinched a 2-0 victory against Ugyen Academy, securing promotion to the country's top-tier football competition. Both goals were scored in the first half. It was not meant to be for Ugyen Academy FC, who only needed a draw to qualify. Samtse FC will join Phuentsholing Heroes FC, Tsirang FC, and Daga United FC in the brand new season of the BOB Bhutan Premier League, which begins next month. After the enthralling match, Samtse FC player Ngawang Jampel shared his delight upon his team securing promotion. Very excited ལགས། Then very happy for my team ལགས། ད་ཁོང་གིས་རོགས་གནམ་མེད་ས་མེད་དགའཝ་ཅིག་ལགས། ཨ་ནི་སེ་ཀེནཌ་པོ་ཟི་ཤཱན་ཐོབ་ནི་དེ་ལས་གནམ་མེད་ས་མེད་དགའཝ་ཅིག། I'm very excited and happy for my team. We have put in a lot of hard work and dedication, staying away from our families for over a month now. While our initial goal was just to qualify for the Bhutan Premier League, achieving second place in the table has exceeded our expectations, and we couldn't be happier. ང་བཅས་མནོ་ཡང་མ་མནོ་ལགས། ང་བཅས་སེ་ཀེནཌ་ཐོབ་ཟེར། ང་བཅས་ཀོ་ལི་ཕའིང་གི་དོན་ལུ་ཕའིཊ་འབད་དེ་ལགས། ལཱསཊ་ནང་ལུ་ང་བཅས་སེ་ཀེནཌ་ཐོབ་གནམ་མེད་ས་མེད་སེམས་དགའ་ཡི་ལགས། A recap of the headlines. Works on the 600 megawatt Kholongchhu hydropower project will resume soon, says the Prime Minister. Bhutan's aging population is leading to higher non-communicable diseases, finds World Bank report. And Samtse FC beats Ugyen Academy FC 2-0 to secure Bhutan Premier League promotion. In the weather forecast from the National Center for Hydrology and Meteorology, the next 2 days will be partly to mostly cloudy, with isolated light rainfall expected over the country towards evening and night hours. And on Tuesday, partly to mostly cloudy weather with light rainfall is expected over the country. Gusty winds are very likely over the country during the next 72 hours. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. Hi Spring Fest is lively and uplifting celebration of traditional living culture, nomadic lifestyles, unique Bhutanese cuisine, traditional sports and religious performances. And it will be held on 7th till 9th of April 2024 at Hi Yangthang Ground. Therefore, all are invited to attend the event. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322-600 during office hours. The Medical and Health Professionals Council of Bhutan Qualifications and Professional Certifications Authority notifies the general public to seek medical advice solely from registered medical and health professionals to ensure the safety of public health. Unauthorized individuals are requested to refrain from engaging in activities of providing or promoting medical treatments on social media groups to prevent risks to public safety. If any individual is found practicing without proper registration with the council, he or she shall be liable for any consequences arising from such illegal practice. Furthermore, they remind the general public that the council will not entertain any complaints or assume responsibility for any medical complications arising from services received from unqualified individuals in or from outside Bhutan. Your health and safety are of utmost importance and request everyone to adhere to this notification for your well-being. For further information, please log on to www.bqpca.gov.bt or email at mhpc@bqpca.gov.bt or call 02325648. Kuzuzangpo la, are you ready for the hottest business event of the year? Tune into the first edition of OK La's Business Fever Show on May 2nd, 2024. Catch all the action live on BBS 2 and OK La's Facebook page. Don't miss out on this exciting opportunity to expand your business knowledge and boost your business. Get ready to catch the fever with OK La. The Bhutan Telecom Limited invites e-tender from small class contractors for the construction of foundation of tower, shelter, solar and fencing at South Western Region. E-tender must be submitted online on 15th of April 2024 before 12 noon, and it will be opened on the same day at 2 p.m. in South Western Regional Office in Phuentsholing. For details, please log on to www.tender.bt or email at chem.raj@bt.bt or call 17151425. The Drukair Corporation Limited announces vacancies for one Associate Customer Service Officer, two Associate Marketing Officers, two Associate Account Officers, one Associate Flight Operation Officer, one Sales Associate, and one Assistant Catering and Duty Free. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with the relevant documents within 17th of April 2024 by 5 p.m. For further information on eligibility criteria, required documents and other important details of the position, please see Drukair website, www.drukair.com.bt. The State Trading Corporation of Bhutan Limited announces stock clearance of genuine Toyota, Tata and Eicher vehicle spare parts. Limited time offer from 4th till 13th of April 2024. For more details, contact Kinley Wangdi at 77464706 or Phurba Wangdi 17324648 for Toyota, Sonam Wangchuk at 17358571 or Baliram Moktan at 77343770 for Tata and Ugyen Tashi at 17618237 or Churamoni Kharka at 17887180 for Eicher. The Bhutan Telecom Limited informs that the deadline for submission of e-tender for the supply of Microsoft license, which has scheduled for opening on April 2nd, 2024, is thereby extended till April 8th, 2024, before 5 p.m., and it will be opened on April 9th, 2024, at 2 p.m. All other terms and conditions of the e-tender shall remain unchanged. For details, please visit www.tender.bt, email to procurement@bt.bt, or contact at 17939055 or 17461296. The Bhutan Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. Kuzuzangpo and welcome to this week's segment of Bhutan This Week, our weekly news magazine program. I'm Kezang Wangmo. Our top stories from the past week. His Majesty the King arrives back in Thimphu following four-day state visit to Bangladesh. His Holiness the Je Khenpo launches three Müllam Chenmo books and record trade volume and rising prices as companies announce dividends. Now the details. His Majesty the King arrived back in Thimphu on 29th March following a four-day state visit to Bangladesh. On the final day of the visit, His Majesty visited Kurigram, the proposed site for a special economic zone for Bhutan in the northern region of Bangladesh, and then travelled from Sonahat land port through India to Gelephu. Kurigram is 190 kilometres from Gelephu. His Majesty was warmly received in Kurigram, where the proposed special economic zone has been received with enthusiasm by the people. The governments of Bhutan and Bangladesh have said that the special economic zone is part of enhancing trade and investments between Bhutan and Bangladesh towards greater prosperity in the South Asia region. Establishing a special economic zone in Kurigram was first discussed when Their Majesties met with the Prime Minister of Bangladesh, Sheikh Hasina, in London last year. His Majesty was accorded a guard of honor by Border Guard Bangladesh at Sonahat land port before departing for Gelephu. During His Majesty's visit to Bangladesh, a series of MOUs, including one on strengthening economic ties between Bhutan and Bangladesh by establishing a special economic zone for Bhutan in Bangladesh, were signed. His Majesty the King was accompanied by Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsuen Sonam Yangden Wangchuck for Bangladesh's Independence Day celebrations in Dhaka. Tshering Zam, BBS News. His Holiness the Je Khenpo launched three Müllam Chenmo books of Samtse, Dagana and Tsarang. The books were launched during the ongoing oral transmission and teachings of Terton Sangye Lingpa at Autsho in Lhuentse. The books have been published by the Translation Office of His Holiness the Je Khenpo in collaboration with the three respective districts. The government spent about 538 million ngultrum on individuals apprehended in drug-related cases last year. This was shared by the Prime Minister during the Meet the Press session on Friday. The Prime Minister said that the government is committed to implementing and enforcing a zero-tolerance policy on drug abuse. He called for collective efforts to fight drug-related cases. The Prime Minister attributed the increase in drug-related cases over the years to the heightened efforts by the police. He added that the government has discussed with the Office of the Attorney General to expedite the handling of drug-related cases in courts. སློབ་ཕྲུག་རེ་རེ་གཉིས་གཉིས་ཀྱིས་སྨྱོ་རྫས་ལག་ལེན་འཐབ་ལས་བརྟེན་ཏེ་གིས་སྦེ། When students use drugs, It not only harms them, but also other students. This can potentially ruin lives. Therefore, the government is considering implementing drug tests for all students nationwide. So everyone, especially students, need to avoid using drugs. If teachers, parents, the community, government, police, the Pema Secretariat, hospitals and prisons all work together, we can tackle this pressing concern, which is one of His Majesty's biggest concerns. ཟེར་ང་ར་གི་ཧོངས་ལས་ཏེ་གསོལ་འདེབས་ཞུ་ནི་ཟེར་ཞུ་ནི། In addition, the Prime Minister expressed concerns about potential prison overcrowding if the country does not accelerate efforts to combat drugs. ཕུད་རྡོག་ཅིག་ཡང་ཡངས་ཆག་མ་བཏང་པར་ང་བཅས་ཀྱིས་ཏེ་གདོང་ལེན་འབད་བ་ཅིན་ཏེ་བཙོན་If we do not exempt any individuals in drug-related cases without consideration, our prisons will be filled with drug abusers. So we have to expand and refurbish the prisons and also provide skill development opportunities to the inmates. And it's the responsibility of the authorities concerned. གི་གོ་སྐབས་སྦྱང་བ་འབད་ནི་གི་གོ་སྐབས་ཡང་བྱིན་དགོ་པས་ཟེར་ཞུ་ནི། Over 6,000 individuals were arrested in drug-related cases last year, with the highest numbers reported in Thimphu, Phuentsholing and Gelephu. Kinzang Lhaden, BBS News. The government is targeting an annual GDP growth rate of 8% to achieve a $5 billion economy by 2029. During the Meet the Press session, Finance Minister Lekey Dorji said that bringing in 300,000 tourists annually, doubling foreign direct investments and planned hydropower projects, which are outside the 13th Five-Year Plan, will help stimulate the economy. Responding to questions about how the government will achieve a high income status of a $5 billion economy by 2029 and $10 billion by 2034, the finance minister said several factors will help achieve the target. ད་ལྟོ་ང་བཅས་ར་གི་ནཱ་ཁེབ་འདི་ཚུ་གི་ང་བཅས་ར་གི་དཔལ་འབྱོར་གྱི་ཁྱད་ཆོས་འདི་ཚུ་གི་རྩིས་ with multiplier effect ང་བཅས་ཀྱིས་ around 8% དེ་ཅིག་ཁར་རྩིས་རྐྱབ་དོ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ multiplier effect ཡོད་ནི་འདི་གིས་ཏེ་ 8% ལོ་རང་བཞིན་འབད་བ་ང་བཅས་ཨ་ནི་སྦེ་གྲོ་འབད་བ་ཅིན་ཏེ་དེ་ལས་ང་བཅས་ར་གི་བརྒྱ་ཆ་ལོ་ལྔ་གི་ནང་འཁོད་ནང་འདི་ཐོན་ཚུགས་པས་ཟེར་ང་བཅས་ར་གིས་རྩིས་ཨ་ནི་སྦེ་རྐྱབ་དོ་ཞུ་ནི་ལགས། དེ་ལས་ཁག་ཆེ་ཤོས་ཅིག་འདི་ང་འཆར་གཞི་13པ་ནང་ཏེ་ཅིག་ནཱ་གིས་གསུངས་དོ་བཟུམ་སྦེ་ར་ཨིན། འཆར་གཞི་13པ་ནང་ང་བཅས་ར་གི་ཏེ་སྔོན་མ་བ་གནམ་མེད་ས་མེད་ལྷག་སྟེ་གིས་སྦེ་ཐེར་འབུམ་512དེ་ཅིག་ད་ང་བཅས་ཀྱིས་ཨ་ནི་སྦེ་ཡོད་ཞུ་ནི་ལགས། ད་ལྟོ་ང་བཅས་ར་གི་ཨ་ནི་གི་ནང་འཁོད་ནང་ལུ་ད་ང་བཅས་ར་གི་ད་ལྟོ་རྒྱ་གར་གཞུང་གིས་དང་ཤ་ཐེར་འབུམ་85ཏེ་ཁ་བཟེད་དེ་ཡོད། The minister added that to aid economic growth, the government plans to double foreign direct investments to 100 billion ngultrum. As of 2022, foreign direct investments are worth about 45 billion ngultrum. According to the minister, over 300 billion ngultrums worth of hydropower projects are underway in the country that are not part of the 13th Five-Year Plan projects. This, Minister Lekey Dorji said, will assist in economic growth. One of the contributors to the growth target will be the plan to bring in 300,000 tourists annually. The minister also talked about how the Gelephu Mindfulness City will aid development in the country. ཏེ་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ཟེར། ཏེ་ཨ་ནི་འདི་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ཏེ་ཁྲོམ་མ་འདྲཝ་ཆགས་ནི་ཨིན་མས། འདི་ཡང་ང་བཅས་འཆར་གཞི་13པ་ལུ་མ་ཚུདཔ་ཨིན་ཞུ་ནི་ལགས། ཏེ་མ་ཚུད་དེ་འབད་དེ་འབད་རུང་ཡང་ཏེ་འདི་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་ཨིན་ཕ་ར་སི་ཊག་ཅར་ཌི་ཝེ་ལོབ་མེནཊ་འདི་ཚུ་ལེ་ཤ། དེ་ལས་མར་ལུ་མར་ཡོད་ནི་འདི་གིས་ཏེ་མར་དགེ་ལེགས་ཕུག་ལས་སྦེ་ང་བཅས་ཤན་ཁ་ལས་ཕར་ལམ་འདི་ཚུ་རྐྱབ་ནི་འདི་ཚུ་གནམ་གྲུ་ཐང་འདི་ཚུ་བཟོ་ནི་ཚུ་ག་ར་འབདཝ་ད་ལུ་ཏེ་ང་བཅས་ཀྱིས་འབད་བ་ཅིན་འདི་གྲུབ་ཚུགས་པས་ཞུ་ནི་ལགས། Meanwhile, the Prime Minister informed the members of the press that an additional 50 billion ngultrum has been secured as capital expenditure for the 13th Five-Year Plan. The additional budget will come from Japan, the European Union, the World Bank, and the Asian Development Bank. This takes the total capital budget for the 13th Five-Year Plan from grants and loans to 135 billion ngultrum, which includes the 85 billion announced by the Indian Prime Minister Narendra Modi during his recent state visit to Bhutan. On the sidelines of the Meet the Press session, Industry, Commerce and Employment Minister Namgyal Dorji said that a 15 billion economic stimulus plan secured from the Government of India will help kickstart the economy. A meeting will soon be convened to allocate funds from the economic stimulus plan to different sectors. The minister also added that work will also be done to improve ease of doing business in the country. The government is also targeting green financing mechanisms to aid economic growth. Sherab Dorji, BBS News. Going by the figures from the Department of Tourism, the tourism sector is finally witnessing the much-awaited surge in arrivals. Tourist arrival for the first quarter of this year increased by almost 100% compared to the same period last year. Over 25,000 tourists visited Bhutan in the last 3 months. According to the Department of Tourism, 50% waiver of the Sustainable Development Fee since last year has made Bhutan more affordable for tourists and is an important factor for the rise in tourist number, among other reasons. With close to 15,000 tourist arrivals, March month received the highest number of tourists this year. This includes 2,500 tourists that visited the country during the 4-day Paro Tshechu. Officials with the tourism department said that this is a good sign that the tourism sector is reviving in the country. There's been a substantial increase in awareness among guests and travel agents, thanks to a lot of promotional efforts and media coverage. And these efforts are really starting to gain traction. Bhutan is not a short-lived destination, so people always book their trips many months in advance. She added that Bhutan being listed as one of the top destinations to visit in 2024 in many of the world's top publications has also helped raise the country's profile among tourists. She said that the main factor, nonetheless, is the 50% SDF waiver. The SDF was reduced from 200 US dollar per night per person to 100 US dollar per night per person from September last year. While the total booking for this year's spring is not available, the Department of Tourism generated a total revenue of 9 million US dollar, which is equivalent to 750 million ngultrum in the past 3 months. Meanwhile, around 89,000 tourists visited the country last year after the SDF revision and generated a revenue of around 22 million US dollar for the government. In 2018, the country received more than 300,000 tourists and generated a revenue of over 26 million US dollar to the government from SDF. Namgay Dem, BBS News. After a topsy-turvy post-COVID-19 pandemic era, inflation rates in the country over the past few months have settled to levels that are healthy for economic growth. The latest numbers from the National Statistics Bureau show February's year-on-year consumer price index at 4.33% compared to the same month last year. Inflation measures the rate at which prices of goods and services increase in the economy. Central banks, in our case the Royal Monetary Authority, tried to maintain inflation rates between 2% and 6% to ensure price stability in the market, to support economic growth by encouraging consumer spending, and for monetary policy effectiveness. For the current financial year, the RMA has projected headline inflation rate at 5.2%. And in the past 8 months of the current financial year, inflation rates have averaged out to 4.66%. As long as inflation rates remain below the central bank's upper threshold of 6%, it is good for the economy. As for February, the NSB's figures show that both food and non-food prices increased by 6.08% and 3.22% respectively compared to the same month last year. Non-food items, primarily housing and utilities, were the major contributors and saw an increase of 9.7%. Similarly, prices of clothing and footwear increased by 5.75% in the 12-month period. Miscellaneous goods and services also increased by 6.4%. Food and non-alcoholic beverages saw a price increase of 6.39% between February this year and last year. On the other hand, prices of alcoholic beverages and betel nuts increased slightly by almost 2%. Given that 80% of Bhutan's imports are from India, inflation in the country closely follow Indian inflation trends. So any price fluctuations in the Indian market will have direct impact on Bhutanese consumption basket. The central bank, in its 2023 monetary policy statement, has projected headline inflation to increase to 5.7% in the 2024-2025 financial year. Meanwhile, with rising inflation, the purchasing power of ngultrum has dropped to 56.4 ngultrum in February as compared to December 2012 prices, marking a decrease of 4.33% in a year's time. This means that what you could have purchased for 56.4 ngultrum in 2012 is now costing 100 ngultrum. With camera person Chimi Rinzin, this is Sherab Dorji, BBS News. It is the time of the year when companies listed under the Royal Securities Exchange of Bhutan declare dividends and bonuses. The news of companies declaring dividends and bonuses have stirred up investor confidence, leading to high trade volume and rising stock prices in March. In a five-day period when markets were open last week, the total market capitalization of the 18 listed companies in the Royal Securities Exchange increased by 2 billion ngultrum to 66 billion. The total market capitalization is the combined value of all the companies' stocks that trade on the stock exchange. The monthly market highlight between February and March of this year reveals significant shifts. In February, over 460,000 volume of shares worth more than 20 million ngultrum were traded. On the contrary, the volume of shares traded in March grew by almost five folds to over 2 million. Almost 100 million ngultrums worth of shares were traded in March. As for dividends and bonuses, the State Trading Corporation of Bhutan Limited announced a bonus for its shareholders, giving one bonus share for every two held. The record date for this bonus is set for tomorrow. The record date is the cutoff date for determining which shareholders are entitled to receive a dividend payment or bonuses. Similarly, the Bhutan Ferro Alloys Limited, or BFAL, declared 100% dividend for its shareholders. For instance, if a BFAL shareholder has 5,000 shares, then at the face value of 10 ngultrum a share, the individual will receive 50,000 ngultrum as dividend payment. The company has yet to set its record date. Meanwhile, the Bhutan Insurance Limited, BIL, has proposed a 21% dividend pending approval from the Royal Monetary Authority. An individual with 5,000 BIL shares will receive 10,500 as dividend payment. Likewise, the Bhutan National Bank proposed a 15.4% dividend, potentially resulting in a 7,700 ngultrum payout for shareholders with 5,000 shares. This is also subject to approval from the central bank. GIC Bhutan Reinsurance Corporation Limited, another company on the stock market, proposed a 10% dividend. The company will hold its annual general meeting tomorrow and take the proposed dividend to the central bank for approval. The Druk PNB Bank Limited proposed a 15% dividend for 2023 and are awaiting endorsement from the central bank. However, shareholders of Dungsam Polymers Limited, Bhutan Carbide and Chemicals Limited, and Bhutan Board Products Limited will go empty-handed. These companies had no corporate actions, resulting in no rewards or benefits for the shareholders. As companies declare dividends, the Royal Securities Exchange of Bhutan is urging shareholders to update their bank account numbers with the Central Depository of the Stock Exchange to avoid unclaimed dividends, which could pose liabilities for the companies. Remaining companies must convene their annual general meetings by the end of April in compliance with the Companies Act of Bhutan 2016. Samten Dolkar, BBS News. A group of students of the Gyalpozhing College of Information Technology, known as DigiOps, in collaboration with local taxi operators, launched a new ride-hailing app named Lakhor in Thimphu. With hopes to emulate the success of popular mobility platforms like Grab or Uber, Lakhor aims to bridge the gap between taxi operators and passengers while offering convenience and efficiency. The developers said that the app functions similarly to popular platforms like Grab or Uber, where users simply input their destination, review available vehicles and prices, select their preferred option, and confirm the pickup. Drivers can see and accept ride requests. Before commencing the trip, both driver and rider can verify each other's identities and destination through an OTP. Real-time geolocation tracking, it tracks the passenger as well as the driver of their whereabouts, and we can easily track where the driver or the passenger is. And P2P payment system, we are working with the bank to integrate payment system so that there will be easy payment transactions between the passengers and the drivers la. And easy ride booking, we have convenient booking solutions that you can book any taxi from the comfort of your home and or your office la. However, with two ride-hailing apps being launched in the past and not gaining traction, taxi drivers had mixed reactions on the new app. Whether it's a passenger or drivers, there are people who are literate and there are those who are not. It might be difficult for them. I feel like it will be a little difficult at first for someone illiterate like me. But if people keep using the app, I'm sure they will get the hang of it and benefit everyone in the long run. ད་ན་གཞོན་ཚུ་གིས་ཨ་ནི་བཟུམ་ཅིག་བཟོ་འོང་། When these youth come up with ideas, it is important for us to support them. Instead of criticizing their work, we have to give them useful feedback and suggestions. It would also benefit them if the government could support them financially, even if it's not a lot of money. བཀའ་དྲིན་ཆེ་ནི་མས་ཟེར་ལགས། ང་བཅས་མི་སེར་ཁ་ཐུག་ལས། སློབ་ཕྲུག་སྡེ་ཚན་ཅིག་གིས་འབད་ཞིན་ན་ཏེ་ཁོང་ཏེ་གླ་འཁོར་འདི་གི་ཨེཔསི་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ཡུན་རིངམོ་སྦེ་ར། The app developers say that they will work full time, even planning to set up a proper office to manage the app. ཅིག་ཨཔ་གྲེཌ་འབད་དགོ་དེ་ཡོད་དེ་འབད་རུང་ཡང་ག་ར་ཏེ་ཁོང་ར་གི་ཊིམ་སྦེ་ར་ཏེ་ཁོང་གིས། When they say they will be dedicated to improving the app and fixing issues, I feel like it is going to be better this time. ཏེ་ཧེང་སྐལ་ར་འདི་གིས་འདི་ཕན་ཐོགས་ཅིག་འབྱུང་མེན་ན་ཟེར། The app developers said that they are aware of the ride-hailing applications that were introduced in the past and that they have their own approach to make it a success. We have a dedicated expertise working on this app la. So we have full 24/7 live support, and we will be implementing AI chatbots as well la. So we will be helping customers 24/7 in order to aggrieve their grievances la. The developers plan to closely monitor the app's performance during its initial phase before a full-scale launch next month. The app will be available on both iOS and Android devices from next week. Karma Samten Wangda, BBS News. Farmers from two villages in Jamkhar Gewog, Trashiyangtse, will now be able to maximize the use of all their available arable land. They can do so through the Smart Irrigation Scheme, which was inaugurated recently. Until now, they have been struggling, especially during the paddy transplantation season, due to a shortage of irrigation water. Farmers from Lhagajap and Nangkar villages in Jamkhar Gewog have been cultivating paddy using open irrigation channels for more than three decades. They say this old practice has become inefficient as water is often lost through the open channels due to damage by wild animals. Additionally, the farmers said that walking for hours through forest and rugged terrain to reach water sources has added to the problem. Due to the shortage of irrigation water combined with damage from wild animals, some farmers in Lhagajap and Nangkar villages have even left their paddy fields fallow. To alleviate the irrigation water problem, two smart irrigation channels, one in Jamkhadrang and the other in Nangkar villages, were inaugurated in Jamkhar Gewog. The open channel would get damaged even with slight rainfall. We had to clear the bushes annually and repair the damages frequently. I think we will not face similar problems in the future. Although we have not started paddy cultivation yet, we can see abundant water supply reaching our fields, and I am glad to see that. I am hopeful that it will remain so during the cultivation period. During the paddy cultivation season, we had to check the water supply early in the morning. If we did not have water, we had to walk to the water source and then return to the village to seek help if we could not resolve the issue at the source alone. It was difficult, but now that we have received a reliable water supply, I am very thankful and hopeful that it will immensely benefit us. The smart irrigation channel will be monitored using cameras, and the water supply will be managed using messenger apps on mobile phones. The Lhagajap irrigation, which spans over 3 kilometers, was constructed at a cost of over 15 million ngultrum. While the Nangkhar irrigation, which covers close to 4 kilometers, was constructed at a cost of over 10 million ngultrum. Both projects, first of its kind in the district, were funded by the Japanese government through the UNDP. The construction started in July of last year and was completed towards the beginning of this year. The irrigation scheme will benefit nearly 200 acres of land belonging to 117 households in Jamkhar Gewog, as well as a few farmers from Yangnir Gewog in Trashigang. For Sonam Dargay in Trashiyangtse, this is Sonam Yuden for BBS News. And this is all we have from the past 7 days. Thank you for joining us. Goodbye. Hi Spring Fest is lively and uplifting celebration of traditional living culture, nomadic lifestyles, unique Bhutanese cuisine, traditional sports and religious performances. And it will be held on 7th till 9th of April 2024 at Hi Yangthang Ground. Therefore, all are invited to attend the event. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The Medical and Health Professionals Council of Bhutan Qualifications and Professional Certifications Authority notifies the general public to seek medical advice solely from registered medical and health professionals to ensure the safety of public health. Unauthorized individuals are requested to refrain from engaging in activities of providing or promoting medical treatments on social media groups to prevent risks to public safety. If any individual is found practicing without proper registration with the council, he or she shall be liable for any consequences arising from such illegal practice. Furthermore, they remind the general public that the council will not entertain any complaints or assume responsibility for any medical complications arising from services received from unqualified individuals in or from outside Bhutan. Your health and safety are of utmost importance and request everyone to adhere to this notification for your well-being. For further information, please log on to www.bqpca.gov.bt or email at mhpc@bqpca.gov.bt or call 02325648. Kuzuzangpo la, are you ready for the hottest business event of the year? Tune into the first edition of OK La's Business Fever Show on May 2nd, 2024. Catch all the action live on BBS 2 and OK La's Facebook page. Don't miss out on this exciting opportunity to expand your business knowledge and boost your business. Get ready to catch the fever with OK La. The Bhutan Telecom Limited invites e-tender from small class contractors for the construction of foundation of tower, shelter, solar and fencing at South Western Region. E-tender must be submitted online on 15th of April 2024 before 12 noon, and it will be opened on the same day at 2 p.m. in South Western Regional Office in Phuentsholing. For details, please log on to www.tender.bt or email at khem.raj@bt.bt or call 17151425. The Drukair Corporation Limited announces vacancies for one Associate Customer Service Officer, two Associate Marketing Officers, two Associate Account Officers, one Associate Flight Operation Officer, one Sales Associate, and one Assistant Catering and Duty Free. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with the relevant documents within 17th of April 2024 by 5 p.m. For further information on eligibility criteria, required documents and other important details of the position, please see Drukair website, www.drukair.com.bt. The State Trading Corporation of Bhutan Limited announces stock clearance of genuine Toyota, Tata and Eicher vehicle spare parts. Limited time offer from 4th till 13th of April 2024. For more details, contact Kinley Wangdi at 77464706 or Phurba Wangdi 17324648 for Toyota, Sonam Wangchuk at 17358571 or Baliram Moktan at 77343770 for Tata and Ugyen Tashi at 17618237 or Churamoni Kharka at 17887180 for Eicher. The Bhutan Telecom Limited informs that the deadline for submission of e-tender for the supply of Microsoft license, which has scheduled for opening on April 2nd, 2024, is thereby extended till April 8th, 2024, before 5 p.m., and it will be opened on April 9th, 2024, at 2 p.m. All other terms and conditions of the e-tender shall remain unchanged. For details, please visit www.tender.bt, email to procurement@bt.bt, or contact at 17939055 or 17461296. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtse and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the BBS News with me, Kulauti Guragai. In the headlines. Works on the 600 megawatt Kholongchhu hydropower project will resume soon, says the Prime Minister. Bhutan's aging population is leading to higher non-communicable diseases, finds World Bank report. And Samtse FC beats Ugyen Academy FC 2-0 to secure Bhutan Premier League promotion. Prime Minister Tshering Tobgay visited His Holiness the Je Khenpo at the ongoing oral transmission or Wanglung Trisum or Terton Sangye Lingpa's treasure teachings at Lhuentse's Autsho Central School today. The Prime Minister is on a two-day visit to the East, accompanied by Home Affairs Minister Tshering and government officials. Meanwhile, the Jalung of the oral transmission of Terton Sangye Lingpa's treasure teachings, which was being bestowed by His Holiness the Je Khenpo, ended yesterday. His Holiness will bestow Wang tomorrow. Prime Minister Tshering Tobgay, in his maiden visit to the eastern region since assuming office, informed civil servants and local leaders of Lhuentse today that the detailed project report for the Dorjilung hydropower project will be completed soon. Similarly, he announced to the business community in Trashiyangtse's Duksum town that work on the 600 megawatt Kholongchhu hydropower project will resume soon. The 1,125 megawatt Dorjilung hydropower project in Lhuentse is expected to generate over 4,500 million units of electricity annually. As for the Kholongchhu hydropower project, the Prime Minister informed the Duksum business community that during his recent state visit to India, he had a fruitful conversation with the chairman of Tata Sons regarding their involvement in the project. ད་མ་རྩ་གཞི་བཙུགས་འབད་མི་འདི་ཊ་ཊ་ཨིན། ཏེ་ཁོང་གིས་ Now it will be Tata Sons who will be investing. I have met with Tata Sons chairman Mister Chandrasekaran, and the meeting was fruitful. Since we discussed with the Government of India and received their support, he expressed readiness to proceed. We have requested him to visit here this month. The Kholongchhu hydropower project was shut down midway through 2022 due to unsatisfactory outcomes in the joint venture between SJVN India and the Druk Green Power Corporation, which began in 2015. The project is expected to generate an annual revenue of over 2.5 billion ngultrum. The Prime Minister informed the gathering yesterday that resuming the project would help resolve existing issues in the town. During the meeting, the Prime Minister briefed on the activities and budget for the 13th Five-Year Plan and emphasized its potential for the country's economic progress. He also addressed issues raised by the business community, reaffirming the government's commitment to resolving them. Similar meetings were held in Trashigang with district officials, local government leaders, and the business community. The Prime Minister instructed the Dzongdas of Trashigang and Trashiyangtse to develop plans to boost tourism in their districts. They were tasked with setting concrete annual targets for tourist arrivals, developing innovative products and activities in consultation with tour operators, and seeking government support where necessary. Continuing his two-day visit to the east, the Prime Minister met with officials and business communities in the Lhuentse and Mongar districts today. For Sonam Dargay in Trashigang, this is Sherab Dorji, BBS News. To ensure the continuous provision of medical services, particularly during and after disasters, disaster health focal officials from hospitals nationwide will undergo training in health emergency preparedness and response. The first batch, consisting of 32 officials, completed the workshop, which ended today in Gelephu. Given the country's susceptibility to disasters and emergencies, it has become crucial for the Health Ministry to equip officials from 53 healthcare facilities with the necessary knowledge of health emergency preparedness and response. During the workshops, participants will be sensitized about various health emergency frameworks and tools, undergo skill development for simulation exercises, develop contingency plans, review existing health emergency preparedness and response plans, identify gaps, and develop improvement strategies. After attending the workshop, participants will be required to facilitate simulation exercises and drills based on the risks and hazards specific to their healthcare facilities. So the main purpose of carrying out the simulation exercise and drill is to find out their weaknesses and strength with the current contingency plan that they have. So based on that, we would expect them to review their contingency plan. So it is very important that they test their contingency plan periodically to know that it's functioning, and then they know, and they are, you know, prepared every time. The workshop for the second batch will start on Monday. It is being organized by the Health Ministry with funding support from the World Health Organization. For Karma Wangdi in Gelephu, Devika Pradhan for BBS News. The chances of getting non-communicable diseases, NCDs, have rapidly increased among Bhutanese over the past three decades. According to the World Bank's report on sustainable health financing in Bhutan, the increasing number of people living beyond 65 years is leading to more people getting non-communicable diseases like heart conditions, cancer, and diabetes. The risk of getting NCDs, according to the report, is higher in Bhutan than neighboring countries like India and Nepal. According to the report, the chances of getting non-communicable diseases and deterioration of one's health have surged from 23% in 1990 to 62% in 2019 in the country. The report further states that the proportion of individuals aged 65 and above will nearly triple from 6% today to 16% in 2050. So, this aging population will increase the burden of non-communicable diseases, including heart and respiratory diseases, cancers and diabetes, leading to death before the age of 75. Considering the need to prevent and control non-communicable diseases, the Health Ministry has integrated the World Health Organization's intervention strategies in primary health care since 2009. Bhutan has also passed the Multi-Sectoral National Action Plan for the Prevention and Control of Non-Communicable Diseases in 2015. Moreover, the Health Ministry's Service with Care and Compassion initiative, launched in 2018, ensures that all patients visiting hospitals are screened for non-communicable diseases. The report highlighted the need for increased health expenditure to prevent NCDs. It states that targeted investments in primary healthcare improvement would help mitigate and manage the growing NCD burden and help improve overall efficiency of the country's health financing system. Meanwhile, the report states that works done in the healthcare services for communicable diseases has shown productive results. The country managed to reduce infant mortality rates from over 80 deaths per 1,000 live births in 1990 to little over 20 deaths in 2019. The number of deliveries made in hospitals has also reached almost 100% from about 30% 20 years ago. Similarly, National Strategy to Eliminate Malaria has reduced deaths from malaria to almost zero. Namgay Dem, BBS News. A 46-year-old woman was found dead in a forest near Chubarthang village in Sarpang's Umling Gewog yesterday. Police and forest officials from the Umling Park office suspect a wild gaur attack might have killed the woman, as footprints were found near the incident area. Similar near-fatal incidences were reported from the area in the past. Sources told BBS that the woman was herding cattle in the forest. District administration officials offered semso on behalf of His Majesty the King to the bereaved family. Life is not always all about building an empire, at least not for some individuals who seem to have found their purpose in unwavering services to the community. A 60-year-old former civil servant in Mongar is among the few individuals who continues his journey of giving back to the community through timeless and priceless voluntary services even after retirement. In this story, our reporter Karma Wangdi finds out why and how. Rinchen Tsering, originally from Dagana, served as a health assistant for about 32 years. He currently lives with his family at Pangthang village in Gongdu Gewog of Mongar. He retired from the civil service in 2021 but has not stopped his public service yet. Since his retirement, he has been tirelessly engaging in social service, including whitewashing and renovating stupa and other community services. Rinchen says he had renovated and installed sacred objects in 10 stupas and whitewashed more than 40 chortens so far. The father of four, along with his friend Sangay Drakpa, is currently constructing a proper crematorium at Gobari in Gongdu Gewog for the benefit of nine villages in the Gewog. They are doing this spending money from their pockets. The duo spent more than 200,000 ngultrum to serve food and refreshment for those volunteering to help them. Some civil servants from the villages also donated 30,000 ngultrum to serve food and refreshments to the volunteers. According to Rinchen and his friend, the area has been used to cremate bodies for years. However, they added it lacked basic amenities, making it difficult to conduct cremation service during the monsoon. People used to conduct funerals here, but without a shed, it was difficult for all of us during the monsoon. The fire gets put off by the rain as it is in the open space. Therefore, we initiated the construction of the temporary shed. They will also be constructing a toilet, a kitchen, and a temporary shed to conduct rituals during funerals. Their initiative has come as a delightful news to the villagers. During the rainy season, we face difficulty in conducting funerals as there is no roof and sheds. Currently, it is under construction, and we are happy that the former health assistant coordinates the work to construct basic facilities at the cremation site. This isn't Rinchen's first voluntary service and is definitely not the last. He also carried out the widening and maintenance of the track along the Domong religious site and constructed a toilet and resting place along the route. He had installed a wooden bathtub at Pinmagang Menchu in Damkhar Weringla Chiwog that can accommodate about four people. The hot stone bath is believed to cure headache and joint pains, among other diseases. But not many people could reap the healing benefits of the Menchu as it lacked a bathtub. He plans to construct a toilet and a dressing room at the site if the number of visitors increases in the future. Besides, he is a nature lover too. Rinchen tried reviving the Weringla and Damkhar Lake by planting trees. ནཱ་ཚུ་ཨ་ནི་བཟུམ་སྐམ་སྦེ་འགྱོ་ནི་འདི་གིས་ད་ང་ནཱ་ལྷོདཔ་སྦེ་ལོ་ལྔ་དྲུག་དེ་ཅིག་ཚུན་ལགས་ཧེ་མ་འགྱོ་ཡོདཔ། The lake has been there for a long time and I saw it drying when I reached here. After my arrival, I planted trees around the lake and cleared the debris. However, due to the lack of fencing, wild animals destroyed the planted trees. The Gewog had agreed to support us and we are ready to work voluntarily. ཨ་ནི་རྒྱབ་སྐྱོར་གནང་པ་ཅིན་ད་ང་བཅས་ཀྱིས་ཡུན་བརྟན་སྦེ་ཚུགས་ནི་སྦེ་མནོ་སྟེ་ད་ང་བཅས་ཁས་བླངས་ཐོག་ལས་ད་ལཱ་འབད་ནི་སྦེ་ང་བཅས་ཁས་བླངས་ཞུ་དོ་ཟེར་ཞུ་ནི་ལགས། He is doing it all without expecting anything in return. Rinchen has rather spent about a million ngultrum to carry out voluntary services in the community. And he plans to remain steadfast in his pursuit of giving back to the community as long as he can. For Karma Wangdi, this is Sonam Yuden for BBS News. In sports, there's good news for football lovers in Samtse. The BOB Bhutan Premier League is coming to the district. In a must-win match at the Samtse Public Ground, Samtse FC did not disappoint the home support and clinched a 2-0 victory against Ugyen Academy, securing promotion to the country's top-tier football competition. Both goals were scored in the first half. It was not meant to be for Ugyen Academy FC, who only needed a draw to qualify. Samtse FC will join Phuentsholing Heroes FC, Tsirang FC, and Daga United FC in the brand new season of the BOB Bhutan Premier League, which begins next month. After the enthralling match, Samtse FC player Ngawang Jampel shared his delight upon his team securing promotion. Very excited lah, then very happy for my team lah. ཏེ་ཁོང་གིས་རོགས་གནམ་མེད་ས་མེད་དགའཝ་ཅིག་ལགས། ཨ་ནི་སེ་ཀེནཌ་པོ་ཟི་ཤཱན་ཐོབ་ནི་དེ་ལས་གནམ་མེད་ས་མེད་དགའཝ་ཅིག། I'm very excited and happy for my team. We have put in a lot of hard work and dedication, staying away from our families for over a month now. While our initial goal was just to qualify for the Bhutan Premier League, achieving second place in the table has exceeded our expectations, and we couldn't be happier. ང་བཅས་མནོ་ཡང་མ་མནོ་ལགས། ང་བཅས་སེ་ཀེནཌ་ཐོབ་ཟེར། ང་བཅས་ཀོ་ལི་ཕའིང་གི་དོན་ལུ་ཕའིཊ་འབད་དེ་ལགས། ལཱསཊ་ནང་ལུ་ང་བཅས་སེ་ཀེནཌ་ཐོབ་གནམ་མེད་ས་མེད་སེམས་དགའ་ཡི་ལགས། A recap of the headlines. Works on the 600 megawatt Kholongchhu hydropower project will resume soon, says the Prime Minister. Bhutan's aging population is leading to higher non-communicable diseases, finds World Bank report. And Samtse FC beats Ugyen Academy FC 2-0 to secure Bhutan Premier League promotion. In the weather forecast from the National Centre for Hydrology and Meteorology, the next two days will be partly to mostly cloudy, with isolated light rainfall expected over the country towards evening and night hours. And on Tuesday, partly to mostly cloudy weather with light rainfall is expected over the country. Gusty winds are very likely over the country during the next 72 hours. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. High Spring Fest is lively and uplifting celebration of traditional living culture, nomadic lifestyles, unique Bhutanese cuisine, traditional sports and religious performances, and it will be held on 7th till 9th of April 2024 at High Yangthang Ground. Therefore, all are invited to attend the event. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The Medical and Health Professionals Council of Bhutan Qualifications and Professional Certifications Authority notifies the general public to seek medical advice solely from registered medical and health professionals to ensure the safety of public health. Unauthorized individuals are requested to refrain from engaging in activities of providing or promoting medical treatments on social media groups to prevent risks to public safety. If any individual is found practicing without proper registration with the council, he or she shall be liable for any consequences arising from such illegal practice. Furthermore, they remind the general public that the council will not entertain any complaints or assume responsibility for any medical complications arising from services received from unqualified individuals in or from outside Bhutan. Your health and safety are of utmost importance and request everyone to adhere to this notification for your well-being. For further information, please log on to www.bqpca.gov.bt or email at mhpc@bqpca.gov.bt or call 02325648. Kuzuzangpo la, are you ready for the hottest business event of the year? Tune into the first edition of Okerla's Business Fever Show on May 2nd, 2024. Catch all the action live on BBS 2 and Okerla's Facebook page. Don't miss out on this exciting opportunity to expand your business knowledge and boost your business. Get ready to catch the fever with Okerla. The Bhutan Telecom Limited invites e-tender from small class contractors for the construction of foundation of tower, shelter, solar and fencing at South Western Region. E-tender must be submitted online on 15th of April 2024 before 12 noon, and it will be opened on the same day at 2 p.m. in South Western Regional Office in Phuentsholing. For details, please log on to www.tender.bt or email at chem.raj@bt.bt or call 17151425. The Drukair Corporation Limited announces vacancies for one associate customer service officer, two associate marketing officers, two associate account officers, one associate flight operation officer, one sales associate, and one assistant catering and duty free. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with the relevant documents within 17th of April 2024 by 5 p.m. For further information on eligibility criteria, required documents and other important details of the position, please see Drukair website, www.drukair.com.bt. The State Trading Corporation of Bhutan Limited announces stock clearance of genuine Toyota, Tata and Eicher vehicle spare parts. Limited time offer from 4th till 13th of April 2024. For more details, contact Kinley Wangdi at 77464706 or Phurba Wangdi 17324648 for Toyota, Sonam Wangchuk at 17358571 or Baliram Moktan at 77343770 for Tata and Ugyen Tashi at 17618237 or Churamoni Kharka at 17887180 for Eicher. The Bhutan Telecom Limited informs that the deadline for submission of e-tender for the supply of Microsoft license, which has scheduled for opening on April 2nd, 2024, is thereby extended till April 8th, 2024, before 5 PM, and it will be opened on April 9th, 2024, at 2 PM. All other terms and conditions of the e-tender shall remain unchanged. For details, please visit www.tender.bt, email to procurement@bt.bt, or contact at 17939055 or 17461296. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. Kuzuzangpo and welcome to this week's segment of Bhutan This Week, our weekly news magazine program. I'm Kezang Wangmo. Our top stories from the past week. His Majesty the King arrives back in Thimphu following 4-day state visit to Bangladesh. His Holiness the Je Khenpo launches three Müllam Chenmo books and record trade volume and rising prices as companies announce dividends. Now the details. His Majesty the King arrived back in Thimphu on 29th March following a 4-day state visit to Bangladesh. On the final day of the visit, His Majesty visited Kurigram, the proposed site for a special economic zone for Bhutan in the northern region of Bangladesh, and then travelled from Sonahat land port through India to Gelephu. Kurigram is 190 kilometres from Gelephu. His Majesty was warmly received in Kurigram, where the proposed special economic zone has been received with enthusiasm by the people. The governments of Bhutan and Bangladesh have said that the special economic zone is part of enhancing trade and investments between Bhutan and Bangladesh towards greater prosperity in the South Asia region. Establishing a special economic zone in Kurigram was first discussed when Their Majesties met with the Prime Minister of Bangladesh, Sheikh Hasina, in London last year. His Majesty was accorded a guard of honor by Border Guard Bangladesh at Sonahat land port before departing for Gelephu. During His Majesty's visit to Bangladesh, a series of MOUs, including one on strengthening economic ties between Bhutan and Bangladesh by establishing a special economic zone for Bhutan in Bangladesh, were signed. His Majesty the King was accompanied by Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsuen Sonam Yangden Wangchuck for Bangladesh's Independence Day celebrations in Dhaka. Tsering Zam, BBS News. His Holiness the Je Khenpo launched three Müllam Chenmo books of Samtse, Dagana and Tsarang. The books were launched during the ongoing oral transmission and teachings of Terton Sangye Lingpa at Autsho in Lhuentse. The books have been published by the Translation Office of His Holiness the Je Khenpo in collaboration with the three respective districts. The government spent about 538 million ngultrum on individuals apprehended in drug-related cases last year. This was shared by the Prime Minister during the Meet the Press session on Friday. The Prime Minister said that the government is committed to implementing and enforcing a zero-tolerance policy on drug abuse. He called for collective efforts to fight drug-related cases. The Prime Minister attributed the increase in drug-related cases over the years to the heightened efforts by the police. He added that the government has discussed with the Office of the Attorney General to expedite the handling of drug-related cases in courts. སློབ་ཕྲུག་རེ་རེ་གཉིས་གཉིས་ཀྱིས་སྨྱོ་རྫས་ལག་ལེན་འཐབ་ལས་བརྟེན་ཏེ་གིས་སྦེ། When students use drugs, it not only harms them but also other students. This can potentially ruin lives. Therefore, the government is considering implementing drug tests for all students nationwide. So everyone, especially students, need to avoid using drugs. If teachers, parents, the community, government, police, the Pema Secretariat, hospitals and prisons all work together, we can tackle this pressing concern, which is one of His Majesty's biggest concerns. ཟེར་ང་ར་གི་ཧོངས་ལས་ཏེ་གསོལ་འདེབས་ཞུ་ནི་ཟེར་ཞུ་ནི། In addition, the Prime Minister expressed concerns about potential prison overcrowding if the country does not accelerate efforts to combat drugs. ཕུད་རྡོག་ཅིག་ཡང་ཡངས་ཆག་མ་བཏང་པར་ང་བཅས་ཀྱིས་ཏེ་གདོང་ལེན་འབད་བ་ཅིན་ཏེ་བཙོན་If we do not exempt any individuals in drug-related cases without consideration, our prisons will be filled with drug abusers. So we have to expand and refurbish the prisons and also provide skill development opportunities to the inmates. And it's the responsibility of the authorities concerned. གི་གོ་སྐབས་སྦྱང་བ་འབད་ནི་གི་གོ་སྐབས་ཡང་བྱིན་དགོ་པས་ཟེར་ཞུ་ནི། Over 6,000 individuals were arrested in drug-related cases last year, with the highest numbers reported in Thimphu, Phuentsholing and Gelephu. Kinzang Lhaden, BBS News. The government is targeting an annual GDP growth rate of 8% to achieve a $5 billion economy by 2029. During the Meet the Press session, Finance Minister Lekey Dorji said that bringing in 300,000 tourists annually, doubling foreign direct investments and planned hydropower projects, which are outside the 13th Five-Year Plan, will help stimulate the economy. Responding to questions about how the government will achieve a high income status of a $5 billion economy by 2029 and $10 billion by 2034, the finance minister said several factors will help achieve the target. ད་ལྟོ་ང་བཅས་ར་གི་ནཱ་ཁེབ་འདི་ཚུ་གི་ང་བཅས་ར་གི་དཔལ་འབྱོར་གྱི་ཁྱད་ཆོས་འདི་ཚུ་གི་རྩིས་ with multiplier effect ང་བཅས་ཀྱིས་around 8% དེ་ཅིག་ཁར་རྩིས་རྐྱབ་དོ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་མཱལ་ཊི་པི་ལ་ཡར་ཨི་ཕེཀཊ་ཡོད་ནི་འདི་གིས་ཏེ་8%ལོ་རང་བཞིན་འབད་བ་ང་བཅས་ཨ་ནི་སྦེ་གོ་རོ་འབད་བ་ཅིན་ཏེ་དེ་ལས་ང་བཅས་ར་གི་བརྒྱ་ཆ་ལོ་ལྔ་གི་ནང་འཁོད་ནང་འདི་ཐོན་ཚུགས་པས་ཟེར་ང་བཅས་ར་གིས་རྩིས་ཨ་ནི་སྦེ་རྐྱབ་དོ་ཞུ་ནི་ལགས། དེ་ལས་ཁག་ཆེ་ཤོས་ཅིག་འདི་ང་འཆར་གཞི་13པ་ནང་ཏེ་ཅིག་ནཱ་གིས་གསུངས་དོ་བཟུམ་སྦེ་ར་ཨིན། འཆར་གཞི་13པ་ནང་ང་བཅས་ར་གི་ཏེ་སྔོན་མ་བ་གནམ་མེད་ས་མེད་ལྷག་སྟེ་གིས་སྦེ་ཐེར་འབུམ་512དེ་ཅིག་ད་ང་བཅས་ཀྱིས་ཨ་ནི་སྦེ་ཡོད་ཞུ་ནི་ལགས། ད་ལྟོ་ང་བཅས་ར་གི་ཨ་ནི་གི་ནང་འཁོད་ནང་ལུ་ད་ང་བཅས་ར་གི་ད་ལྟོ་རྒྱ་གར་གཞུང་གིས་དང་ཤ་ཐེར་འབུམ་85ཏེ་ཁ་བཟེད་དེ་ཡོད། The minister added that to aid economic growth, the government plans to double foreign direct investments to 100 billion ngultrum. As of 2022, foreign direct investments are worth about 45 billion ngultrum. According to the minister, over 300 billion ngultrums worth of hydropower projects are underway in the country that are not part of the 13th Five-Year Plan projects. This, Minister Lekey Dorji said, will assist in economic growth. One of the contributors to the growth target will be the plan to bring in 300,000 tourists annually. The minister also talked about how the Gelephu Mindfulness City will aid development in the country. ཏེ་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ཟེར། ཏེ་ཨ་ནི་འདི་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ཏེ་ཁྲོམ་མ་འདྲཝ་ཆགས་ནི་ཨིན་མས། འདི་ཡང་ང་བཅས་འཆར་གཞི་13པ་ལུ་མ་ཚུདཔ་ཨིན་ཞུ་ནི་ལགས། ཏེ་མ་ཚུད་དེ་འབད་དེ་འབད་རུང་ཡང་ཏེ་འདི་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་ཨིན་ཕ་ར་སི་ཊག་ཅར་ཌི་ཝེ་ལོབ་མེནཊ་འདི་ཚུ་ལེ་ཤ། དེ་ལས་མར་ལུ་མར་ཡོད་ནི་འདི་གིས་ཏེ་མར་དགེ་ལེགས་ཕུག་ལས་སྦེ་ང་བཅས་ཤན་ཁ་ལས་ཕར་ལམ་འདི་ཚུ་རྐྱབ་ནི་འདི་ཚུ་གནམ་གྲུ་ཐང་འདི་ཚུ་བཟོ་ནི་ཚུ་ག་ར་འབདཝ་ད་ལུ་ཏེ་ང་བཅས་ཀྱིས་འབད་བ་ཅིན་འདི་གྲུབ་ཚུགས་པས་ཞུ་ནི་ལགས། Meanwhile, the Prime Minister informed the members of the press that an additional 50 billion ngultrum has been secured as capital expenditure for the 13th Five-Year Plan. The additional budget will come from Japan, the European Union, the World Bank, and the Asian Development Bank. This takes the total capital budget for the 13th Five-Year Plan from grants and loans to 135 billion ngultrum, which includes the 85 billion announced by the Indian Prime Minister Narendra Modi during his recent state visit to Bhutan. On the sidelines of the Meet the Press session, Industry, Commerce and Employment Minister Namgyal Dorji said that a 15 billion economic stimulus plan secured from the Government of India will help kickstart the economy. A meeting will soon be convened to allocate funds from the economic stimulus plan to different sectors. The minister also added that work will also be done to improve ease of doing business in the country. The government is also targeting green financing mechanisms to aid economic growth. Sherab Dorji, BBS News. Going by the figures from the Department of Tourism, the tourism sector is finally witnessing the much-awaited surge in arrivals. Tourist arrival for the first quarter of this year increased by almost 100% compared to the same period last year. Over 25,000 tourists visited Bhutan in the last 3 months. According to the Department of Tourism, 50% waiver of the Sustainable Development Fee since last year has made Bhutan more affordable for tourists and is an important factor for the rise in tourist number, among other reasons. With close to 15,000 tourist arrivals, March month received the highest number of tourists this year. This includes 2,500 tourists that visited the country during the 4-day Paro Tshechu. Officials with the tourism department said that this is a good sign that the tourism sector is reviving in the country. There's been a substantial increase in awareness among guests and travel agents, thanks to a lot of promotional efforts and media coverage. And these efforts are really starting to gain traction. Bhutan is not a short-lived destination, so people always book their trips many months in advance. She added that Bhutan being listed as one of the top destinations to visit in 2024 in many of the world's top publications has also helped raise the country's profile among tourists. She said that the main factor, nonetheless, is the 50% SDF waiver. The SDF was reduced from 200 US dollar per night per person to 100 US dollar per night per person from September last year. While the total booking for this year's spring is not available, the Department of Tourism generated a total revenue of 9 million US dollar, which is equivalent to 750 million ngultrum in the past 3 months. Meanwhile, around 89,000 tourists visited the country last year after the SDF revision and generated a revenue of around 22 million US dollar for the government. In 2018, the country received more than 300,000 tourists and generated a revenue of over 26 million US dollar to the government from SDF. Namgay Dem, BBS News. After a topsy-turvy post-COVID-19 pandemic era, inflation rates in the country over the past few months have settled to levels that are healthy for economic growth. The latest numbers from the National Statistics Bureau show February's year-on-year consumer price index at 4.33% compared to the same month last year. Inflation measures the rate at which prices of goods and services increase in the economy. Central banks, in our case the Royal Monetary Authority, tried to maintain inflation rates between 2% and 6% to ensure price stability in the market, to support economic growth by encouraging consumer spending, and for monetary policy effectiveness. For the current financial year, the RMA has projected headline inflation rate at 5.2%. And in the past 8 months of the current financial year, inflation rates have averaged out to 4.66%. As long as inflation rates remain below the central bank's upper threshold of 6%, it is good for the economy. As for February, the NSB's figures show that both food and non-food prices increased by 6.08% and 3.22% respectively compared to the same month last year. Non-food items, primarily housing and utilities, were the major contributors and saw an increase of 9.7%. Similarly, prices of clothing and footwear increased by 5.75% in the 12-month period. Miscellaneous goods and services also increased by 6.4%. Food and non-alcoholic beverages saw a price increase of 6.39% between February this year and last year. On the other hand, prices of alcoholic beverages and betel nuts increased slightly by almost 2%. Given that 80% of Bhutan's imports are from India, inflation in the country closely follow Indian inflation trends. So any price fluctuations in the Indian market will have direct impact on Bhutanese consumption basket. The central bank, in its 2023 monetary policy statement, has projected headline inflation to increase to 5.7% in the 2024-2025 financial year. Meanwhile, with rising inflation, the purchasing power of ngultrum has dropped to 56.4 ngultrum in February as compared to December 2012 prices, marking a decrease of 4.33% in a year's time. This means that what you could have purchased for 56.4 ngultrum in 2012 is now costing 100 ngultrum. With camera person Chimi Rinzin, this is Sherab Dorji, BBS News. It is the time of the year when companies listed under the Royal Securities Exchange of Bhutan declare dividends and bonuses. The news of companies declaring dividends and bonuses have stirred up investor confidence, leading to high trade volume and rising stock prices in March. In a five-day period when markets were open last week, the total market capitalization of the 18 listed companies in the Royal Securities Exchange increased by 2 billion ngultrum to 66 billion. The total market capitalization is the combined value of all the companies' stocks that trade on the stock exchange. The monthly market highlight between February and March of this year reveals significant shifts. In February, over 460,000 volume of shares worth more than 20 million ngultrum were traded. On the contrary, the volume of shares traded in March grew by almost five folds to over 2 million. Almost 100 million ngultrums worth of shares were traded in March. As for dividends and bonuses, the State Trading Corporation of Bhutan Limited announced a bonus for its shareholders, giving one bonus share for every two held. The record date for this bonus is set for tomorrow. The record date is the cutoff date for determining which shareholders are entitled to receive a dividend payment or bonuses. Similarly, the Bhutan Ferro Alloys Limited, or BFAL, declared 100% dividend for its shareholders. For instance, if a BFAL shareholder has 5,000 shares, then at the face value of 10 ngultrum a share, the individual will receive 50,000 ngultrum as dividend payment. The company has yet to set its record date. Meanwhile, the Bhutan Insurance Limited, BIL, has proposed a 21% dividend pending approval from the Royal Monetary Authority. An individual with 5,000 BIL shares will receive 10,500 as dividend payment. Likewise, the Bhutan National Bank proposed a 15.4% dividend, potentially resulting in a 7,700 ngultrum payout for shareholders with 5,000 shares. This is also subject to approval from the central bank. GIC Bhutan Reinsurance Corporation Limited, another company on the stock market, proposed a 10% dividend. The company will hold its annual general meeting tomorrow and take the proposed dividend to the central bank for approval. The Druk PNB Bank Limited proposed a 15% dividend for 2023 and are awaiting endorsement from the central bank. However, shareholders of Dungsam Polymers Limited, Bhutan Carbide and Chemicals Limited, and Bhutan Board Products Limited will go empty-handed. These companies had no corporate actions, resulting in no rewards or benefits for the shareholders. As companies declare dividends, the Royal Securities Exchange of Bhutan is urging shareholders to update their bank account numbers with the Central Depository of the Stock Exchange to avoid unclaimed dividends, which could pose liabilities for the companies. Remaining companies must convene their annual general meetings by the end of April in compliance with the Companies Act of Bhutan 2016. Samten Dolkar, BBS News. A group of students of the Gyalpozhing College of Information Technology, known as DigiOps, in collaboration with local taxi operators, launched a new ride-hailing app named Lakhor in Thimphu. With hopes to emulate the success of popular mobility platforms like Grab or Uber, Lakhor aims to bridge the gap between taxi operators and passengers while offering convenience and efficiency. The developers said that the app functions similarly to popular platforms like Grab or Uber, where users simply input their destination, review available vehicles and prices, select their preferred option, and confirm the pickup. Drivers can see and accept ride requests. Before commencing the trip, both driver and rider can verify each other's identities and destination through an OTP. Real-time geolocation tracking, it tracks the passenger as well as the driver of their whereabouts, and we can easily track where the driver or the passenger is. And P2P payment system, we are working with the bank to integrate payment system so that there will be easy payment transactions between the passengers and the drivers. And easy ride booking, we have convenient booking solutions that you can book any taxi from the comfort of your home and or your office. However, with two ride-hailing apps being launched in the past and not gaining traction, taxi drivers had mixed reactions on the new app. Whether it's a passenger or drivers, there are people who are literate and there are those who are not. It might be difficult for them. I feel like it will be a little difficult at first for someone illiterate like me. But if people keep using the app, I'm sure they will get the hang of it and benefit everyone in the long run. ད་ན་གཞོན་ཚུ་གིས་ཨ་ནི་བཟུམ་ཅིག་བཟོ། When these youth come up with ideas, it is important for us to support them. Instead of criticizing their work, we have to give them useful feedback and suggestions. It would also benefit them if the government could support them financially, even if it's not a lot of money. བཀའ་དྲིན་ཆེ་ནི་མས་ཟེར་ལགས། ང་བཅས་མི་སེར་ཁ་ཐུག་ལས། སློབ་ཕྲུག་སྡེ་ཚན་ཅིག་གིས་འབད་ཞིན་ན་ཏེ་ཁོང་ཏེ་གླ་འཁོར་འདི་གི་ཨེཔསི་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ཡུན་རིངམོ་སྦེ་ར། The app developers say that they will work full time, even planning to set up a proper office to manage the app. ཅིག་ཨཔ་གྲེཌ་འབད་དགོ་དེ་ཡོད་དེ་འབད་རུང་ཡང་ག་ར་ཏེ་ཁོང་ར་གི་ཊིམ་སྦེ་ར་ཏེ་ཁོང་གིས། When they say they will be dedicated to improving the app and fixing issues, I feel like it is going to be better this time. ཏེ་ཧེང་སྐལ་ར་འདི་གིས་འདི་ཕན་ཐོགས་ཅིག་འབྱུང་མེན་ན་ཟེར། The app developers said that they are aware of the ride-hailing applications that were introduced in the past and that they have their own approach to make it a success. We have a dedicated expertise working on this app. So we have full 24/7 live support, and we will be implementing AI chatbots as well. So we will be helping customers 24/7 in order to aggrieve their grievances. The developers plan to closely monitor the app's performance during its initial phase before a full-scale launch next month. The app will be available on both iOS and Android devices from next week. Karma Samten Wangda, BBS News. Farmers from two villages in Jamkhar Gewog, Trashiyangtse, will now be able to maximize the use of all their available arable land. They can do so through the Smart Irrigation Scheme, which was inaugurated recently. Until now, they have been struggling, especially during the paddy transplantation season, due to a shortage of irrigation water. Farmers from Lhagajap and Nangkar villages in Jamkhar Gewog have been cultivating paddy using open irrigation channels for more than three decades. They say this old practice has become inefficient as water is often lost through the open channels due to damage by wild animals. Additionally, the farmers said that walking for hours through forest and rugged terrain to reach water sources has added to the problem. Due to the shortage of irrigation water combined with damage from wild animals, some farmers in Lhagajap and Nangkar villages have even left their paddy fields fallow. To alleviate the irrigation water problem, two smart irrigation channels, one in Jamkhadrang and the other in Nangkar villages, were inaugurated in Jamkhar Gewog. The open channel would get damaged even with slight rainfall. We had to clear the bushes annually and repair the damages frequently. I think we will not face similar problems in the future. Although we have not started paddy cultivation yet, We can see abundant water supply reaching our fields, and I am glad to see that. I am hopeful that it will remain so during the cultivation period. During the paddy cultivation season, we had to check the water supply early in the morning. If we did not have water, we had to walk to the water source and then return to the village to seek help if we could not resolve the issue at the source alone. It was difficult, but now that we have received a reliable water supply, I am very thankful and hopeful that it will immensely benefit us. The smart irrigation channel will be monitored using cameras, and the water supply will be managed using messenger apps on mobile phones. The Lhaga Jab irrigation, which spans over 3 kilometers, was constructed at a cost of over 15 million ngultrum, while the Nangkhar irrigation, which covers close to 4 kilometers, was constructed at a cost of over 10 million ngultrum. Both projects, first of its kind in the district, were funded by the Japanese government through the UNDP. The construction started in July of last year and was completed towards the beginning of this year. The irrigation scheme will benefit nearly 200 acres of land belonging to 117 households in Jamkhar Gewog, as well as a few farmers from Yangnir Gewog in Trashigang. For Sonam Dargay in Trashiyangtse, this is Sonam Yuden for BBS News. And this is all we have from the past 7 days. Thank you for joining us. Goodbye. High Spring Fest is lively and uplifting celebration of traditional living culture, nomadic lifestyles, unique Bhutanese cuisine, traditional sports and religious performances. And it will be held on 7th till 9th of April 2024 at High Yangthang Ground. Therefore, all are invited to attend the event. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The Medical and Health Professionals Council of Bhutan Qualifications and Professional Certifications Authority notifies the general public to seek medical advice solely from registered medical and health professionals to ensure the safety of public health. Unauthorized individuals are requested to refrain from engaging in activities of providing or promoting medical treatments on social media groups to prevent risks to public safety. If any individual is found practicing without proper registration with the council, he or she shall be liable for any consequences arising from such illegal practice. Furthermore, they remind the general public that the council will not entertain any complaints or assume responsibility for any medical complications arising from services received from unqualified individuals in or from outside Bhutan. Your health and safety are of utmost importance and request everyone to adhere to this notification for your well-being. For further information, please log on to www.bqpca.gov.bt or email at mhpc@bqpca.gov.bt or call 02325648. Kuzuzangpo la, are you ready for the hottest business event of the year? Tune into the first edition of OK La's Business Fever Show on May 2nd, 2024. Catch all the action live on BBS 2 and OK La's Facebook page. Don't miss out on this exciting opportunity to expand your business knowledge and boost your business. Get ready to catch the fever with OK La. The Bhutan Telecom Limited invites e-tender from small class contractors for the construction of foundation of tower, shelter, solar and fencing at Southwestern region. E-tender must be submitted online on 15th of April 2024 before 12 noon, and it will be opened on the same day at 2 p.m. in Southwestern Regional Office in Phuentsholing. For details, please log on to www.tender.bt or email at chem.raj@bt.bt or call 17151425. The Drukair Corporation Limited announces vacancies for one Associate Customer Service Officer, two Associate Marketing Officers, two Associate Account Officers, one Associate Flight Operation Officer, one Sales Associate, and one Assistant Catering and Duty Free. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with the relevant documents within 17th of April 2024 by 5 p.m. For further information on eligibility criteria, required documents and other important details of the position, please see Drukair website, www.drukair.com.bt. The State Trading Corporation of Bhutan Limited announces stock clearance of genuine Toyota, Tata and Eicher vehicle spare parts. Limited time offer from 4th till 13th of April 2024. For more details, contact Kinley Wangdi at 77464706 or Phurba Wangdi 17324648 for Toyota, Sonam Wangchuk at 17358571 or Baliram Moktan at 77343770 for Tata and Ugyen Tashi at 17618237 or Churamoni Kharka at 17887180 for Eicher. The Bhutan Telecom Limited informs that the deadline for submission of e-tender for the supply of Microsoft license, which has scheduled for opening on April 2nd, 2024, is thereby extended till April 8th, 2024, before 5 p.m., and it will be opened on April 9th, 2024, at 2 p.m. All other terms and conditions of the e-tender shall remain unchanged. For details, please visit www.tender.bt, email to procurement@bt.bt, or contact at 17939055 or 17461296. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Tashi Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.